ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཤིང་འབྲས་གུ་ལི་གི་ལཱ་འབད་ཐངས་ཀྱི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྩི་རང་རྫོང་ཁག་ནང་ལུ་ཨ་ཛུ་ཀི་བིན་ཟེར་མི་གི་སྲནམ་ལྕུམ་གྱི་ལཱ་འབད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་པས། དེ་ཡང་གཞན་མི་གི་སྲནམ་ལྕུམ་ཚུ་དང་ཕྱདཔ་ད་ལུ་ཏེ་ཨ་ཛུ་ཀི་བིན་ཟེར་མི་སྲནམ་ལྕུམ་འདི་འཇམ་ཏོང་ཏོ་སྦེ་བཙོང་ཚུགས་དོ་ཡོདཔ་མ་ཚད་གོང་ཚད་ལེགས་ཤོམ་སྦེ་ར་ཐོབ་ཚུགས་ཏེ་སྦེ་འདུག། སེང་གེ་ཐང་རྒེད་འོག་གི་ནང་ལུ་ཁྱིམ་གུང་པ་50་ལྷགཔ་ཅིག་གིས་སྲནམ་ལྕུམ་གྱི་ལཱ་འདི་ས་གཞི་ཨེ་ཀར་21་ལྷགཔ་ཅིག་གི་ནང་ལུ་འབད་དོ་ཡོདཔ་ཨིན་པས། སེང་གེ་ཐང་སྨད་སྤྱི་འོག་ནང་ཨ་ཛུ་ཀི་སྲནམ་ལྕུམ་གྱི་ལཱ་འགོ་དང་པ་འབད་མི་ཚུ་གི་གྲས་ལས་གཅིག་སྐྱེས་ལོ་21་ལང་མི་སུ་བཱཤ་ར་ཨིན་པས། ཏེ་ད་རེས་སུ་བཱཤ་འདི་ནང་མི་བཟའ་ཚང་ཚུ་དང་གཅིག་ཁར་ཡུརམ་རྐྱབ་སར་ཐོནམ་ཨིན་མས། ཏེ་བཟའ་ཚང་འདི་གིས་ཨ་ཛུ་ཀི་སྲནམ་ལྕུམ་གྱི་ལཱ་འདི་བྱ་སྦོམ་སྦེ་འབད་ནིའི་དོན་ལས་སྒེར་གྱི་ས་ཆ་ཨེ་ཀར་02་ལྷགཔ་ཅིག་གླ་ཁར་ལེན་ཏེ་ཡོདཔ་ད་ཧེ་མ་ས་ཆ་འདི་བཟའ་སྤྱོད་མ་འབད་བར་བཞག་ནུག། ཨེ་ཀྲི་ས་གི་འདི་བཟུམ་ད་འདི་ཨ་ནི་འདི་ལེགས་ཤོམ་ཨིན་སླབ་དེ་ལགས་ས། ཏེ་ཨ་ནི་འདི་ཚར་གཉིས་འཐུ་བཏུབ། དེ་འབདཝ་ད་ཚར་གཅིག་འདི་ང་བཅས་ཀྱིས་ནི་རྩྭ་འདི་ཚུ་འབད་དགོ་ཧེ་དུམ་འདི་ཚུ་འབད་དགོ་ཟེར་གསུངས་དེ་ལགས་ས། འདི་ཅིག་ཨ་ནི་ལེགས་ཤོམ་ར་འགྱོ་བ་ཅིན་སང་ཕོད་དོ་རུང་ཨ་ཙི་མངམ་སྦེ་བཙུགས་ནི་སྦེ་མནོ་བསམ་ཡོད་ལགས་ས། གོ་ཝར་མེནཊ་ཁོང་རའི་རིསཀ་ཅིག་སྦེ་འབག་འོང་། དེ་ལས་ཨེ་ཀྲི་ཁོ་ཁོ་རའི་ནང་ལས་འབག་འགྱོ་འོང་། དེ་ལས་ཀེ་ཇི་ནང་པར་ཀེ་ཇི་250་འགྱོ་འོང་ཟེར་གསུངས་དེ་ལགས། ཏེ་ང་བཅས་ཀྱིས་འདི་ཕརསཊ་ནང་ཁོང་ལས་ཨ་ནི་བཟུམ་ཧེ་མ་ཡང་རོགས་ལཱསཊ་ཡར་སོ་སོ་མི་འདི་ཚུ་གིས་བཙུགས་སྦེ་ཁོང་གིས་ལེགས་ཤོམ་གྱིས་ཨ་ནི་བཟུམ་འབག་ཡི་ཟེར་སླབ་སྦེ་ང་བཅས་ཨ་ཙི་ཨིནསི་པ་ཡར་འགྱོ་བས་ལགས། ང་བཅས་ཨ་ནི་བཙུགས་པ་ཅིན་འདི་ལེགས་ཤོམ་སྐྱེ་འོང་ལོ། ཏེ་ཨེ་ཀྲི་གི་ར་ཁྱིམ་ནང་ལས་ནཱ་ཁྱིམ་ནང་ར་འོང་250་འབག་པ་ཅིན་འདི་ང་བཅས་ལུ་ཕན་ཐོགས་ནི་མས་ཟེར། ཏེ་ན་ཧིང་སེང་གེ་ཐང་སྨད་སྤྱི་འོག་ནང་ཨ་ཛུ་ཀི་སྲནམ་ལྕུམ་གྱི་ལཱ་འབད་མི་འདི་ཁྱིམ་གུང་པ་དྲུག་ལས་བརྒལ་མ་སྡོདཔ་ཨིནམ་ད་ཁོང་ཆ་ཁྱབ་ཀྱིས་ལཱ་འདི་ཡང་ས་ཆ་ཌེ་སི་མཱལ་དག་པ་ཅིག་ནང་མོ་བཏབ་ལུ་འབད་ནུག། ཞིང་ལཱ་འབད་མི་ཚུ་གིས་སླབ་མིའི་ནང་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་ཏེ་ཡོདཔ་མ་ཚད་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཅི་ཟེར་ཨིན་མས། དུས་ཅི་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཞིང་ལཱ་འབད་མི་ཚུ་ལུ་ཨ་ཛུ་ཀི་སྲནམ་ལྕུམ་སོན་ཀེ་ཇི་300་བཀྲམ་ནུག། पोहोर त कम्ती हानेको थियो, पैसा। ན་ཧིང་ང་གིས་སྲནམ་ལྕུམ་གྱི་ལཱ་འདི་ས་ཆ་ཌེ་སི་མཱལ་དག་པ་ཅིག་ནང་འགོ་དང་པ་འབད་ཡི། ཏེ་སྲནམ་ལྕུམ་འདི་གི་གོང་ཚད་ལེགས་ཤོམ་ཐོབ་ཅི། དུས་ཅི་ང་གིས་སྲནམ་ལྕུམ་འདི་ས་ཆ་ཨེ་ཀར་1་ནང་བཙུགས་ཏེ་ཡོད། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་སྲནམ་ལྕུམ་གྱི་སོན་ཀེ་ཇི་5་བྱིན་མི་ག་ར་བཙུགས་ཅི། केजीले 1 एकर पुग्छ अरे। ས་གཞི་ཁར་ལཱ་འབད་མི་ཚུ་གིས་སྲནམ་ལྕུམ་གྱི་སོན་ཚུ་དུས་ཅི་སྤྱི་ཟླ་8པའི་ནང་བཙུགས་ཡོདཔ་ད་ཐོན་ཤུགས་ཚུ་སང་ཕོད་སྤྱི་ཟླ་2པའི་ནང་བསྡུ་ཚུགས་ནི་མས། སོ་ནམ་འགོ་དཔོན་ཚུ་གིས་སླབ་མིའི་ནང་ཐོན་སྐྱེད་ཚུ་ཇ་པཱན་ལུ་ཚོང་འབྲེལ་འཐབ་ནིའི་དོན་ལས་ཐིམ་ཕུག་ཡོད་སའི་སྤང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྒྱལ་ཡོངས་རང་བཞིན་གྱི་སྨན་པའི་དམིགས་བསལ་གྱི་ལས་རིམ་བརྒྱུད་དེ་རྒྱབ་སྐྱོར་འབད་འོང་ཟེར་བཤད་ཅི། ཏེ་ཇ་པཱན་ལུ་སྲནམ་ལྕུམ་འདི་ཡང་ཁབ་ཟས་ཚུ་བཟོ་ནིའི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ཁོ་ལོམ་རི་ལུ་ཡོད་པའི་གི་པད་གླིང་མཚོ་འདི་ཉམས་ནི་གུ་ལུ་ལྷོད་དེ་སྦེ་འདུག། ཏེ་མཚོ་འདི་ཡང་མཚོ་ཡི་ཉེ་འདབས་ལས་ཕར་ལུ་སྡོད་མི་འདི་ཚུ་གིས་ལཱ་འབད་ནི་འགོ་བཙུགས་པའི་གི་ཤུལ་ལུ་སྐམ་ནི་འགོ་བཙུགསཔ་ཨིན་པས། ཨིན་རུང་ནགས་ཚལ་འགོ་དཔོན་འདི་ཚུ་གིས་མཚོ་ཡི་ལྟག་ལུ་ར་ས་དོང་བརྐོ་སྟེ་གི་སྦེ་ཆུ་སྐམ་མ་བཅུག་པར་བཞག་ནི་གི་ཐབས་ལམ་ཚུ་སྟོན་ཏེ་སྦེ་ཡོད་མི་འདི་ལུ་ས་གནས་དེ་ནང་གི་མི་སེར་ཚུ་སེམས་དགའ་ནུག། ཁོ་ལོམ་རི་གཡུས་ཁའི་མི་ཚུ་གིས་ས་དོང་བརྐོ་སྟེ་ཆུའི་མཛོད་ཁང་བཟོ་དགོ་མི་འདི་ཡང་མཚོ་ཡི་མཇུག་ལུ་ཡོད་མི་རི་མཛོ་མོ་དང་དུང་ཕྱི་ལུ་གཡུས་ཚན་ནང་ལུ་ཆུ་མ་ཆད་པར་འོང་བཅུག་ནིའི་དོན་ལུ་ཨིན་མས། དེ་ཡང་ཆུའི་མཛོད་ཁང་འདི་ནང་ལུ་ཆརཔ་གི་ཆུ་བསགས་བཞག་ནི་མ་ཚད་ཆུ་ལྷག་ལུས་ཚུ་མཚོ་ནང་ལུ་འཁྱིད་བཅུག་ནི་ཨིན་པས། མཚོ་འདི་གིས་ས་ཆ་ཨེ་ཀར་100དེ་ཅིག་ཆུ་རྩྭ་འདམ་རྩྭ་སྦེ་ཡོད་རུང་ལོ་ངོ་བཅུ་ཕྲག་དག་པ་ཅིག་གི་ཧེ་མ་ལས་ཁོ་ལོམ་རི་དང་བདེ་ཆེན་གླིང་དགོན་པ་འོང་དེ་ལས་ཤིང་ཅོང་རིང་གཡུས་ཁའི་མི་ཚུ་གིས་ཆུ་རྩྭ་འདམ་རྩྭ་འདི་ནང་ལུ་ཚལ་མ་ཚུ་བརྫམ་སྟེ་ལཱ་འབད་ནི་གི་འགོ་བཙུགས་ནུག། ཨིན་རུང་མཚོ་འདི་ཉམས་སྲུང་འབད་ནིའི་དོན་ལུ་གཞུང་གིས་མི་ཚུ་མཚོའི་གཡས་གཡོན་ཁ་ཐུག་ལས་ཕར་ལཱ་འབད་མ་བཅུག་པར་བཞག་སྟེ་ས་ཚབ་ཚུ་བྱིན་ནུག། ཏེ་ཧེ་མ་འབདན་ཏེ་ཆབ་ག་ཆ་མི་འདི་འདི་མར་ཐོན་ཡར་སོང་སྦེ་ཏེ་པི་ལིང་ཚུ་དང་ཉེན་ཁ་ཅིག་གི་ས་གོ་ལྷོད་སོ་འདུག། ད་རྒྱལ་ཚིག་བཟོ་ཡོད་པའི་ད་ཆུ་འདི་ས་ཏེ་ཆུ་འགྲོ་གི་འགྲོ་གི་བཏང་སྟེ་སྦེ་ཏེ་པི་ལིང་ཚུ་ཡང་ཏེ་ལོག་སྟེ་ར་ད་ལྟོ་ཧ་ལུགས་ཀྱི་ཨ་ནི་འགྱོ་ནི་གི་ཨ་ནི་མི་དགོ་ཅིག་མེད་ལགས་ང་བཅས། ཀ་ཏང་ཀོད་པ་ཁམ་ནི་ཐོག་མ་ཀ་ག་ཐུར་ཆུ་བ། ཧེ་མ་མཚོ་འདི་སྦོམ་སྦེ་ར་ཡོད། ཨིན་རུང་ལོ་གཅིག་བ་ལོ་གཅིག་མི་རློབས་ཡར་སེང་འགྱོ་སྟེ་མཚོའི་སྦོ་ལོགས་ཁ་ལས་ཕར་ལཱ་འབད་མི་འདི་གིས་མཚོ་འདི་འདྲུད་ཀྱིས་སྦེ་སྐམ་ནི་འགོ་བཙུགས་ཡི། ཏེ་ང་བཅས་ཀྱི་ཆུའི་རྐ་འདི་ཡང་སྐམ་ནི་མས་ཟེར་མནོ་སྟེ་མཚོའི་མཐའ་མ་ལས་ཕར་ལཱ་འབད་ནི་ཡང་བཞག་དགོཔ་ཐོན་ཡི། སང་ནང་མཚོ་སང་ང་ལ་ཨའི་ཏེན་དུང་བུ་ག་འདི་ལས་ག་ཐུར་ཨོ་ཕི་ལ་ཨན་ཐན། མཚོ་ཉམས་སྲུང་གི་ལས་འགུལ་འདི་ནང་ལུ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་མཚོ་ཉམས་སྲུང་འབད་མི་འདི་གིས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། དེ་བཟུམ་སྦེ་མི་སྡེ་ནང་ལུ་ལྟ་བཤལཔ་འོང་བཅུག་ནིའི་དོན་ལུ་རྐང་སྟོང་སྦེ་འགྱོ་སའི་མི་ལམ་བསལ་དོ་ཡོདཔ་ཨིན་མས། ད་མ་འོངས་པ་ལུ་འདི་གཙོ་བོ་ར་ལྟ་བཤལ་པ་ནཱ་འོང་ནི་གི་ཐབས་ལམ་ཅིག་ང་བཅས་སྒྲིག་སྟེ་ཡོད་ཟེར་ཞུ་ནི་ལགས། དེ་གི་དོན་ལས་ང་བཅས་ཧེ་མ་ར་ད་ཧའི་ཀིང་ཊེ་རེལ་དེ་ཚུ་བཟོ་སྟེ་ཡོད་ལགས། ལྟ་བཤལ་པ་ཟེརཝ་ད་ལུ་ཕྱི་རྒྱལ་གྱི་ལྟ་བཤལ་པ་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ར་ནང་འཁོད་ཀྱི་ལྟ་བཤལ་པ་དེ་ཚུ་ཡང་ཁོང་ཨ་ནི་མཚོ་བཤལ་འོང་ནི་དང་ཁོང་བཟའ་བཅོམ་བཟའ་ནི་དེ་ཚུ་མཚོ་སྐོར་ར་རྐྱབ་སྦེ་བཤལ་འགྱོ་ནི་གི་དེ་ད་ཧ་ལམ་ཀི་ལོ་མི་ཊར་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ང་བཅས་པི་ལིང་མཚོ་འདི་བསྐྱར་གསོ་འབད་བ་ཨ་ནི་སྦེ་ཡར་སོང་པ་ཅིན་ཏེ་ལྟ་བཤལཔ་དང་རོགས་སེམས་ཅན་བལྟ་མི་བྱ་བལྟ་མི་དེ་ལས་ལ་ལུ་ཆུ་ནང་གི་སེམས་ཅན་སྲོག་ཆགས་རིགས་ཚུ་བལྟ་མི་འོང་ནི་དེ་ལས་གནམ་མེད་ས་མེད་མ་འོངས་པ་ལུ་ཕན་ཐོགས་སྦོམ་འོང་ནི་མས་ཟེར་མནོ་དོ་ལགས། མཚོ་ཉམས་སྲུང་གི་ལས་འགུལ་འདི་ཡང་སྤྱི་ལོ་2014ལུ་མཚོའི་མཐའ་བསྐོར་ཏེ་ར་བ་བསྒོར་ནི་གི་ལཱ་འགོ་བཙུགས་ཡོདཔ་མ་ཚད་ཤུལ་ལས་མི་ལམ་བཟོ་ནི་དང་ཤིང་འབྲས་བཙུགས་ནི་དེ་ལས་ཆར་ཆུ་བསགས་བཞག་ནི་གི་ཐབས་ལམ་ཚུ་བཏོན་ནུག། ཏེ་ལས་འགུལ་འདི་གིས་རྒེད་འོག་འདི་ནང་གི་སྤྱི་འོག་གསུམ་གྱི་མི་སེར་300ལྷགཔ་ཅིག་ལུ་ཕན་ཐོགས་ཚུགས་ནི་མས། དེ་དང་གཅིག་ཁར་མི་སྡེ་ནང་ལུ་མཚོ་ཉམས་སྲུང་འབད་ནིའི་དོན་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ལམ་སྟོན་ཅིག་ཡང་བཟོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་པའི་ཁར་ལྷོད་པའི་གི་ཤེག་ར་སིལ་ཀབ་ཟེར་མི་ཅེསི་གི་འགྲན་བསྡུར་དེ་ནང་ལུ་འབྲུག་པའི་གི་སྡེ་ཚན་འདི་ཕམ་སོང་ནུག། ཏེ་འགྲན་བསྡུར་དེ་ཡང་གཟའ་པ་སངས་ལས་ཏེ་རྩེད་འགྲན་འབད་ནི་འགོ་བཙུགས་སྦེ་ལྷོདཔ་ད་འགྲན་བསྡུར་དེ་ཡང་འབྲུག་རྒྱལ་ཁབ་རྩིས་ཏེ་གིས་སྦེ་རྒྱལ་ཁབ་དྲུག་གིས་དོ་འགྲན་འབད་དོ་ཡོདཔ་ཨིན་པས། ཏེ་འགྲན་བསྡུར་དེ་ནང་ལུ་འབྲུག་པའི་གི་རྩེད་འགྲན་པ་བཞི་དང་སྡེ་ཚན་གྱི་འགོ་ཁྲིདཔ་དེ་གིས་གྲལ་ཁར་གཏོགས་ནུག། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཏེ་ཨིན་རུང་ནངས་པ་རྒྱལ་ཁབ་ཀྱི་བྱང་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཏེ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་8པའི་གི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་གཞི་ཕྱི་ཁར་བཙོང་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་8པའི་གི་24ཏེ་གཟའ་ཕུར་བུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོ་གི་ལཱ་འབད་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་དང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ཤིང་འབྲས་གུ་ལི་གི་ལཱ་འབད་ཐངས་ཀྱི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། འབྲུག་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་31ལུ་བཏང་མི་བརྡ་འཕྲིན་དང་འཁྲིལ་གྲོས་བསྡུར་ཞལ་འཛོམས་འདི་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་21ལུ་ཐིམ་ཕུག་གཏེར་མ་གླིང་ཀ་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་བཅའ་མར་གཏོགས་ནིའི་བློ་འདོད་ཡོད་མི་འདེམས་ངོ་ཚུ་གིས་འཐུས་ཤོར་མེད་པར་བཅའ་མར་གཏོགས་གནང་དགོ་ཟེར་ཨིན་མས། ཁ་གསལ་དོན་ལུ་77240996གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡུ་པི་ཨེསི་སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2232260 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་བི་33དང་66བརྒྱུད་དེ་གློག་མེ་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁག་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17591404 དང་17716503གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལ་ཁའི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། སིདྡྷི། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི་ཨིན། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་དམའ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་བོ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེབསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་བོ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་11འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་སླབ་མས་པ། རིགས་ག་ཅི་ཨིན་ན་འདི་མ་ཤེས་ཏེ་གི་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཏོག་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་འདི་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་བོ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འགྲོ་ཚོགས་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་དམའ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་བོ་ཀ་ཌོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་བོ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཞུ་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། དེ་འབདཝ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་དེ་གིས་ཨ་ནེམ་ཅིག་ནང་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་ཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ ཏེ་བཙུགས་ཏེ་གི་སྦེ་བྱ་སྦོམ་རེ་སྦེ་ར་བཙུགས་ཏེ་གི་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11ཡོད་ཟེར་ཞུ་ཡོད་པ་ལགས། ཏེ་ཨ་ནི་འདི་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག་པ། བ་འཇོ་གུ་ལི་གཅིག་བ་འཇོ་གུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནཱ་ལུ་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ང་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏངམ་ཨིན་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཅིག་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལོ་དེ་འབདཝ་ད་རོགས་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15་15དང་ཨམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕངམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརཕ་ཊིང་སྦེ་སྨོ་ཨ་ནི་ཏེ་མཐུད་སྦྱོར་སྦེ་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕངམ་བཙུགསཔ་ད་ལུ་ལྕངམ་སོན་བཙུགས་ཏེ་ལྕངམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕངམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏབ་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདི་བལྟ་བ་ཅིན་ག་ར་རོགས་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕངམ་འདི་ཚུ་ཏེ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕངམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ ཨ་ནི་གཉིས་འདི་ཕོ་མོ་ཨིན་འདི་ཕོ་ཤིང་མོ་ཤིང་ཟེར་མེད་པས་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པས་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པས་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁ་ཕྱེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱིས་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་འདི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པས་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་སེ་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་མེ་རྡོག་མ་བཏང་མ་ཚུགས་པའི་གི་འདི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ས་ཞིང་ཅིག་ནང་ལུ་ད་ཇ་སྦོམ་སྦེ་ར་བཙུགས་ནི་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་སྟོང་བཞག་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་སྡོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། སྡོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་གཅིག་ཕར་དང་ཚུར་ཏེ་མར་སྡོང་རིངམ་ཡང་མི་ཊར་གཅིག། ཨ་ནི་མི་ཊར་གཅིག་བཙུགས་དགོ་མི་འདི་སྡོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕམ་བཙུགསཔ་ད་མར་ཨ་ནི་རྩ་འདི་ཚུ་སྡོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཡང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེབས་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་གཅིག་གཅིག་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་སྔོན་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་དྲུག་དྲུག་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ནི་ནཱ་འོང་མི་ག་ནི་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་མས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པྲུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམ་མི་འགྱོ། ལ་ལུ་གི་རིངམ་འགྱོ་མས་པ། ཨིན་རུང་འབད་རུང་ཏེ་རིངམ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པྲུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམ་འགྱོ་མི་ཅིག་འདི་ག་ཅི་རིངམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པྲུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་ གཙོ་འཛིན་དང་པོ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ད་ང་བཅས་ཨ་ནི་ཤིང་འཐུ་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ར་ངོ་མ་འདི་ར་ཤིང་ད་གུ་ལི་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབད་དོ་རྡོག་མ་ད་ཨ་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མར་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་དོ་བཟུམ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2་ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མར་ཅིག་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅིག་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཨ་ཅི་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ཨ་ཏེ་སག་སེས་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ད་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་40 60 70 ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་སྟར་གུ་གི་རིགས་ལྟ་བུ་ཅིག་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གིས་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ཏེ་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུབ་དགོ་པ་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་མོ། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུབ་ད་པ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་འཐེན་མི་ཚུགས་པ་ལགས། ཨ་ནི་འབད་ནི་འདི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འོང་པ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ལག་ལེན་འཐབ་དགོཔ་འདི་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུབ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུབ། ད་ཨ་ནི་ག་ཅི་ལོ་ལགས། ཨ་ནི་པེ་ར་ཕི་ལིམ་འདི་གིས་མ་སྤུབ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ཏེ་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུབ་པ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུབ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་འགྱུར་བཅོས་འབད་ནི་གི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་ མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོང་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབདཝ་ལགས། ཨ་ནི་འབད་ནི་འདི་གིས་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཧུབ་སྟེ་སྦེ་ལགས། ཡོདཔ་ཅིག་ཟླཝ་འབད་དེ་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་འདི་ཨ་ནི་ལགས། གྷ་རེཕ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བི་ལེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གཅིག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་འཕྲུལ་ཆས་ཀྱིས་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་མཚན་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལུ་གི་ཅུང་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་རའི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུང་འདི་ཧིང་སངས་ས་སྦེ་ཡར་ལས་མཚན་མོ་ཅིག་བར་ན་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་བཙུགས་དུམ་འདི་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤུལ་བཟུམ་མེན་ན་ལགས། ཆུ་ཤུལ་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ད་ཨ་ནི་གུ་ཆུ་ཤུལ་འདི་བསྡམ་འདྲཝ་འབད་བ་ཅིན་ད་དུས་ཚོད་ནང་ལུ་ང་བཅས་ཆུ་ཤུལ་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ཧེ་མ་སོང་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་མདོག་རང་བཞིན་གྱིས་མདོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུལ་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིབ་གྷ་རེཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་སྒྲིག་ཁམས་འདི་མེན་པ་ལགས། སྒྲིག་ཁམས་འདི་ལེགས་ཤོམ་སྦེ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུལ་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ལགས། ཆུ་ཤུལ་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་ཁ་ཕྱེ་བ་ལགས། ད་ཨ་ནཱ་ལས་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུལ་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུལ་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུལ་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འདུག་ལགས། མ་བཏུབ་ནི་འདི་ཨ་ནི་ཆུ་ཤུལ་གིས་བཏུབ་ལགས། ཇ་ལང་རྟ་ཡོད་འབྲུག་སྦྲུལ་རྟ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨིབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་གྲབས་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་*23277*དང་3226**གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་བཀག་སྟེ་བཀག་ཨོ་ཝར་སི་པིཌ་མེད། ཨོ་ལེ་བ་ང་ག་ཅི་སྦེ་བཀག་དགོ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་བ། ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་བ། ཨ་ནི་ཚར་གཅིག་ཕུལ་ཤིག། ཨ་ལེ་བ། ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། པ་ལེ་བ། ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322600་གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཁྱབ་པར་ཤོག། ཡར་ལ་ཁྱབ་པར་ཤོག། ས་ཚོང་འདི་ཁྲོམ་ལས་ཚུར་ད་ཚེ། ཧོ་ར་རྒྱུན་འཇགས་ཀྱི་མ་འོ་ལོ། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་དེ་ནི། རྩི་རང་རྫོང་ཁག་ནང་ལུ་ཨ་ཛུ་ཀི་བིན་ཟེར་མི་དེ་སེམས་བཅུམ་གྱི་ལཱ་འབད་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་པས། བང་ལ་དེཤ་ལུ་འགོ་འདྲེན་འཐབ་པའི་ཁར་ཡོད་པའི་གི་ཤེག་ར་སེལ་ཀབ་ཟེར་མི་ཅེསི་གི་འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་དེ་ཕམ་སོང་ནུག། ད་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། རྩི་རང་རྫོང་ཁག་ནང་ལུ་ཨ་ཛུ་ཀི་བིན་ཟེར་མི་གི་སེམས་བཅུམ་གྱི་ལཱ་འབད་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་པས། ཏེ་དེ་ཡང་གཞན་མི་གི་སེམས་བཅུམ་ཚུ་དང་ཕྱདཔ་ད་ལུ་ཨ་ཛུ་ཀི་གི་སེམས་བཅུམ་དེ་འཇམ་ཏོང་ཏོ་སྦེ་བཙོང་ཚུགས་དོ་ཡོདཔ་མ་ཚད་གོང་ཚད་ལེགས་ཤོམ་སྦེ་ར་ཐོབ་ཚུགས་ནི་དེ་གིས་ཨིན་པས། ཏེ་གསེར་གྱི་ཐང་རྒེད་འོག་གི་ནང་ལུ་ཁྱིམ་གུང་པ་50་ལྷགཔ་ཅིག་གིས་ཏེ་སེམས་བཅུམ་དེ་གི་ལཱ་དེ་ས་གཞི་ཨེ་ཀར་21་ལྷགཔ་ཅིག་གི་ནང་ལུ་འབད་དོ་ཡོདཔ་ཨིན་པས། གསེར་གྱི་ཐང་སྨད་སྤྱི་འོག་ནང་ཨ་ཛུ་ཀི་སེམས་བཅུམ་གྱི་ལཱ་འགོ་དང་པ་འབད་མི་ཚུ་གི་གྲས་ལས་གཅིག་སྐྱེས་ལོ་21་ལང་མི་སུ་བཱཤ་ར་ཨིན་པས། ཏེ་ད་རེས་སུ་བཱཤ་འདི་ནང་མི་བཟའ་ཚང་ཚུ་དང་གཅིག་ཁར་ཡུརམ་རྐྱབ་སར་ཐོནམ་ཨིན་མས། ཏེ་བཟའ་ཚང་འདི་གིས་ཨ་ཛུ་ཀི་སེམས་བཅུམ་གྱི་ལཱ་འདི་རྒྱ་སྦོམ་སྦེ་འབད་ནིའི་དོན་ལས་སྒེར་གྱི་ས་ཆ་ཨེ་ཀར་02་ལྷགཔ་ཅིག་གླ་ཁར་ལེན་ཏེ་ཡོདཔ་ད་ཧེ་མ་ས་ཆ་འདི་བཟའ་སྤྱོད་མ་འབད་བར་བཞག་ནུག། ཨེག་རི་ས་གི་འདི་བཟུམ་ད་འདི་ཨ་ནི་འདི་ལེགས་ཤོམ་ཨིན་སླབ་དེ་ལགས་ས། ཏེ་ཨ་ནི་འདི་ཚར་གཉིས་འཐུ་བཏུབ། དེ་འབདཝ་ད་ཚར་གཅིག་འདི་ང་བཅས་ཀྱིས་ཨ་ནི་རྩྭ་འདི་ཚུ་འབད་དགོ་ཧེ་དུམ་འདི་ཚུ་འབད་དགོ་ཟེར་གསུངས་ཏེ་ལགས་སོ། དུས་ཅི་ཨ་ནི་ལེགས་ཤོམ་ར་འགྱོ་བ་ཅིན་སང་ཕོད་དོ་རུང་ཨ་ཙི་མངམ་སྦེ་བཙུགས་ནི་སྦེ་མནོ་བསམ་ཡོད་ལགས་སོ། གོ་ཝར་མེནཊ་ཁོང་རའི་རིསཀ་ཅིག་སྦེ་འབག་འོང་། དེ་ལས་ཨེག་རི་ཁོ་ཁོ་རའི་ནང་ལས་འབག་འགྱོ་འོང་། དེ་ལས་ཀེ་ཇི་ནང་པར་ཀེ་ཇི་250བྱིན་འོང་ཟེར་གསུངས་ནུག་ལགས། ཏེ་ང་བཅས་ཀྱིས་འདི་ཕརསཊ་ནང་ཁོང་ལས་ཨ་ནི་བཟུམ་ཧེ་མ་ཡང་རོགས་ལཱསཊ་ཡར་སོ་སོ་མི་འདི་ཚུ་གིས་བཙུགས་སྦེ་ཁོང་གིས་ལེགས་ཤོམ་གྱིས་ཨ་ནི་བཟུམ་འབག་ཡི་ཟེར་སླབ་སྦེ་ང་བཅས་ཨ་ཙི་ཨིནསི་པ་ཡར་འགྱོ་བས་ལགས། ང་བཅས་ཀྱིས་ཨ་ནི་བཙུགས་པ་ཅིན་འདི་ལེགས་ཤོམ་སྐྱེ་འོང་ལོ། ཏེ་ཨེག་རི་གིས་ར་ཁྱིམ་ནང་ལས་ནཱ་ཁྱིམ་ནང་ར་འོང་250འབག་པ་ཅིན་འདི་ང་བཅས་ལུ་ཕན་ཐོགས་ནི་མས་ཟེར། ཏེ་ན་ཧིང་གསེར་གྱི་ཐང་སྨད་སྤྱི་འོག་ནང་ཨ་ཟུག་གི་སེམས་ཅུམ་གྱི་ལཱ་འབད་མི་འདི་ཁྱིམ་གུང་པ་དྲུག་ལས་བརྒལ་མ་སྡོདཔ་ཨིནམ་ད་ཁོང་ཆ་ཁྱབ་ཀྱི་ལཱ་འདི་ཡང་ས་ཆ་ཌེ་སི་མཱལ་དག་པ་ཅིག་ནང་མོ་བཏབ་ལུ་འབད་ནུག། ཞིང་ལཱ་འབད་མི་ཚུ་གིས་སླབ་མི་ནང་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་ཏེ་ཡོདཔ་མ་ཚད་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཅི་ཟེར་ཨིན་མས། དུས་ཅི་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཞིང་ལཱ་འབད་མི་ཚུ་ལུ་ཨ་ཟུག་གི་སེམས་ཅུམ་སོན་ཀེ་ཇི་300བཀྲམ་ནུག། पोहोर त कम्ती हानेको थियो, पैसा। ན་ཧིང་ང་གིས་སོན་ཅུམ་གྱི་ལཱ་འདི་ས་ཆ་ཌེ་སི་མཱལ་དག་པ་ཅིག་ནང་འགོ་དང་པ་འབད་ཡི། ཏེ་སོན་ཅུམ་འདི་གི་གོང་ཚད་ལེགས་ཤོམ་ཐོབ་ཅི། དུས་ཅི་ང་གིས་སོན་ཅུམ་འདི་ས་ཆ་ཨེ་ཀར་1ནང་བཙུགས་ཏེ་ཡོད། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་སོན་ཅུམ་གྱི་སོན་ཀེ་ཇི་5བྱིན་མི་ག་ར་བཙུགས་ཅི། केजीले 1 एकर पुग्छ अरे। ས་གཞི་ཁར་ལཱ་འབད་མི་ཚུ་གིས་སེམས་ཅུམ་གྱི་སོན་ཚུ་དུས་ཅི་སྤྱི་ཟླ་8པའི་ནང་བཙུགས་ཡོདཔ་ད་ཐོན་ཤུགས་ཚུ་སང་ཕོད་སྤྱི་ཟླ་2པའི་ནང་བསྡུ་ཚུགས་ནི་ཨིན་མས། སོ་ནམ་འགོ་དཔོན་ཚུ་གིས་སླབ་མི་ནང་ཐོན་སྐྱེད་ཚུ་ཇ་པཱན་ལུ་ཚོང་འབྲེལ་འཐབ་ནིའི་དོན་ལས་ཐིམ་ཕུག་ཡོད་སའི་སྤང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྒྱལ་ཡོངས་རང་བཞིན་གྱི་སྨན་པའི་དམིགས་བསལ་གྱི་ལས་རིམ་བརྒྱུད་དེ་རྒྱབ་སྐྱོར་འབད་འོང་ཟེར་བཤད་ཅི། ཏེ་ཇ་པཱན་ལུ་སེམས་ཅུམ་འདི་ཡང་ཁབ་ཟས་ཚུ་བཟོ་ནིའི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ཁོ་ལོམ་རི་ལུ་ཡོད་པའི་གི་པད་གླིང་མཚོ་འདི་ཉམས་ནི་གུ་ལུ་ཐུག་སྟེ་འབད་འདུག། ཏེ་མཚོ་འདི་ཡང་ཏེ་མཚོའི་ཉེ་འདབས་ལས་ཕར་ལུ་སྡོད་མི་འདི་ཚུ་གིས་ལཱ་འབད་ནི་འགོ་བཙུགས་པའི་ཤུལ་མ་ལུ་སྐམ་ནི་འགོ་བཙུགས་ནུག། ཨིན་རུང་ནགས་ཚལ་འགོ་དཔོན་འདི་ཚུ་གིས་མཚོའི་ལྟག་ལུ་ར་ཏེ་ས་དོང་བརྐོ་སྟེ་གི་སྦེ་ཆུ་སྐམ་མ་བཅུག་པར་བཞག་ནི་གི་ཐབས་ལམ་སྟོན་ཏེ་སྦེ་ཡོད་མི་འདི་ལུ་ས་གནས་དེ་ནང་གི་མི་སེར་ཚུ་ཡང་སེམས་དགའ་ནུག། ཁོ་ལོམ་རི་གཡུས་ཁའི་མི་ཚུ་གིས་ས་དོང་བརྐོ་སྟེ་ཆུའི་མཛོད་ཁང་བཟོ་དགོ་མི་འདི་ཡང་མཚོའི་མཇུག་ལུ་ཡོད་མི་རི་མཛོ་མོ་དང་དུང་ཕྱི་ལུ་གཡུས་ཚན་ནང་ལུ་ཆུ་མ་ཆད་པར་འོང་བཅུག་ནིའི་དོན་ལུ་ཨིན་མས། དེ་ཡང་ཆུའི་མཛོད་ཁང་འདི་ནང་ལུ་ཆརཔ་གི་ཆུ་བསགས་བཞག་ནི་མ་ཚད་ཆུ་ལྷག་ལུས་ཚུ་མཚོ་ནང་ལུ་འཁྱིད་བཅུག་ནི་ཨིན་པས། མཚོ་འདི་གི་ས་ཆ་ཨེ་ཀར་80དེ་ཅིག་ཆུ་རྩ་དམ་ཚ་སྦེ་ཡོད་རུང་ལོ་ངོ་བཅུ་ཕྲག་དག་པ་ཅིག་གི་ཧེ་མ་ལས་ཁོ་ལོམ་རི་དང་བདེ་ཆེན་གླིང་དགོན་པ་འོང་དེ་ལས་ཤིང་ཅོང་རིང་གཡུས་ཁའི་མི་ཚུ་གིས་ཆུ་རྩ་དམ་ཚ་འདི་ནང་ལུ་ཚལ་མ་ཚུ་བརྫམ་སྟེ་ལཱ་འབད་ནི་གི་འགོ་བཙུགས་ནུག། ཨིན་རུང་མཚོ་འདི་ཉམས་སྲུང་འབད་ནིའི་དོན་ལུ་གཞུང་གིས་མི་ཚུ་མཚོའི་གཡས་གཡོན་ཁ་ཐུག་ལས་ཕར་ལཱ་འབད་མ་བཅུག་པར་བཞག་སྟེ་ས་ཚབ་ཚུ་བྱིན་ནུག། ཏེ་ཧེ་མ་འབདན་ཏེ་ཆརཔ་ག་ཆགས་མི་འདི་འདི་མར་ཐོན་ཡར་སོང་སྦེ་ཏེ་པི་ལིང་ཚུ་ད་ཉེན་ཁ་ཅིག་གི་ས་གུ་ལྷོད་སོ་འདུག། ད་རྒྱལ་ཚིག་བཟོ་ཡོད་པས་ད་ཆུ་འདི་བསགས་ཏེ་ཆུ་འགྲོ་གི་འགྲོ་གི་བཏང་སྟེ་སྦེ་ཏེ་པི་ལིང་ཚུ་ཡང་ཏེ་ལོག་སྟེ་ར་ཨ་རྟག་ཧ་ལུ་གི་ཨ་ནི་འགྱོ་ནི་གི་ཨ་ནི་མི་གུ་ཅིག་མེད་ལགས་ང་བཅས། སི་མི་ཀ་ཏང་གོད་པ་ཁམ་ནི་ཐོང་མ་ཀ་ག་ཐུར་ཆུ་བ། ཧེ་མ་མཚོ་འདི་སྦོམ་སྦེ་ར་ཡོད། ཨིན་རུང་ལོ་གཅིག་བ་ལོ་གཅིག་མི་རློབས་ཡར་སེང་འགྱོ་སྟེ་མཚོའི་སྦོ་ལོགས་ཁ་ལས་ཕར་ལཱ་འབད་མི་འདི་གིས་མཚོ་འདི་འདྲུད་ཀྱི་སྦེ་སྐམ་ནི་འགོ་བཙུགས་ཡི། ཏེ་ང་བཅས་ཀྱི་ཆུའི་རྐ་འདི་ཡང་སྐམ་ནི་མས་ཟེར་མནོ་སྟེ་མཚོའི་མཐའ་མ་ལས་ཕར་ལཱ་འབད་ནི་ཡང་བཞག་དགོཔ་ཐོན་ཡི། སང་ནང་མཚོ་སང་ང་ལ་ཨའི་ཏེ་དུང་བུ་ག་འདི་ལས་ག་ཐུར་ཨོ་ཕི་ལ་ཨན་ཐན། མཚོ་ཉམས་སྲུང་གི་ལས་འགུལ་འདི་ནང་ལུ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་མཚོ་ཉམས་སྲུང་འབད་མི་འདི་གིས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། དེ་བཟུམ་སྦེ་མི་སྡེ་ནང་ལུ་ལྟ་བཤལཔ་འོང་བཅུག་ནིའི་དོན་ལུ་རྐང་སྟོང་སྦེ་འགྱོ་སའི་མི་ལམ་གསལ་དོ་ཡོདཔ་ཨིན་མས། ད་མ་འོངས་པ་ལུ་འདི་གཙོ་བོ་ར་ལྟ་བཤལ་པ་ནཱ་འོང་ནི་གི་ཐབས་ལམ་ཅིག་ང་བཅས་སྒྲིག་སྟེ་ཡོད་ཟེར་ཞུ་ནི་ལགས། དེ་གི་དོན་ལས་ང་བཅས་ཧེ་མ་ར་ད་ཧའི་ཀིང་ཊེ་རེལ་འདི་ཚུ་བཟོ་སྟེ་ཡོད་ལགས། ལྟ་བཤལ་པ་ཟེརཝ་ད་ལུ་ཕྱི་རྒྱལ་གྱི་ལྟ་བཤལ་པ་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ར་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཁོང་ཨ་ནི་མཚོ་བཤལ་འོང་ནི་དང་ཁོང་བཟའ་བཅོམ་བཟའ་ནི་འདི་ཚུ་མཚོ་སྐོར་ར་རྐྱབ་སྦེ་བཤལ་འགྱོ་ནི་གི་འདི་ད་ཧ་ལམ་ཀི་ལོ་མི་ཊར་5དེ་ཅིག་ཡོད་ཟེར་ཞུ་ནི་ལགས། ང་བཅས་པི་ལིང་མཚོ་འདི་བསྐྱར་གསོ་འབད་བ་ཨ་ནི་སྦེ་ཡར་སོང་པ་ཅིན་འདི་ལྟ་བཤལཔ་དང་རོགས་སེམས་ཅན་བལྟ་མི་བྱ་བལྟ་མི་དེ་ལས་ལ་ལུ་ཆུ་ནང་གི་སེམས་ཅན་སྲོག་ཆགས་རིགས་ཚུ་བལྟ་མི་འོང་ནི་དེ་ལས་གནམ་མེད་ས་མེད་མ་འོངས་པ་ལུ་ཕན་ཐོགས་སྦོམ་འོང་ནི་མས་ཟེར་མནོ་དོ་ལགས། མཚོ་ཉམས་སྲུང་གི་ལས་འགུལ་འདི་ཡང་སྤྱི་ལོ་2014ལུ་མཚོའི་མཐའ་བསྐོར་ཏེ་ར་བ་བསྒོར་ནི་གི་ལཱ་འགོ་བཙུགས་ཡོདཔ་མ་ཚད་ཤུལ་ལས་མི་ལམ་བཟོ་ནི་དང་ཤིང་འབྲས་བཙུགས་ནི་དེ་ལས་ཆར་ཆུ་བསགས་བཞག་ནི་གི་ཐབས་ལམ་ཚུ་བཏོན་ནུག། ཏེ་ལས་འགུལ་འདི་གིས་རྒེད་འོག་འདི་ནང་གི་སྤྱི་འོག་གསུམ་གྱི་མི་སེར་300ལྷགཔ་ཅིག་ལུ་ཕན་ཐོགས་ཚུགས་ནི་མས། དེ་དང་གཅིག་ཁར་མི་སྡེ་ནང་ལུ་མཚོ་ཉམས་སྲུང་འབད་ནིའི་དོན་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ལམ་སྟོན་ཅིག་ཡང་བཟོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་པའི་ཁར་ཡོད་པའི་གི་ཤེག་ར་སེལ་ཀབ་ཟེར་མི་གི་ཅེསི་ཀྱི་འགྲན་བསྡུར་དེ་ནང་ལས་འབྲུག་པའི་སྡེ་ཚན་དེ་ཕམ་སོང་ནུག། འགྲན་བསྡུར་དེ་ཡང་གཟའ་པ་སངས་ལས་རྩེད་ནི་འགོ་བཙུགས་ཏེ་སྦེ་ཡོདཔ་ད་ཏེ་འགྲན་བསྡུར་དེ་ཡང་འབྲུག་རྒྱལ་ཁབ་རྩིས་ཏེ་གི་སྦེ་རྒྱལ་ཁབ་དྲུག་གིས་དོ་འགྲན་འབད་དོ་ཨིན་པས། ཏེ་འགྲན་བསྡུར་དེ་ནང་ལུ་འབྲུག་པའི་གི་རྩེད་འགྲན་པ་བཞི་དང་སྡེ་ཚན་གྱི་འགོ་ཁྲིདཔ་དེ་གིས་གྲལ་ཁར་གཏོགས་ནུག། རྒྱལ་སྤྱིའི་གནས་ཚུལ་ཞུ་བ་ཅིན་ར་ཤི་ཡ་གིས་ད་ས་དྲོ་པ་ཡུཀ་རེན་གྱི་རྒྱལ་ས་ཀིབ་ཀྱི་གཡུས་ཕྱོགས་ལྟེ་བ་དེ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་སྟེ་གི་སྦེ་དབང་ཤུགས་འབད་ནུག། ཏེ་བདུན་ཕྲག་གཅིག་གི་ནང་འཁོད་ལུ་ར་ཏེ་ཁྲོམ་ཚོགས་དེ་ནང་ལུ་དེ་སྦེ་དམག་འཁྲུག་ལང་མི་དེ་ཐེངས་གཉིས་པ་ཨིན་པས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དམག་མི་ཚུ་གིས་འཕྲུལ་ཆས་ཌོརོན་ཚུ་ས་ཁར་ཕབ་བཏང་ནི་གི་དོན་ལས་དཀྲོག་མདའ་ཚུ་རྐྱབ་ནུག་ཟེར་ཨིན་མས། ཏེ་ཡུཀ་རེན་གྱི་འགོ་དཔོན་ཅིག་གིས་སླབ་མི་ནང་དམག་འཁྲུག་དེ་ལས་བརྟེན་མི་གསུམ་ལུ་ཤི་རྐྱེན་བྱུང་སྟེ་ཡོད་ཟེར་བཤད་ཅི། ཏེ་ཡུཀ་རེན་གྱིས་བཤད་མི་ནང་ར་ཤི་ཡ་གི་ཁ་ཐུག་ལས་དམག་འཁྲུག་དེ་ཡང་ཨི་རན་ལུ་བཟོ་སྟེ་ཡོད་པའི་ཌོརོན་ཚུ་ལག་ལེན་འཐབ་སྟེ་ལངས་ཡོདཔ་ཨིནམ་ད་འཕྲུལ་ཆས་དེ་གིས་དམིགས་གཏད་བཀལ་མི་དང་བརྡ་རྟགས་སྟོན་ས་ལུ་འཕུར་ཚུགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ར་ཤི་ཡ་གི་སྲུང་སྐྱོབ་ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་སྤུས་ཚད་ཡོད་པའི་གོ་མཚོན་ཚུ་ལག་ལེན་འཐབ་ཞིནམ་ལས་ཡུཀ་རེན་གྱི་དམག་མི་དང་ནུས་ཤུགས་ཀྱི་གཞི་རྟེན་མཐུན་རྐྱེན་ཚུ་ལུ་དམིགས་གཏད་བཀལ་ཏེ་དམག་འཁྲུག་སྦོམ་སྦེ་ར་ལངས་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ས་ཞུ་བ་ཅིན། རྩི་རང་རྫོང་ཁག་ནང་ལུ་ཨ་ཛུ་ཀི་བིན་ཟེར་མི་གི་སེམས་ཅན་གྱི་ལཱ་འདི་འབད་ནི་ཡོངས་གྲགས་ཐོན་དོ་ཨིན་པས། བང་ལ་དེཤ་ལུ་འགོ་འདྲེན་འཐབ་པའི་ཁར་ཡོད་པའི་གི་ཤེག་ར་སེལ་ཀབ་ཟེར་མི་གི་ཅེསི་འདི་ཏེ་འགྲན་བསྡུར་དེ་ནང་ལུ་འབྲུག་པའི་གི་སྡེ་ཚན་འདི་ཕམ་སོང་ནུག། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཏེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་པས། ཏེ་ཨིན་རུང་ནངས་པ་རྒྱལ་ཁབ་ཀྱི་བྱང་ཕྱོགས་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན། ནངས་པ་རང་ཟླ་བརྒྱད་པའི་གི་23་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་བརྒྱད་པའི་24་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་འདི་ལེགས་ཤོམ་འདུག། དེ་འབདཝ་ལས་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལཱ་འབད་ནི་དང་གཉེན་རྐྱབ་ནི་དེ་ལས་རྟེན་འབྲེལ་བརྩི་ནི་ཚུ་མི་བཏུབ་པས། གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ལ་དེ་ལས་དྲོ་པ་ཆུ་ཚོད་8་དང་སྐར་མ་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ་ཞིནམ་ལས་དྲག་ཤུལ་དབང་ཆ་གི་སྐོར་ལས་དངོས་མཐོང་དྲི་ལན་གྱི་ལས་རིམ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། བྱ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་ཏེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་ རྡོ་རྩི་རུབ་ཅིག་བསག་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2་322་77་དང་3226་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་དཀརཔོ་འདི་བཀག་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུ་ཚད་ལས་བརྒལ་བཏང་ད་མེན་ན། ང་ཤུ་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པ་ཆོག་ཐམ་ར་མིན་འདུག་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2-322-600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་31ལུ་བཏང་མི་བརྡ་འཕྲིན་དང་འཁྲིལ་གྲོས་བསྡུར་ཞལ་འཛོམས་འདི་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་21ལུ་ཐིམ་ཕུག་གཏེར་མ་གླིང་ག་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་བཅའ་མར་གཏོགས་ནིའི་བློ་འདོད་ཡོད་མི་འདེམས་ངོ་ཚུ་གིས་འཐུས་ཤོར་མེད་པར་བཅའ་མར་གཏོགས་གནང་དགོ་ཟེར་ཨིན་མས། ཁ་གསལ་དོན་ལུ་77240996གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་Maintenance Free Batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2-322-600 དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་བི་33དང་66བརྒྱུད་དེ་གློག་མེ་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁག་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་17591404དང་17716503གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། བྱ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཅིག་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་དང་3226་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www ལགས། ཟས་ཟ་བ་སྐྱོན་མི་མཐོང་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཟས་ཧིང་སངས་ས་བའི་གི་ལས་རིམ་འདི་ཕུལཝ་ད་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་གནད་དོན་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་འདྲ་བཤུས་དབང་ཆ་ཟེར། འདྲ་བཤུས་དབང་ཆ་གི་ནང་ལས་ཡང་ཚུལ་མིན་གྱི་འདྲ་བཤུས་དབང་ཆ་ ཏེ་ཚུལ་མིན་གྱི་ཐོག་ལས་དྲག་ཤུགས་འབདཝ་འདྲཝ་ཅིག་འབད་བ་ཅིན་དེ་དང་འབྲེལ་བའི་གི་ད་རེས་ཀྱི་གནས་སྟངས་ཅིག་གུ་གཞི་བཞག་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། དེ་སྦེ་ཕུལ་དགོ་མི་འདི་ཏེ་དུམ་གྲ་ཅིག་ངོ་སྤྲོད་དུམ་གྲ་ཞུ་འདྲཝ་ཅིག་འབད་བ་ཅིན་ཏེ་ད་རེས་ཏེ་ང་བཅས་ར་ད་མི་སྡེ་བརྡ་བརྒྱུད་ལ་སོགས་པ་ཚུ་ནང་ལས་ཕར་ཏེ་གློག་བརྙན་འདི་ཚུ་ཏེ་ག་དགའཝ་སྦེ་བལྟ་སྟེ་གིས་སྦེ་ལ་ལུ་ཅིག་ག་དགའཝ་སྦེ་བལྟ། ལ་ལུ་ཅིག་ཁྲིམས་ཁང་ནང་ལུ་ཏེ་རྩིས་བཞེས་དགོ་པའི་གི་གནས་སྟངས། ལ་ལུ་ཅིག་གྱོད་ཕོག་སྟེ་གིས་སྦེ་ཏེ་བྱོན་མ་ཚང་བའི་གི་གནས་སྟངས་ལེ་ཤ་ཡོད་པའི་འབདཝ་ད་ཏེ་དེ་དང་འབྲེལ་བའི་གི་སྟབས་མ་བདེཝ་འདི་ཏེ་སེལ་ཐབས་ལུ་དམིགས་ཏེ་གིས་སྦེ་ལས་རིམ་འདི་ཕུལཝ་ཨིན་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ལུ་གཞན་དེ་ཅིག་ང་བཅས་ལམ་ལུགས་དང་ཁྲིམས་ལུགས་ཀྱི་གཞི་བཞག་དེ་བཟུམ་སྦེ་ར་གཅིག་འདི་ཏེ་ད་ཉམས་རྒུདཔ་ཟེར་རུང་འདྲ། དེ་དང་འབྲེལ་བའི་གི་དཀའ་ངལ་ཡོད་མི་ཚུ་ལུ་གཞི་བཞག་སྟེ་གིས་སྦེ་ལས་རིམ་འདི་ཕུལ་ནི་གི་དཔའ་བཅམ་བཅམ་ཨིན། ཨིན་རུང་ཏེ་ང་བཅས་ར་ལམ་ལུགས་དང་འབྲེལ་བའི་གི་ཏེ་ད་གཞུང་འབྲེལ་གྱི་ཁ་ཐུག་ལས་ཏེ་དེ་ནང་ལུ་བཅའ་མར་ཏེ་ཞུ་བ་ཕུལ་ཕུལ་ཏེ་འབད་ཟེར་ཞུ་རུང་ཏེ་ལྷོད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རེས་ཏེ་དེ་དང་འབྲེལ་བའི་དཀའ་ངལ་ཡོད་མི་ཚུ་དང་གཅིག་ཁར་འབད་ཞིནམ་ད་ལུ་ཏེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི། ད་གྲོས་བསྡུར་གྱི་ལས་རིམ་ནང་ལུ་དང་པ་ར་ཏེ་སོང་ཡར་ལས་གཞི་བཙུགས་འབད་མི་གི་སོ་ནམ་ཨོ་རྒྱན་ལགས། དེ་ལས་ད་ས་སྨུག་གི་ནང་ལུ་ཚོང་འབྲེལ་དང་ཏེ་མི་མང་མཐུན་འབྲེལ་འགོ་དཔོན་རྟ་མགྲིན་ཚེ་རིང་ལགས། ད་དང་པ་ར་ད་ནཱ་བྱོན་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དྲི་བ་འདི་དང་པ་སློབ་དཔོན་རྟ་མགྲིན་ལས་འགོ་བཙུགས་དགོ་ནི་མས་ལགས། ད་རེས་ཀྱི་མི་སྡེ་གི་གནས་སྟངས་ནང་ལུ་ལ་ལུ་ཅིག་གློག་བརྙན་དང་ཏེ་དེ་བཟུམ་སྦེ་ར་ད་གླུ་གཞས་ལ་སོགས་པ་འདི་ཚུ་ལུ་ཉན་ཏེ་གིས་སྦེ་སྤྲོ་འཕེལ་བའི་གི་དུས་ཚོད། ཏེ་དེ་དང་འབྲེལ་བའི་གི་དྲག་ཤུགས་དབང་ཆ་ཚུལ་མིན་གྱི་དྲག་ཤུགས་དབང་ཆ་གི་སྐོར་ལས་ཅིག་ཞུ་བའི་འབདཝ་ད་ལ་ལུ་ཅིག་གིས་ས་སྨུག་གི་ཁ་ཐུག་ལས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཁྲིམས་དང་འབྲེལ་བའི་གི་ཁ་ཐུག་ལས་ཤུགས་རྐྱབ་དྲག་ཤུགས་དབང་ཆ་འདི་གུ་གཙོ་བོ་བཏོན་དོ་ཟེར་མི་གི་འུར་སྒྲ་ཅིག། གཅིག་ཁ་ཐུག་ལས་འབད་བ་ཅིན་ས་སྨུག་གིས་གནམ་མེད་ས་མེད་ཨེབ་ལྟ་རྐྱབ་སྟེ་གིས་སྦེ་ཏེ་ད་སྡེ་ཚན་ཚུ་ནང་ལས་མར་ཏེ་འདི་ཚུ་ཕར་ཚུར་བཏང་མི་ཚུ་ལས་ཏི་རུ་བསྡུ་སྟེ་གིས་སྦེ་འདྲོག་འབད་དོ་ཟེར་བའི་གི་གནས་སྟངས་གཉིས་ང་བཅས་མིག་གི་གདོང་ཁར་དེ་སྦེ་མཐོང་མི་ཨིན་པས་ལགས། སྤྱིར་བཏང་ས་སྨུག་ལུ་འདི་གི་ཚོར་སྣང་ཅིག་ད་ད་རེས་ཀྱི་དེ་དང་འབྲེལ་བའི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་རེས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་མི་གི་ཏེ་ད་ད་རེས་ལས་རིམ་ཏེ་ཁ་གསལ་ཧིང་གསལ་ཟེར་མི་ཏེ་ཁ་གསལ་རང་འདི་ད་རེས་བསོད་ནམས་ཨོ་རྒྱན་དང་ཏེ་ས་སྨུག་ཁ་ཐུག་ལས་རྟ་མགྲིན་ཚེ་རིང་གིས་འབད་ཚུགསཔ་བཟུམ་ཅིག་ཧིང་གསལ་རང་འདི་ག་དེ་སྦེ་འབད་ཚུགས་ག་ཟེར་མི་དོགས་པ་འདུག། ག་ཅི་སྨོ་ཟེར་བ་ཅིན་དེ་ནང་ལུ་ཡམ་རྒྱུད་པ་རྐྱངམ་ཅིག་མ་གཏོགས་ཅིག་ཏེ་དཀའ་ངལ་སེལ་དགོ་པའི་གི་ཏེ་ལས་སྡེ་དང་ལས་ཁུངས་འདི་ཚུ་ཏེ་ནཱ་བྱོན་མ་ཚུགས་པས་ཟེར་ཞུ་ནི་ལགས། བྱོན་མ་ཚུགས་རུང་ཁྱད་མིན་ནུག། ད་རེས་བསོད་ནམས་ཨོ་རྒྱན་དང་ཏེ་རྟ་མགྲིན་ཚེ་རིང་ང་ར་ལུ་གོ་སྐབས་བཟང་པོ་ཅིག་མས་ལགས། ཁོང་ར་ནཱ་མེད་པའི་སྒང་ལས་ང་བཅས་ཀྱིས་མནོ་མི་འདི་ཧིང་སངས་ས་སྦེ་ཏེ་ནཱ་ལས་ཕར་ཞུ་ཚུགས་ནི་གི་གོ་སྐབས་འདུག་ཟེར་ལགས། དང་པ་ར་ད་ནཱ་གི་དྲི་བ་ཁ་ཐུག་བལྟ་བ་ཅིན་གཞན་མི་ཚུ་ག་ར་དྲི་བ་ལེགས་ཤོམ་སྦེ་ར་ཚང་ནུག་ལགས། ཏི་རུ་བསྡུ་ཟེར་མི་འདི་གོ་བ་ཆུང་ཀུ་ཅིག་དྲི་བ་བཀོདཔ་ད་ལུ་ཡང་ཏེ་ཚར་གཅིག་སོ་སོ་སྦེ་ར་བཀོད་དགོ་པས། ང་ར་ཁ་ཐུག་ལས་དང་པ་ར་ཨ་ནི་ཅིག་ལགས། ས་སྨུག་གི་ཁ་ཐུག་ལས་དྲག་ཤུགས་དབང་ཆ་ལས་བརྒལ་མི་མི་འདི་ཚུ་ལས་ཏི་རུ་བསྡུ་ནི་གི་ལམ་ལུགས་འདི་ག་ཏེ་ལུ་ཡང་མེད་ལགས། ཁྲིམས་ག་ཏེ་ལུ་ཡང་མེད་ལགས། མི་འདི་གིས་ཁྲིམས་འགལ་གྱི་ལཱ་ཅིག་འབད་ད་པ་ཅིན་དང་པ་ར་ཁྲིམས་བཀལ་དགོ་ཟེར་མི་འདི་ཁྲིམས་ག་ཏེ་ལུ་ཡང་ཡོད་ལགས། ཁྲིམས་འདི་བཀལཝ་ད་ལུ་ཨ་ནི་ཁྲིམས་བཀལ་ཐངས་ཀྱི་ལམ་ལུགས་འདི་ཡང་ན་གྱོང་གུད་སྦེ་ཕོག་ནི་གི་ཁྲིམས་ཅིག་དང་ཡང་ན་བཙོན་སྦེ་འབག་དགོ་པའི་ཁྲིམས་ཅིག་ཡོད། དེ་འབདཝ་ད་ད་རེས་ང་བཅས་ས་སྨུག་གི་ཁ་ཐུག་ལས་ཏེ་ད་ཁྱོད་ཀྱིས་དྲག་ཤུགས་དབང་ཆ་བཏང་ད་ནུག། དྲག་ཤུགས་དབང་ཆ་བཏང་མི་འདི་ལུ་ང་བཅས་ཀྱིས་ཁྱོད་ལས་ཏི་རུ་བསྡུ་ཡི་ཟེར་བའི་ལོ་རྒྱུས་མ་པ་ལས་ར་མེད་ཟེར་ཞུ་ནི་ལགས། ད་ཨ་ནི་ཅིག་དང་པ་ར་ཁ་གསལ་སྦེ་ད་མ་ལོ་རྒྱུས་སོ་སོ་ལེ་ཤ་ར་ཐོན་འོང་ལགས། གཉིས་པ་གི་ཐད་ཁར་ལྷོདཔ་ད་ནཱ་གིས་གསུངས་དོ་བཟུམ་སྦེ་ས་སྨུག་དང་སྲུང་ཡ་ལགས། དོ་རུང་གཞན་མི་ལེ་ཤ་ང་བཅས་ར་ནཱ་རྒྱལ་ཁབ་ནང་འོང་དེས། ཨ་ནི་ཚུ་གི་ཁ་ཐུག་ལས་རྒྱལ་ཁབ་དུས་རབས་21པའི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་དང་འཁྲིལ་ཏེ་སྦེ་ང་བཅས་ར་IT་ཝརལཌ་ཟེར་ལགས། འཕྲུལ་རིག་དང་ལྡན་མི་གི་གོམ་པ་མདུན་དུ་སྤོ་འགྱོཝ་ད་ང་བཅས་ར་ཆ་ཁྱབ་རྩ་འགེངས་ཏེ་ལགས། སློབ་དཔོན་བསོད་ནམས་ཨོ་རྒྱན་བཟུམ་ཅིག་འབད་དེ་འབད་རུང་ཏེ་གནམ་མེད་ས་མེད་འབྱོར་པ་ལྡན་མི་གི་སྦྱིན་བདག་མེན་ལགས། ས་སྨུག་བཟུམ་ཅིག་འབད་དེ་འབད་རུང་ཏི་རུ་གནམ་མེད་ས་མེད་ཡོད་དེ་སྦེ་ཏི་རུ་སླ་ས་མེད་པར་སྦེ་ང་བཅས་OTT་གཞི་བཙུགས་འབདཝ་མེན་ལགས། ག་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་ཟེར་ནཱ་གིས་གསུངས་དོ་བཟུམ་སྦེ་ཨ་ནི་གིས་མི་སེར་ལུ་ཏེ་ད་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་སྦེ་འཕྲུལ་རིག་གི་ཁ་ཐུག་ལས་སྦེ་སྟབས་བདེ་ཏོག་ཏོ་སྦེ་ཧེ་མ་ང་བཅས་ར་ཕུར་པ་འཕྲིན་ལས་ཀྱིས་ཏེ་ཅིག་སླབ་ནི་ཡོད། སྒང་ཏོག་གུ་འབད་རུང་ལུངམ་ནང་འབད་རུང་ཡང་ར་མཁོ་ཡི་ཟེར། ཨ་ནི་བཟུམ་སྦེ་ང་བཅས་ས་སྨུག་འདི་གིས་སྟབས་བདེ་ཏོག་ཏོ་སྦེ་མ་གཞི་གི་རུང་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཕྱག་ལཱ་མཛད་བཞིན་དུ་ཡོད་ལགས། ཨིན་རུང་དེ་གི་ཁ་སྐོང་སྦེ་ག་ར་ལུ་སྟབས་བདེ་ཏོག་ཏོ་འགྱོ་ནི་གི་དོན་ལུ་དེ་བཟོ་བཟོཝ་ཨིན་ཟེར། ཨིནམ་ད་ལུ་ད་ཁྲིམས་ཀྱི་འདུན་སར་བསྐྱལ་དགོཔ། ད་ལན་ཉེས་འཛུགས་འབག་དགོ་པའི་གི་གནད་དོན་འདི་ག་ཅི་ཡོད་ཟེར་བ་ཅིན་ད་རེས་ནཱ་མགྱོནམ་འོང་ཐངས་ལུ་བལྟ་བ་ཅིན་བསོད་ནམས་ཨོ་རྒྱན་དང་ས་སྨུག་གི་རྟ་མགྲིན་ཚེ་རིང་ར་མེན་ལགས། བྱེམ་ཕོག་ཐངས་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱི་མི་སེར་མང་ཤོས་ལུ་བྱེམ་ཕོག་གི་ཡོད་ལགས། ང་བཅས་ར་གློག་བརྙན་བཟོ་མི་སྦྱིན་བདག་ཚུ་ལུ་ལགས། འཁྲབ་རྩེདཔ་འབད་མི་ཚུ་ལུ་ལགས། དེ་བཟུམ་སྦེ་ང་བཅས་ར་ཞབས་ཁྲ་བརྩམ་མི་ཚུ་ལུ་ལགས། ག་ར་ལུ་བྱེམ་ཕོག་སྟེ་ཡོད་ལགས། དེ་འབདཝ་ད་སྐད་འདི་ད་ལྟོ་ཏེ་ད་ གསུང་ཡན་ལག་གི་ཁ་ཐུག་ལས་བསོད་ནམས་ཨོ་རྒྱན། ལགས། ས་མོ་གི་ཁ་ཐུག་ལས་རྟ་མགྲིན་ཚེ་རིང་གིས་སྐད་རྐྱབ་དོ་ཟེར་ལགས། ལགས་ལགས། ཁོང་གི་མེ་བཏང་ཐངས་འདི་ལུ་བལྟ་བ་ཅིན་ཆུང་ཀུ་རེ་སྦེ་གིས་མེན་ལགས། ལགས། གློག་བརྙན་ཅིག་ཁྱབ་སྦེ་འབདཝ་ད་དུས་ཡུན་སྐར་མ་5་འགོར་ལགས་ཁོང་གིས། ལགས་ལགས། དེ་གིས་ཁོང་ལུ་ཕན་ཐོགས་ག་དེ་སྦེ་ཡོད་ཟེར་བ་ཅིན་མི་དེ་གིས་དྲག་སྨ་རེ་ཁྱོད་ཀྱིས་གློག་བརྙན་ཅིག་ང་བཅས་ནཱ་བཏང་སྟེ་ང་བཅས་བལྟ་ཡི་ཟེར་མི་ཅིག་ར་ཨིན་ལགས། ལགས་ལགས། ས་མོ་དང་གསུང་ཡན་ལག་ལུ་ཏེ་གྱོང་གུད་ག་དེམ་ཅིག་ཕོགཔ་ཨིན་ན་ཏེ་དེ་ལགས། མཐའ་མ་ནཱ་ལས་ཕར་དྲི་བ་དང་དྲིས་ཞུ་གེ་ཟེར། ལགས། ད་གསུང་ཡན་ལག་གི་ནང་ཞུ་དགོ་ནི་མས་ལགས། གློག་བརྙན་འདི་ཏེ་ད་མི་མང་གི་ཁ་ཐུག་ལས་ས་མོ་གི་གློག་བརྙན་ནི་ཏེ་དེ་སྦེ་ར་དར་ཁྱབ་བཏང་སྟེ་གི་སྦེ་ཚུལ་མིན་གྱི་ཐོག་ལས་དྲག་ཤུགས་འབད་དེ་གི་སྦེ་དར་ཁྱབ་བཏང་སྟེ་གི་སྦེ་འདུག་ཟེར། གསུང་ཡན་ལག་གི་ནང་ལས་ཡང་དེ་སྦེ་ར་ཐོན་ཏེ་གི་སྦེ་འདུག། ས་མོ་གནམ་མེད་ས་མེད་འུབ་ཆ་ཅིག་འཐབ་སྟེ་ཁྲིམས་ཀྱི་འདུན་ས་ལས་ཕར་འགྱོ་ནང་ཁང་ནང་འདི་གི་ལཱ་རེ་འབད་དེ་གི་སྦེ་དེ་ནང་ལུ་ཤུགས་ཅིག་རྐྱབ་སྟེ་ཟེར་གོ་ཡི། གསུང་ཡན་ལག་ཁོ་གསུམ་ཚུ་སྦེ་ཏེ་ཨིན་མས་ཟེར་བའི་གི་ལོ་རྒྱུས་རེ་སླབ་མི་རེ་འདུག། ད་ཨ་ནི་སྦེ་འབདཝ་ད་ཡང་ཅིན་ད་རིས་ཏེ་ཕྱི་ཁར་ཤོར་སོང་མི་གི་གློག་བརྙན་འདི་ཚུ་ཏེ་དེ་སྦེ་ར་ཏེ་ད་ལཱ་ཁག་སྦེ་བཏང་དོ་བཏང་ཐབས་བཟུམ་མའི་གི་ཚོར་བ་རེ་བྱུང་སྲིད་ནི་ཨིན་པས། ཏེ་ད་ཅིག་ཨིན་པ་ལུ་གཞི་རྩ་ཅིག་ཨིན་པ་ལུ་ཁོ་གསུམ་ཚུ་སྦེ་ཞུ་དགོ་པའི་གི་གནད་དོན་ཅིག་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། སློབ་དཔོན་ཕུརཔ། ཏེ་ད་ལྟོ་ནཱ་སློབ་དཔོན་རྟ་མགྲིན་གྱིས་ནཱ་ལས་གསལ་སྦེ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་བྱེམ་སྦོམ་ར་ཕོག་སྟེ་ཡོད་ལགས། ད་ཅི་ནཱ་གིས་ངོ་སྤྲོད་འབདཝ་ད་ལུ་ད་དྲག་ཤུགས་དབང་ཆ་ག་ཅི་ལོ་དྲག་ཤུགས་དབང་ཆ་གི་ཚུལ་མིན་གྱི་ཐོག་ལས་འབདཝ་ད་ལུ་ལ་ལུ་ཏེ་གནམ་མེད་ས་མེད་སྤྲོ་བ་བཏོན་ཏེ་སྦེ་ལས་རིམ་འདྲཝ་མ་འདྲཝ་བཏང་ནི་ཐོབ། ལ་ལུ་གྱོང་གུད་ཕོག་སྦེ་སྦེ་ཏེ་ལགཔ་ག་ཤེས་གུ་ཤེས་མེད་ཁ་ག་སླབ་གུ་སླབ་མེད་པར་ཐལ་ཏེ་ཡོད། ཏེ་ཨ་ནི་ཐལ་མི་གྲངས་སུ་ཅིག་གསུང་ཡན་ལག་ཨིན་ཟེར་ཞུ་དོ་ལགས། ལགས། ས་མོ་བཟུམ་སྦེ་འབད་མ་ཚུགས་ལགས། འབད་མ་ཚུགས་མི་འདི་ལུ་ང་ར་ཡང་གནམ་མེད་ས་མེད་གསུང་ཡན་ལག་ཡང་གནམ་མེད་ས་མེད་བློ་འགྱོད་ཡོད་ཟེར་ཞུ་ནི་ལགས། ད་ལགས། ས་མོ་གིས་འབད་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། ཨིན་དེ་འབད་ཟེར་རུང་ང་བཅས་ས་མོ་དང་འདྲ་འདྲ་སྦེ་འབད་ཞིན་ན་འབད་མ་ཚུགས་མི་འདི་དང་པ་ཅིག་ལུ་མི་ལ་གིས་ཡང་མ་ལང་། ལགས། གཉིས་པ་ཅིག་ལུ་འབྱོར་པ་གིས་ཏེ་མ་ལྕོགས་པར་འབད་ཞིན་ན་སྦེ་དེ་སྦེ་ལུས་སི། ཏེ་ད་ཞག་དང་ད་ཏེ་ག་དགའཝ་ཨིན། ཏེ་ང་བཅས་ལུ་གུ་ཕོ་རེ་རྡོབ་འདྲེ་ཤི་ནི་ཟེར་མནོ་སྟེ་འདི་རྩ་ལས་ར་མེན། ཨིན་ནི་འདི་ཏེ་ད་ཅིག་གིས་སླབ་མི་འདི་མེན། ཏེ་སོ་ཅིག་ར་ཨིན་རུང་སེན་མོ་ཅིག་ར་ཨིན་རུང་ཡང་ལྟ་དགོ་མནོ་སི་སི་སྦེ་ར་འདུག། ཏེ་ཨིན་རུང་ཡང་ཏེ་ད་རེས་ཏེ་མ་པ་ལས་ར་ཏེ་མ་ལྕོགས་པར་སྦེ་ཨ་ནི་སྦེ་ལུས་སི་ལགས། ཏེ་ཨ་ནི་སྦེ་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་ལས་རིམ་ནང་འོང་ཞིན་ན་སྦེ་ཏེ་ད་ང་བཅས་ཀྱི་ང་རྒྱལ་གྱི་ཐོག་ལས་སྦེ་འབད་ཞིན་ན་མ་བཏུབ་མ་བྱ་བའི་སྐོར་ལས་སྦེ་མེན་པར་ཞིན་ན་གོ་བརྡ་ཅིག་ལེགས་ཤོམ་སྦེ་སྤྲོད་ཚུགས་པ་ཅིན་ཧབ་ཅིག་མི་གོ་ག་ཟེར་བའི་མནོ་བའི་རེ་བ་ཅིག་བསྐྱེད་དེ་གིས་སྦེ་ཏེ་ད་རེས་ཨ་ནི་སྦེ་བཅར་ཡི་ཟེར་ཞུ་དོ་ལགས། ལགས་ལགས། ད་ས་མོ་ལུ་སྤྱིར་བཏང་ད་རེས་ད་ཚུལ་མིན་གྱི་དྲག་ཤུགས་དབང་ཆ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོག་སྟེ་གིས་སྦེ་ཡོད་པའི་ལོ་རྒྱུས་ཅིག་ཏེ་དེ་སྦེ་ར་གསུངས་དེས་ལགས། ཏེ་ད་གནས་སྟངས་ཅིག་ལེགས་ཤོམ་སྦེ་ད་མི་སྡེ་དང་གཅིག་ཁར་ལུ་ད་རེས་ཏེ་ཁྲིམས་ཀྱི་འདུན་ས་ཅིག་གི་ནང་ཁ་ནང་འགྲིག་ཅིག་སྦེ་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཏེ་དྲག་ཤུགས་དབང་ཆ་གི་གོ་བ་ཅིག་དྲག་ཤུགས་དབང་ཆ་དང་འབྲེལ་བའི་གི་གོ་བ་བརྡ་སྤྲོད་ཅིག་གི་ཁྱབ་ཚད་ཅིག་ག་དེ་སྦེ་ ལགས། ཨ་ནི་དྲི་བ་འདི་བཀོད་སྦེ་འབདཝ་ད་ད་རེས་ང་བཅས་ར་འབྲུག་པའི་གི་ལྟདམོ་གཟིགས་མི་གི་མི་སེར་ག་ར་ལུ་ཏེ་ད་གསོལ་འདེབས་བཟུམ་སྦེ་ཞུ་དགོ་པས་ལགས། ལགས། ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཁྲིམས་འདི་2001ལས་བརྩམས་ད་ནུག་ཟེར་ཞུ་ནི་ལགས། དྲག་ཤུགས་དབང་ཆ་གི་བཅའ་ཁྲིམས་འདི། དྲག་ཤུགས་དབང་ཆ་གི་བཅའ་ཁྲིམས་འདི་ནང་ལུ་ཁ་གསལ་སྦེ་ལགས། འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་བདག་དབང་ག་ལུ་ཐོབ་ཨིན་ན་ག་དེམ་ཅིག་ཐོབ་ཨིན་ན་དཔེ་སྦེ་ཞུ་བ་ཅིན་གློག་བརྙན་ཅིག་བཟོ་སྟེ་སྦེ་ཨ་ནི་གློག་བརྙན་འདི་གི་སྦྱིན་བདག་འདི་ལུ་ཡང་ན་ཞབས་ཁྲ་གི་སྦྱིན་བདག་འདི་ལུ་སློབ་དཔོན་ཁྱོད་ར་བཟུམ་ཅིག་འབད་དེ་འབད་རུང་ཞབས་ཁྲ་ཅིག་བརྩམས་བརྩམསཔ་ཡོད་པ་ཅིན་སློབ་དཔོན་ཁྱོད་ར་གིས་མི་ཚེ་གཅིག་གི་རིང་ལུ་དྲག་ཤུགས་དབང་ཆ་འདི་ཁྱོད་ལུ་ཐོབ་པས་ལགས། ལགས། སློབ་དཔོན་ཁྱོད་ར་མེད་པའི་གི་ཤུལ་ལུ་ལོ་ངོ་50གི་དོན་ལུ་དྲག་ཤུགས་དབང་ཆ་འདི་ཁྱོད་ལུ་ཐོབ་པས་ལགས། ལགས། དེ་གིས་མ་ཚད་པར་ཁྲིམས་འདི་ནང་ལུ་དྲག་ཤུགས་དབང་ཆ་གི་ཁ་གསལ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཀི་རི་མི་ནཱལ་ཀེསི་ཅིག་དང་ཕར་སི་ཝིལ་ཀེསི་སྦེ་ཁག་གཉིས་འབད་རུང་མ་བཏུབ་བཏུབ་སྦེ་བཟོ་བཞག་ནུག་ལགས། ལགས། ཀི་རི་མི་ནཱལ་ཀེསི་ནང་ག་ཅི་ཚུདཔ་ཨིན་ན་སི་ཝིལ་ཀེསི་ནང་ག་ཅི་ཚུདཔ་ཨིན་ན། ལགས་ལགས། གཞུང་གིས་མ་བཏུབ་བཏུབ་སྦེ་མཛད་བཞག་ནུག་ལགས། དེ་འབདཝ་ད་ང་བཅས་ཀྱིས་ད་ལྟོ་ཁྲིམས་ཀྱི་འདུན་སར་བསྐྱལ་ནཱ་གིས་གསུང་དོ་བཟུམ་སྦེ་ནང་ཁ་ནང་འགྲིག་རྐྱབ་སྦེ་འབདཝ་ད་ལུ་ང་བཅས་ཀྱིས་དབྱེ་བ་ཅིག་བལྟཝ་ད་ལུ་མི་ཡོདཔ་ཅིག་བརྒྱ་ལྷག་མ་ལྷག་ང་བཅས་ཀྱིས་འབྲེལ་བ་འཐབ་ཉེས་འཛུགས་དཔག་སྟེ་ཡོད་ལགས། ལགས། ཨ་ནི་ཚུ་གི་གྲས་ལས་ལ་ལུ་ཅིག་གིས་ཤེས་ནུག་ལགས། ཁོང་གིས་དྲག་ཤུགས་དབང་ཆ་གི་སྐོར་ལས། དེ་འབདཝ་ད་ཏེ་ནཱ་དོགས་ས་ཚུད་པའི་ངང་ལས་མ་ཤེསཔ་མ་མཐོང་མཐོལ་ལོ་བཤགས་ཟེར་མི་འདི་བཀལ་ཏེ་སྦེ་མ་ཤེསཔ་མ་མཐོང་གུ་བཀལཝ་མས་ལགས། ལགས། ཕྱེད་ཀ་ཅིག་གིས་མ་པ་ལས་མ་ཤེས་པས་ལགས། ཏེ་མ་པ་ལས་མ་ཤེས་ཏེ་འབད་དེ་འབད་རུང་ང་བཅས་ཁ་ཐུག་ལས་དེ་སྦེ་མ་ཤེས་པ་ཅིན་ཁྱད་མིན་འདུག། ཞུ་ཤིག་ཁྲིམས་ཀྱི་སྐུ་མདུན་ལུ་ཟེར་ཞུ་བཅུག་ཅི་ལགས། ཞུཝ་ད་ལུ་ཁྲིམས་ཀྱི་ཁ་ཐུག་ལས་འབྲུག་རྒྱལ་ཁབ་ལུ་སྐྱེས་འབྲུག་རྒྱལ་ཁབ་ཀྱི་མི་ཁོངས་ཅིག་ཨིནམ་ལས་བརྟེན་ཏེ་སྦེ་དེ་གི་འགན་ཁུར་འདི་ག་ཅི་འབག་དགོཔ་སྨོ་ཟེར་བ་ཅིན་འབྲུག་པའི་གི་ཁྲིམས་ག་ཅི་ར་ཡོད་རུང་ཁྱེད་ཀྱིས་ཤེས་དགོ་ཟེར། ལགས། མ་ཤེསཔ་མ་མཐོངམ་གུ་བཀལ་འགྱོ་མི་བཏུབ་ཟེར་མི་འདི་ཁ་གསལ་འབད་རུང་ཁྲིམས་ཀྱི་ཁ་ཐུག་ལས་ཏེ་བཀའ་གནང་སྟེ་ར་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཁ་ཐུག་ལས་རེ་རེ་གཉིས་གཉིས་ཀྱིས་ནཱ་གིས་སིང་སིང་སྨོ་གཞན་མི་གིས་གོ་གོ་འོང་བསོད་ནམས་ཨོ་རྒྱན་ཁུ་སིམ་སིམ་སྦེ་སྡོདཔ་སྨོ། ཏེ་ད་བསོད་ནམས་ཨོ་རྒྱན་གྱིས་འབད་དགོ་མི་འདི་ས་སྨོ་གིས་འབད་དོ་ལགས། ལགས། ས་སྨོ་གིས་འབད་མི་འདི་བསོད་ནམས་ཨོ་རྒྱན། བསོད་ནམས་ཨོ་རྒྱན་རྐྱངམ་ཅིག་མེན་ལགས། ཨོ་ཊི་ཊི་འོང་ཚད་ཅིག་གི་དོན་ལུ་ལམ་སེང་འགྱོ་དོ་ལགས། ང་བཅས་ལུ་དགོཔ་འདི་སབ་སི་ཀརའིབ་ཟེར་ང་བཅས་ལུ་མཁོ་མངགས་འབད་མི་མི་ས་སྨོ་ལུ་དགའ་དགོ་མི་གི་མི་འཚོལ་དགོ་པས་ལགས། ལགས། དེ་འབདཝ་ད་ལུ་བྱེམ་འདི་ད་ཅི་ལུ་སྦེ་བསོད་ནམས་ཨོ་རྒྱན་གྱིས་ཞུ་དོ་བཟུམ་སྦེ་བྱེམ་འདི་སྦོམ་སྦེ་ཕོགཔ་ལས་བརྟེན་ཏེ་སྦེ་ཐབས་ར་མེད་པར་གསོལཝ་བཏབ་ད་དོ་ལགས། ང་བཅས་ཁྱེད་ཀྱིས་དེ་སྦེ་མཛད་མ་ད་ཟེར། ལགས། དཔེ་སྦེ་ཞུ་བ་ཅིན་ཊེ་ལི་གརམ་སྡེ་ཚན་ཅིག་ནང་ལུ་མི་8000་འབད་མི་ཅིག་འདུག་ལགས། སྡེ་ཚན་གྱི་མིང་འདི་མི་ཞུ་ལགས། འགོ་ཁྲིདཔ་འདི་ག་ཨིན་ན་མི་ཞུ་ལགས། ཨ་ནཱ་ལུ་མི་གཅིག་གིས་འབྲུག་པའི་གློག་བརྙན་ཅིག་མེད་ག་ཟེར་སླབ་མས་ལགས། བཏང་ཟེར། ལགས། ད་ལས་མི་གཅིག་གིས་སླབ་མས་ཡོད་ཟེར་ག་ལས་ད་ལས་འབདན་འབྲུག་པའི་གློག་བརྙན་ཐོནམ་མས། ད་ཨ་ནཱ་ལུ་ང་བཅས་ཀྱིས་ཝའི་འབྲུག་པའི་གློག་བརྙན་བཏང་ནི་འདི་ཁྲིམས་ལས་འགལ་བ་ཨིན། ཁྱེད་ཀྱིས་བཏང་མ་ད་ཟེར་ཡིག་ཐོག་དང་ངག་ཐོག་ལུ་སླབ་སྟེ་འབད་རུང་མི་གིས་ཉན་མི་བཏུབ་པས་ལགས། ལགས། ད་ཨ་ནི་བཟུམ་གྱི་གནས་སྟངས་ལུ་འབདཝ་ད་ས་སྨོ་གིས་གྲོགས་མ་འབད་བ་ཅིན་ང་ར་གིས་ཨ་ནི་སྦེ་བལྟཝ་ད་དང་པ་མི་དབང་མངའ་བདག་རིན་པོ་ཆེ་གི་བཀའ་ལས་འགལ་ནི་མས་ཏེ་ལགས། ལགས། ངན་པ་འབད་མི་མི་འདི་ལེགས་ཤོམ་སྦེ་སླབ་སྟེ་སྦེ་ལགས། ལེགས་ཤོམ་སྦེ་ཞུ་སྟེ་སྦེ་སེལ་མ་བཏུབ་པ་ཅིན་ཏེ་ཁྲིམས་ཀྱི་འདུན་སར་བསྐྱལ་དགོ་པས་ལགས། ཁྲིམས་ཀྱི་འདུན་སར་བསྐྱལཝ་བཞིན་དུ་སྦེ་ད་རིས་ང་བཅས་ར་ས་སྨོ་ནང་ལུ་ཧེ་མ་ང་བཅས་འགོ་དང་པ་འབདཝ་ད་ལུ་ཡུ་ཊུབ་ནང་ལས་ཕར་བཏང་མི་མི་གྱངས་ཁ་མ་ཆོདཔ་སྦེ་བཟུང་ཡི་ལགས་ང་བཅས་ཀྱིས། ལགས། ད་ད་རིས་ནངས་པ་ཡུ་ཊུབ་ཀྱི་འདི་མར་བབས་ཏེ་སྦེ་ཏེ་འབད་མི་མིན་ནུག་ལགས། ད་ང་བཅས་ར་ཊེ་ལི་གརམ་གྱི་སྡེ་ཚན་ནང་ལས་ཕར་མི་རེ་རེ་གཉིས་གཉིས་ཏེ་ཨ་ནི་སྦེ་དར་ཁྱབ་བཏང་སྟེ་ར་ཡོད་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ང་རའི་ཁ་ཐུག་ལས་ཏེ་ད་མཇུག་ག་ཅི་ཞུ་ནི་ཡོད་ཟེར་བ་ཅིན་ཏེ་མི་སེར་གྱིས་འདི་རྩ་ལས་ཧ་མ་གོ་བར་ར་བརྩིས་ཏེ་ལགས། ལགས། ཨ་ནི་འབད་ནི་འདི་ང་བཅས་ས་སྨོ་གི་ཁ་ཐུག་ལས་མ་དངུལ་སོ་སོ་སྦེ་བཞག་སྟེ་ང་ར་ར་སློབ་གྲྭ་ཚུ་ནང་ཕར་སོང་ལགས། ཡུ་ནི་ཝར་སི་ཊི་ང་བཅས་ར་ཀོ་ལེཇ་གི་ཨ་ལུ་ཚུ་དང་གཅིག་ཁར་གྲྭ་ཚང་དགོན་སྡེ་རྒེད་འོག་ནང་ལས་ཕར་སོང་སྟེ་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འབད་ཡི་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ཧཱ་ཚེས་10་གི་སྐབས་ལུ་ལྷ་ཁང་དཀར་པོ་ལུ་བེས་ཀོབ་སྟོང་པ་སྦེ་བཏོན་མི་སེར་བཀུག་གོ་བ་བརྡ་སྤྲོད་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནི་གཞུང་རྐྱངམ་ཅིག་ལུ་བཀལ་མ་བཞག་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་ད་འདི་གི་ཁ་སྐོང་སྦེ་ཞུ་དོ་ཞུ་བ་ཅིན་ང་བཅས་ཀྱིས་བལྟ་རུང་ཨ་ནི་སྦེ་ར་མཇལཝ་ཨིན་མས་ལགས། ཏེ་ད་ཧ་མ་གོ་བཀལ་ཏེ་སྡོདཔ་མས་པ་ལགས། ལགས། ང་བཅས་མི་ཧ་མ་གོ་མ་ཤེསཔ་མ་མཐོངམ་འདི་ད་མ་པ་ལས་ར་མེད་ག་ཟེར་བ་ཅིན་དེ་མེད་དེ་སྨོ། དེ་འབདཝ་ད་ལུ་ད་ལྟོ་བློ་སླབ་དོ་བཟུམ་སྦེ་མི་འདི་ཚུ་ཡང་ད་ང་བཅས་མ་ཤེས་པ་ཨིན་མ་མཐོངམ་ཨིན་ཟེར་མི་འདི་མི་འདི་མེད་ཟེར་མནོཝ་མས་ལགས། ལགས། ད་མ་བདེཝ་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་མི་གིས་འདི་ང་ལུ་རྒྱུས་མེད་པ་ཏེ་ཟེར་མི་འདི་མས་པ་ལགས། ཏེ་ད་ལྟོ་འབད་ཟེར་ད་གློག་བརྙན་དང་ང་བཅས་མཉེན་ཆས་སྐོར་ལས་བློ་སླབ་མས་ལགས། ཏེ་འདྲ་བཤུས་དབང་ཆ་གི་ཏེ་བེད་སྤྱོད་འབད་བའི་སྐབས་སུ་ལུ་སྟབས་བདེཝ་མ་བདེཝ་འདི་གློག་བརྙན་དང་མཉེན་ཆས་རྐྱངམ་ཅིག་མེན་ལགས། གཞན་མི་ལེ་ཤ་དཔེར་ན་ལུ་གོ་ལ་འཐག་ནི་ཅིག་ནང་འབད་ཟེར་རུང་དེ་ནང་སྟབས་བདེཝ་མ་བདེཝ་འདི་ཚུ་ཐོན་ཏེ་འདུག་ལགས། ང་བཅས་མི་གིས་བློ་མི་སླབ་པས་པ་ལགས། ཚོདམ་ཅིག་ལས་གིས་མ་བཙོ་སྟེ་འབད་ཟེར་རུང་ཚོདམ་འདི་མི་གི་རིག་པ་ལས་བཏོན་ཏེ་གིས་སྦེ་བཙོ་བཙོ་གི་ཅིག་ཨིན་པ་ཅིན་དེ་རུང་འདྲ་བཤུས་དབང་ཆ་གི་ལོ་རྒྱུས་ཅིག་ཐོན་དགོཔ་ཅིག་འདུག་པ་ལགས། ལགས། ཨ་ནི་བཟུམ་སྦེ་ཏེ་གོ་བརྡ་སྤྲོད་པའི་སྤྲོད་མི་གིས་སྤྲོད་དེ་ར་འགྱོ། ཏེ་དེ་ལས་རུང་ད་དཔེར་ན་ལུ་ད་ནི་ད་གློག་བརྙན་འབད་བ་ཅིན་གློག་བརྙན་བཟོ་མི་འདི་གིས་འབད་ཟེར་རུང་ངེའི་གློག་བརྙན་ནི་ངེའི་གློག་བརྙན་འདི་ཏེ་ཨ་ནི་སྦེ་ཡར་སོ་འདུག་ཟེར་ཨེབ་སྟེ་མ་འགྱོ་འདྲཝ་ཅིག་འབད་བ་ཅིན་མི་གིས་ཡ་ར་འབད་མི་བཏུབ་ནི་མས་ལགས། ད་ག་ནི་མི་འབད་རུང་ཏེ་ངེའི་ནང་ལུ་གློག་བརྙན་ཨ་ནི་བཏང་ཤིག། ཁྱོད་ཀྱི་ནང་ལུ་ང་ཨ་ནི་བཏང་གེ་ཟེར་དེ་ལས་ཏེ་ཅིག་ཅིག་ཨ་ནི་སྦེ་གནམ་མེད་ས་མེད་བཀྲ་མ་ཤིསཔ་གི་ལཱ་འདི་ཚུ་འབད་འབད་དེ་འབད་མི་ཡང་ད་ཅི་ནཱ་སློབ་དཔོན་རྟ་མགྲིན་གྱིས་གསུངས་དོ་བཟུམ་སྦེ་ཨ་ནི་ཊེ་ལི་གརམ་གྱི་གུ་རུབ་ཚད་མེད་པའི་གུ་རུབ་ཅིག་འདུག་ལགས། ལགས། ད་ཨ་ནི་གུ་རུབ་ནང་ལས་ཕར་ཕྲང་སྟེ་ར་ཞུ་བའི་ལོ་རྒྱུས་འདི་ནང་ལུ་སྤྱི་ཚོགས་ཀྱི་འཐུས་མི་འདུག། དམག་མི་འདུག། ཏེ་ང་བཅས་ཀྱི་བླམ་ཆོསཔ་འདི་ཚུ་འདུག། ཤེསཔ་མཐོངམ་མེད་ག་ཟེར་བ་ཅིན་ད་ཨ་ནི་ལགས་ལགས། ཏེ་ཨ་ཙི་ད་ར་མི་འགྲིག་པས་ཏེ་སྨོ་ཤིག། ཏེ་དེ་ལས་སློབ་དཔོན་རྟ་མགྲིན་གསུངས་དོ་བཟུམ་སྦེ་དེ་སྦེ་འབད་མ་ད་བ་ཟེར་ལགས། གཅིག་གིས་སླབ་ཚརཝ་ཅིག་དེ་གི་འོག་ལས་ར་གློག་བརྙན་ཨ་ནི་འདི་བཏང་གནང་མས་ཟེར། ཏེ་དེ་ལས་སོ་སོ་འདི་གིས་འཇམ་པོ་བཏང་གེ་ཟེར་ཏེ། ཏེ་གྲོགས་འབད་མི་གིས་འབད་དེ་ར་ད་ཏེ་རྒྱུས་མེད་འདི་ཚུ་ཁྲིམས་རེ་ཕོག་སྟེ་ཕའིན་རེ་བཏབ་སྦེ་མ་འགྱོ་འདྲཝ་ཅིག་འབད་བ་ཅིན་དེ་སྐབས་ད་རྩ་ལས་ར་མི་བདེ་ནི་མས། ག་ར་གཅིག་ཁར་སྦེ་འབད་དགོ་པའི་གི་ཏེ་ལཱ་ཅིག་མས་ཟེར། ལགས། ད་དེ་འཕྲོ་མཐུད་དེ་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་གྱོད་ཅིག་ཕོག་དོ་ཟེར་མནོ་སྟེ་ང་བཅས་སྐད་རྐྱབ་རྩ་ལས་ར་མེན། དེ་གི་མཇུག་ལས་མཇུག་སུ་ག་ར་ལུ་གནོད་འོང་ཟེར་ཞུ་དོ་ཨིན་ལགས། ལགས། དཔལ་འབྱོར་གྱི་རྒྱལ་ཁབ་ཀྱི་དཔལ་འབྱོར་ལུ་གནོད་འོང་ལགས། ལགས། རྒྱལ་ཁབ་ནང་ལུ་ད་ལྟོ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་མི་ནང་ལུ་ལྕོགས་གྲུབ་ཡོད་མི་མི་ག་ར་ཕྱི་ཁར་འགྱོ་བའི་གི་ཚ་གྱང་སྦོམ་སྦེ་ར་ཡོད། ལགས། ཨ་ནི་འདི་ཚུ་ཡང་ཚར་གཅིག་བ་ཚར་གཅིག་མངམ་ཐོན་འོང་ལགས། དེ་ལས་བརྟེན་ཏེ་གིས་སྦེ་ ཨེན་ཊར་ཊེན་མེནཊ་ཨིན་ཌསི་ཊི་རི་ད་གློག་བརྙན་དང་སྙན་ཆ་བཟུམ་ཅིག་ལུ་ར་ཆ་བཞག་སྟེ་འབད་ཞུ་རུང་ང་བཅས་རྒྱལ་ཁབ་ནང་ལུ་ད་རང་བཟུམ་ཅིག་གིས་བལྟ་བ་ཅིན་འདི་གློག་མེ་གི་ལས་འགུལ་འདི་ཚུ་བ་དྲག་སྦེ་ང་བཅས་རྒྱལ་ཁབ་ནང་དཔལ་འབྱོར་གྱི་ཁེ་ཕན་སྦང་ཚུགས་ནི་གི་གོ་སྐབས་འདུག་ལགས། ལགས། ཨ་ནི་གོ་སྐབས་འདི་ཚུ་ཕྱེ་བཏང་ནི་གི་ཉེན་ཁ་ཡོད་ལགས། ལགས་ལགས། སློབ་དཔོན་ཕུར་པ་ཁྱོད་བཟུམ་ཅིག་གིས་ཚོགས་ཚབ་ཅིག་ཁྱོད་ར་བཟུམ་ཅིག་གིས་སྤྲོ་བ་དང་ཁྱོད་ར་གི་འོང་འབབ་ལུ་གནོད་ནི་ཉེན་ཁ་ཡོད་ལགས། ལགས་ལགས། ད་ལྟོ་སོང་ཡར་ལས་ད་སྲང་མོ་རྐྱངམ་ཅིག་ལུ་གནོདཔ་མས་ཟེར་མནོ་སྦེ་ལ་ལུ་ཅིག་གིས་འདི་ངལ་རངས་ཏེ་སྡོད་དོ་འོང་། ལ་ལུ་གིས་ཏེ་ཕངས་སེམས་རེ་སྐྱེ་དོ་འོང་། དེ་འབདཝ་ད་ལེགས་ཤོམ་སྦེ་མནོ་བསམ་བཏང་བལྟ་བ་ཅིན་རང་གི་ཁྱིམ་ནང་ལུ་ཡང་ལ་ལུ་ཅིག་ཞབས་ཁྲ་འཐེན་དགོ་མནོ་མི་འོང་། ལ་ལུ་སྙན་ཆ་དཀྲོག་དགོ་མནོ་མི་འོང་ལགས། ལ་ལུ་འཁྲབ་རྩེད་འབད་དགོ་མནོ་མི་འོང་། ལ་ལུ་བྲི་དགོ་མནོ་མི་འོང་ལགས། ཨ་ནི་ལས་སྡེ་འདི་གིས་ག་ར་ལུ་ཕན་ཐོགས་ཟེར་ཞུ་ནི་ལགས། ཨ་ནི་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕན་ཅིག་མི་ཐོགས་ག་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་ཅིག་ང་བཅས་ར་ཚུལ་མིན་གྱི་ཐོག་ལས་ཏེ་དྲག་ཤུགས་འབད་ནུག་ཟེརཝ་ད་བཅའ་དངུལ་ཅིག་ལུ་གཞི་བཞག་པ་ཅིན་ཁྱོད་ཨརཝ་རྐུ་ཤེས་འདུག་ཟེར་མི་འདི་མེན་པ་ལགས། ཏེ་བདག་འཛིན་འབད་བར་སླབ་མི་མེད། ཨ་ཁེ་པ་བ་འཇམ་འཇམ་མེད་ཟེར་བའི་གི་གནད་དོན་ཅིག་ཐོན་ཏེ་ཡོད་སྨོ། ད་ཨ་ནི་སྦེ་འབདཝ་ད་ལུ་སྲང་མོ་དང་སོང་ཡར་ལས་ནཱ་བཙུགས་བཙུགས་པའི་གི་གློག་བརྙན་འདི་ཊེ་ལི་གརམ་ཝི་ཅེཊ་ཕེསི་བུཀ་ཚུ་ནང་ལས་མར་ཡུ་ཊུབ་ཚུ་ནང་ལས་མར་ལྷོད་སྦེ་འབདཝ་ད་ལུ་ཏེ་བདག་འཛིན་ཅིག་ར་ལེགས་ཤོམ་སྦེ་མ་འབདཝ་འདྲ་ཟེར་བའི་གི་ཨ་ནི་འདི་གནད་དོན་འདུག་ལགས། ཐད་རི་བ་རི་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ང་བཅས་དང་ཕུ་རྒན་ཤོས་ཚུ་ཡང་སླབ་ནི་ཡོད། ཏེ་ཅ་ལ་འདི་བདག་འཛིན་འབད་བར་སླབ་མི་མེད། ཏེ་ཨ་ཁེ་པ་བ་འཇམ་འཇམ་མེད་ཟེར། བདག་འཛིན་དེ་ཅིག་ལྷགཔ་ག་དེ་འབད་ནི་ད་སྨོ་ཤིག་ལགས། ད་ཟད་འགྲོ་མ་ཧེ་བཟོ་བཏང་མི་གི་འཕྲུལ་རིག་གི་ཨེཔ་དང་དེ་ལས་ཝེབ་སའིཊ་འདི་ཚུ་ཌི་ཝེ་ལོབ་འབད། དེ་ནང་ལུ་བཙུགས། དེ་ནང་ལུ་བཙུགསཔ་ད་མི་འདི་ཚུ་གིས་ཕུ་ཡར་ཨིན་ལོ་རྡོ་མར་ཨིན་ལོ་ཟེར། ཨ་ནི་ཀོན་ཊེནཊ་འདི་གནམ་མེད་ས་མེད་དེམ་ག་ཅི་ལོ་ད་སྤུས་ཚད་ལེགས་ཤོམ་སྦེ་བཙུགས་ད་པ་ཅིན་ཌེ་ཊ་མངམ་བཟོཝ་མས་ལོ་ཟེར། དེ་ཐོག་ར་ཨ་ཙི་མར་ཕབ། ཏེ་ལྟ་བཏུབ་ཅིག་སྦེ་བཟོ་སྦེ་བཙུགས་ད་པ་ཅིན་ཏེ་དེ་ལས་ཏེ་ཏི་རུ་250་དེ་ཅིག་ཏེ་སྤྲོད་སྦེ་ལྟ་ནི་ཡང་ཚད་སྦེ་སྦེ་ཏེ་དེ་ལས་ཨ་ནི་སྦེ་འབད་བཅུག་མས། ཨརཝ་རྐུ་དགོ་པ་ཅིན་སེམས་ཀྱིས་མནོ་གོ་མ་བརྗེད་སྦེ་ཨརཝ་རྐུ་དགོ་པ་ཅིན་བེངཀ་ར་འབད་རུང་བཅོམ་ཚུགས་ད་ལགས། ག་གིས་འབད་ཚུགས་ལགས་ཨ་ནི་འདི། ལགས་ལགས། ཏེ་ང་བཅས་ཀྱི་ཨེཔ་འདི་ཏེ་འབད་དགོ་པ་ཅིན་ག་གིས་འབད་ཚུགས་ལགས། ལགས། དེ་འབདཝ་ད་ལུ་སེམས་འདི་ད་ཅི་ང་ཞུ་དོ་བཟུམ་སྦེ་མི་གི་སེམས་ར་གོ་མ་ཆོད་པ་ཅིན་འདི་ཏེ་ང་བཅས་ག་དེ་སྦེ་བདག་འཛིན་འབད་དེ་འབད་ཞུ་རུང་འབད་མི་ཚུགས་ལགས། བེངཀ་གིས་འབད་དེ་འབད་ཞུ་རུང་ད་ལྟོ་མར་ལུ་སྨོ་ཤིག་ལགས། ཏེ་ཏི་རུ་རྣོ་རྣོ་ཅིག་མར་བཞག་སྦེ་སྦེ་སྲུང་རྒྱབ་རྣོ་རྣོ་ཅིག་བཞག་སྟེ་འབད་ཞུ་རུང་མི་གིས་གནས་སྐབས་བཏོན་སྦེ་སྦེ་བཅོམ་དགོ་པ་ཅིན་བཅོམ་ཚུགས་པ་ད་ལགས། ལགས། ད་སློབ་དཔོན་རྟ་མགྲིན་ལུ་ཨ་ནི་འདི་འཕྲོ་མཐུད་དེ་ར་ཏེ་ད་མར་ལྷོད་སྦེ་སྦེ་འབདཝ་ད་ལུ་མར་ལྷོདཔ་ད་ལུ་ཡར་ལས་ར་འགྱོ་དགོ་པས་ལགས། འགྱོ་ཐངས་འདི། འགྱོ་ཐངས་འདི་ཡར་ལས་ར་འགྱོ་དགོཔ་ད་ལུ་ཡར་གྱི་འདི་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་ཤོག་གུ་འདི་ཉིས་ཐིག་ཅིག་སྦེ་ར་འོང་ནི་ཨིན་མས། ལགས་ལགས། དེ་གི་ནང་ལུ་ད་ཏེ་སྒྲིང་སྒྲིང་ཅིག་མེདཔ་འདྲ་མནོ་ཡི་གི། ཨརཝ་ཤོར་ཐངས་འདི་རྣམ་པ་གཉིས་འདུག་ལགས། ལགས། ཨརཝ་རྐུ་ཐངས་འདི་རྣམ་པ་118་མས་ལགས། ང་བཅས་བདག་འཛིན་འབད་ཐངས་འདི་ག་དེ་སྦེ་རྩ་འགེངས་ཏེ་འབད་རུང་དང་པ་ར་ད་སློབ་དཔོན་བསོད་ནམས་ཁོ་ར་བཟུམ་ཅིག་འབད་དེ་འབད་རུང་ཁོ་ར་གི་ཡིག་ཚང་གི་ལས་བྱེདཔ་ཚུ་གིས་བདག་འཛིན་འབད་དགོཔ་གཅིག་ལགས། ལགས། སློབ་དཔོན་ཁོ་ར་གི་ཁ་ཐུག་ལས་བཀའ་སློབ་གནང་ཞིནམ་ལས་བདག་འཛིན་འབད་དགོཔ་གཉིས། ལགས། དེ་བཟུམ་སྦེ་ང་བཅས་ར་སྲང་མོ་བཟུམ་ཅིག་འབད་རུང་ཡར་ཡིག་ཚང་ནང་ལུ་ལྷོད་མི་གི་ཅ་ལ་འདི་ང་བཅས་ར་ཡར་ལེགས་ཤོམ་སྦེ་བདག་འཛིན་འབད་ནི་འདི་གཅིག་ལགས། ལགས། ད་གཉིས་པ་འདི་ག་ཅི་སྨོ་ཟེར་བ་ཅིན་མར་མི་སེར་ལུ་སྟོན་ནི་འདི་མས་པ་ལགས། མི་སེར་འདི་ལུ་སྟོནམ་ད་ང་བཅས་ཀྱིས་OTT་པི་ལེཊ་ཕོམ་ནང་ལས་སྦེ་སྟོན་དགོ་པས་ལགས། སབ་སི་ཀརའིབ་ལགས། འབད་དེ་གིས་སྦེ་ལགས། སློབ་དཔོན་གྱི་ཁ་ཐུག་ལས་དེ་མེན་ང་བཅས་ཁ་ཐུག་ལས་དེ་མེན་ང་བཅས་ར་གི་ཨིན་ཊར་ནལ་སི་ཀུ་རི་ཊི་ཕི་ཅརསི་འདི་སྒྲིང་སྒྲིང་སྦེ་བཙུགས་ཏེ་ཡོད་ལགས། ལགས། ད་ལྟོ་ལེ་བཱལ་གསུམ་ཚུ་ང་བཅས་སྲང་མོ་བཟུམ་ཅིག་ནང་ཨིན་པ་ཅིན་ལེ་བཱལ་བཞི་བཞི་ལགས། ང་གིས་ད་རིས་བ་རྐྱབ་སྟེ་སྦེ་སློབ་དཔོན་གྱིས་ངེ་གི་སྲང་མོ་གི་མུ་བི་ཅིག་སི་ཀིརིན་རི་ཀོཌ་ཅིག་འབད་ལྟ་ཤིག་ལགས། འཇམ་ཏོང་ཏོ་སྦེ་འབད་ར་མི་ཚུགས་ལགས། ལགས། ད་སྲང་མོ་དང་སྲུང་ཡར་ལས་ནཱ་ལས་གློག་བརྙན་འདྲ་བཤུས་རྐྱབ་དགོ་པ་ཅིན་དང་པ་ར་ཧིང་གིས་མནོ་གོ་མ་བརྗེད་ལག་ཐེབས་ཅིག་འབད་དགོ་ལགས། ཏེ་ལག་ཐེབས་ཏེ་ང་ནཱ་ལས་ཕར་ཨ་ནི་སྦེ་འབད་ཐངས་ཞུ་ད་པ་ཅིན་ང་ཁོང་ལུ་སྟོནམ་མས། དོ་རུང་མི་ངན་མ་ཚུ་ལུ། ཨ་ནི་གིས་ང་གནམ་མེད་ས་མེད་ཅིག་མི་ཞུ་ལགས། ལགས། ཨ་ནི་ལག་ཐེབས་ཏེ་སྦེ་ད་སིམ་པཱལ་སྦེ་ཞུ་བ་ཅིན་ལགས། འཇམ་ཏོང་ཏོ་སྦེ་ཞུ་བ་ཅིན་གློག་བརྙན་ཅིག་མར་ཊི་ཝི་ནང་ལུ་ཐོན་སྡོད་ནུག་ལགས། སའི་ལེནཊ་སྦེ་ཀེམ་ར་པག་བཞག་སྟེ་ལགས་ཨ་ནི་སྦེ། ཡ་ཏེ་ཨ་ནི་སྦེ་འབད་མི་འབད་དེ་འདྲ་བཤུས་དབང་ཆ་བཏང་ད་པ་ཅིན་དེ་ལུ་ང་བཅས་ཀྱིས་འབད་ཐབས་ག་ཅི་འདུག་ལགས། ལགས། ཕར་ཁ་དགོན་སྡེ་ནང་ལས་ཕར་ཅ་ལ་ཁག་ཆེ་ཏོག་ཏོ་ཀུན་བཙུགས་སྲུང་རྒྱབ་བཙུགས་ལྡེ་མིག་རྐྱབ་བཞག་རུང་ཡང་ཨརཝ་རྐུ་ཡར་ནུག་མས་པ། ང་བཅས་འདི་མཐུན་འགྱུར་ར་ཕར་མི་ཚུ་ལུ་བལྟ་ནི་འདི་ད་ཨ་ནི་གི་ཁ་ཐུག་ལས་ལགས། བདག་འཛིན་འབད་བར་སླབ་མི་མེད། ཨ་ཁུ་པ་པ་འཇམ་འཇམ་མེད་ཟེར་མེན་མ་ཤེས་ན། གོ་བརྡ་སྤེལ་བར་སླབ་མི་མེད། ཨ་ཁུ་པ་པ་འཇམ་འཇམ་མེད་ཟེར་ང་བཅས་བསླབ་བྱ་འདི་ར་གསོ་དགོ་པས་ལགས་ད། ལགས། ད་ང་བཅས་ཁ་ཐུག་ལས་རེ་བ་འདི་ག་ཅི་ཡོད་ཟེར་བ་ཅིན་གཞུང་གི་ཁ་ཐུག་ལས་ལགས། ལགས། མ་པ་འདི་མཛད་དགོཔ་ལེ་ཤ་འདུག་གཞུང་གི་ཁ་ཐུག་ལས་ལགས། ད་ང་བཅས་ར་ཨའི་པི་བཟུམ་ཅིག་ལུ་ཕར་བསྟན་རྒྱས་ལྷན་ཁག་གི་འོག་ལུ་འདྲ་བཤུས་དབང་ཆ་གི་ཡིག་ཚང་བཙུགས་མི་བཙུགས་འདུག་ལགས། ལགས། དེ་འབདཝ་ད་ལུ་མ་དངུལ་མིན་ནུག་ལགས། ཁོང་ར་ཁ་ཐུག་ལས་འབད་ཚུགསཔ་ཅིག་འབད་དེ་ལགས། འདྲ་བཤུས་དབང་ཆ་གི་སྐོར་ལས་ཁོང་ར་ཕར་མི་ངོམ་དྲུག་བདུན་གྱིས་ཤེས་པས་ལགས། ལགས། མི་གིས་མི་ཤེས་པས་ལགས། འཕྲལ་འཕྲལ་སྐབས་མནོཝ་མས་ལགས། ང་བཅས་ར་འདྲ་བཤུས་དབང་ཆ་དེ་འབྲུག་རྒྱལ་ཁབ་ནང་གེསི་འཛག་སྟེ་རྫོགསཔ་ད་དང་མར་ཁུ་རྫོགསཔ་ད་གི་ཕྱུགཔོ་བཟུམ་ཅིག་སྦེ་ཐུགས་བསམ་བཞེས་ཚུགས་པ་ཅིན་མེན་ཟེར། གེསི་འཛག་སྟེ་འདི་མ་ཐོབ་པ་ཅིན་ད་རིས་མ་ཐོབ་པ་ཅིན་ད་ལྟོ་ར་སྐད་རྐྱབ་མས་ལགས། མར་ཁུ་འདི་མེད་པ་ཅིན་ད་ལྟོ་ར་སྐད་རྐྱབ་ཚུགས་པས། འདྲ་བཤུས་དབང་ཆ་འདི་ག་དེ་སྦེ་ར་སྟབས་མ་བདེཝ་ཐོན་སོང་སྟེ་འབད་རུང་འདི་མིན་འདུག་ཟེར། ད་ཅི་འདི་ང་བཅས་ཁ་ཐུག་ལས་ཏེ་ད་གོ་བ་དེ་སྦེ་ར་འགྱོ་ནི་བཟུམ་ཅིག་འདུག། མི་སེར་གྱི་ཁ་ཐུག་ལས་ད་མེན་གསུང་ཡར་ལས་ལགས། ཏེ་གསང་མོ་གི་ཁ་ཐུག་ལས་དང་པ་མི་ལུ་ལྟ་བཅུག། ད་ལས་འདྲོག་སྦེ་ད་ལས་ཁྲིམས་ཁར་བཀལ་ད་ལས་འབོག་ཟ་སྦེ་འབད་འོང་། དེ་སྦེ་མེན་ལགས། ང་བཅས་ཁ་ཐུག་ལས་དང་པ་ར་ཁོང་ལུ་གསོལ་འདེབས་ཞུ་ཞུ་ས་ར་ཨིན་ལགས། གོ་བ་བརྡ་སྤྲོད་འབད་དོ་ལགས། ཏི་རུ་ཟིན་འགྲོ་ལས་སོ་སོ་སྦེ་བཏང་སྟེ་སྦེ་ལགས། ད་ལས་ཅིག་ག་ཅི་འབད་དོ་ཟེར་བ་ཅིན་ཡུ་ནི་ཝར་སི་ཊི་ཚུ་ནང་པ་ལགས། ཨིན་ཊར་ནེཊ་ཨ་ཙི་འཇམ་ཏོང་ཏོ་སྦེ་ཐོབ་པ་ལགས། གཞན་ཁ་ལུ་ང་བཅས་ནཱ་འབྲུག་རྒྱལ་ཁབ་ནང་ཨིན་ཊར་ནེཊ་འདི་ཏེ་གནམ་མེད་ས་མེད་ལཱ་ཁག་འདུག། ཅིག་འདི་འདྲ་བཤུས་དབང་ཆ་ཤོར་མི་གི་རྒྱུ་མཚན་ཅིག་ཨ་ནི་ཨིན་མས་ལགས། མ་ཐོབ་པ་ལས་བརྟེན་ཏེ་སྦེ་ཨིན་ཊར་ནེཊ་ལེགས་ཤོམ་སྦེ་སྤྱོད་མ་ཚུགས་པ་ལས་བརྟེན་གོང་མཐོ་བ་ལས་བརྟེན་ཏེ་སྦེ་ཏེ་ཁོང་གིས་ཨརཝ་བརྐུ་ལྟ་ནི་གི་འཆར་གཞི་བརྩམས་མས་པ་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་གསོལ་འདེབས་ཨིན། ང་བཅས་གསང་མོ་གསུང་ཡར་ལས་ག་ར་འབད་དེ་འབད་རུང་ཏེ་བུ་ལོན་ཞུ་ལགས། རང་ཡུལ་མི་རོགས་ལས་ཚུར་བཙུགས། ཏེ་ང་བཅས་ར་ཡིག་ཚང་ནང་ལས་ཕར་མི་15 16 30 40་སྦེ་བཙུགས་ཏེ་སྦེ་ཏེ་ང་བཅས་ཀྱི་ཡུཐ་ཚུ་ལུ་གནམ་མེད་ས་མེད་གོ་སྐབས་ལེ་ཤ་སྤྲོད་དོ་ལགས། ལོག་ཌའུན་གྱི་ཊའིམ་ནང་ལུ་མི་སེར་ལུ་ག་དེ་སྦེ་ཏེ་དགའ་ཡམ་སྐྱིད་ཡམ་བྱིན་ཡི་ག། ང་བཅས་ར་བློ་ངན་ཚོགས་པ་ལུ་རྒྱབ་སྐྱོར་ག་དེ་སྦེ་མཛད་ཅི་ག། གསང་མོ་གི་ཁ་ཐུག་ལས་གསུང་ཡར་ལས་ཀྱི་ཁ་ཐུག་ལས་ཏེ་ད་ཨ་ནི་ལུ་ཏེ་ཆང་གི་ལན་ཆུ་གི་མེནམ་ཅིག་སྦེ་ང་བཅས་ར་འབྲུག་པའི་མི་སེར་ཚུ་གིས་ལགས་རེ་རེ་བཞིན་དུ་གི་ཁ་ཐུག་ལས་ང་བཅས་ཀྱིས་གསོལཝ་བཏབ་མི་འདི་ལུ་ཏེ་ལགས་ལགས། འབད་བ་ཅིན་ཏེ་ང་བཅས་ཀྱིས་ཁྲིམས་ཁར་བཀལ་དགོཔ་མེད་ཟེར་ཞུ་ནི་ལགས། ལགས་ལགས། ད་ཅི་གསུང་ཡར་ལས་ཀྱི་ཁ་ཐུག་ལས་ཏེ་ད་རིས་ད་གློག་བརྙན་འདི་ཚུ་ཏེ་ཨ་ནེམ་ཅིག་མང་རབས་ཅིག་ཏེ་མི་སྡེ་ལུ་དེ་སྦེ་ར་ཤོར་ཤོརཝ་ལས་བརྟེན་ཏེ་གིས་སྦེ་ཏེ་རྒུད་ཕོག་རྒུད་ཕོགཔ་ལས་བརྟེན་ཏེ་གིས་སྦེ་ཤེས་སུ་མེད་པ་སླབ་ཤེས་སུ་མེད་པ་ཏེ་ཁ་སླབ་སུ་མེད་པ་ཅིག་སྡོད་ཡི་ཟེར་བའི་གི་ལོ་རྒྱུས་ཅིག་གསུངས་སྦེ་འབདཝ་ད་ལུ་འདྲ་བཤུས་དབང་ཆ་གི་ཡིག་ཚང་སོ་སོ་སྦེ་གཞི་བཙུགས་འབད་དེ་གིས་སྦེ་འདུག། དེ་གི་ཁྲིམས་ཀྱི་བསྟར་སྤྱོད་འབད་ནི་གི་ལམ་ལུགས་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན་དེ་ཚུ་ག་ར་གསལ་ཏོག་ཏོ་སྦེ་བཀོད་དེ་གིས་སྦེ་འདུག་ལགས། མི་མང་ལུ་གོ་བ་བརྡ་སྤྲོད་འབད་ནི་གི་ལས་རིམ་འདི་ཚུ་ཏེ་དེ་སྦེ་ར་བྲིས་ཏེ་ཡོད་པའི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་འབད་བ་ཅིན་ནཱ་ལས་ཕར་ཨ་ནི་བཟུམ་མའི་གི་དཀའ་ངལ་འདི་མེདཔ་འགྱོ་དགོཔ་འདྲཝ་ཅིག་འབད་བ་ཅིན་སླབ་ཤེས་ས་ཅིག་ག་ཅི་རེ་བ་བསྐྱེད་དོ་ལགས། ད་སླབ་ཤེས་ས་འདི་དང་པ་ཁ་ཙ་ཞུ་དོ་ཁྲིམས་འདི་ར་མས་ལགས། ཏེ་ཁྲིམས་འདི་ང་བཅས་མཇལ་ཏེ་སྦེ་ཞུ་རུང་གནམ་མེད་ས་མེད་མ་བཏུབ་མ་བྱཝ་ཅིག་སྦེ་མི་མཇལ་ལགས། སློབ་དཔོན་རྟ་མགྲིན་གྱིས་གསལ་ཏེ་ཞུ་དོ་བཟུམ་སྦེ་ཁྲིམས་ཧིང་སངས་ས་འདུག་ལགས། ད་ཁྲིམས་ཀྱི་གོ་བརྡ་འདི་ལེགས་ཤོམ་སྦེ་སྤྲོད་མ་སྤྲོདཔ་འདྲས་ཟེར་བ་ཅིན་མ་པ་དེ་བདེན་ཚིག་ཅིག་འདུག། ཨིན་ཏེ་ར་འབད་དེ་སྦེ་ཞུ་རུང་གཙོ་བོ་གཙོ་བོ་ར་འདི་ད་ཅི་ང་ཞུ་དོ་བཟུམ་སྦེ་མི་གི་སེམས་འདི་ལུ་ར་རག་ལས་པས་ལགས། ལགས། ད་ཨ་ནི་འབད་མ་བཏུབ་ཅིག་ཨིན་མས་ཟེར་མི་འདི་འདི་མི་ཉམ་ཆུང་ག་དེམ་ཅིག་ར་ཡོན་ཏན་མེད་འབད་དེ་སྦེ་ཞུ་རུང་དེ་འདི་འདི་ཚོར་ར་ཚོར་དགོ་ལགས། རང་གི་དེ་ནང་ལུ་ད་ཏི་རུ་ཤི་ཀི་ཅིག་ཟེར་རུང་བཏང་ཐབས་མེད་པའི་གི་ཅ་ལ་ཅིག་རང་གི་ནང་ལུ་ལྷོད་སྦེ་འབདཝ་ད་ལུ་དེ་ཏེ་ག་ཏེ་ལས་འོང་ཡི་ག་ག་དེ་སྦེ་འོང་ཡི་ག་ཟེར་མི་ཅིག་དྲི་བ་ཅིག་མ་བཀོད་པ་ཅིན་ཤུལ་ལས་རང་གི་ནང་ཡོད་མི་དེ་འབྱང་འོང་ལགས། འཇམ་ཏོང་ཏོ་སྦེ་འབྱང་འོང་། ད་རེས་སི་ཀེམ་ཟེར་ཐོན་མི་དེ་ར་དེ་ཨིན་པས་ལགས། མི་ཏེ་ཏི་རུ་འབྱང་དེས་ལགས། ཏེ་དུས་ཚོད་འབྱང་དེས། སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་དེས། ད་ཅི་སློབ་དཔོན་རྟ་མགྲིན་གྱིས་གསུངས་དོ་བཟུམ་སྦེ་ད་རེས་དེང་སང་གི་དུས་ཚོད་ཨ་ནི་བཟུམ་ཅིག་ནང་ལུ་ག་ར་འཕྲུལ་རིག་ལས་བརྟེན་ཏེ་སྦེ་འབད་དགོ་ལགས། ག་ར་ཁྱིམ་ནང་ལུ་སྡོདཔ་ད་ཚུ་ལུ་ཏེ་ལག་པའི་མཛུབ་མོ་པ་ཡི་པ་ཡི་ར་འབད་དགོ་པའི་གི་དུས་ཚོད་གུ་ལྷོད་སོ་ནུག། ཨ་ནི་བཟུམ་ནང་ལུ་ཏེ་ཨ་ནེམ་ཅིག་སེམས་དྲན་པ་བསྟེན་ཞིན་ན་ཚ་གྱང་འབག་ཞིན་ན་ཨ་ནེམ་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ཏེ་གསང་མོ་དང་གསུང་ཡར་ལས་རྒྱལ་སོངམ་ད་འོང་མས་ལགས། རང་འབད་བ་ཅིན་ལཱ་ཁག་རྐྱབ་འོང་ཟེར། ད་ཨ་ནི་འདི་ཏེ་ཚ་གྱང་ཏེ་མ་འབག་པ་ཅིན་ཚ་གྱང་འདི་ད་ཨ་ནི་ང་བཅས་ཀྱིས་ཨ་ནི་སྦེ་བློ་སླབ་ད་ལུ་ད་ཨ་ནི་སྦེ་ཏེ་སྤྱིར་བཏང་གི་མི་ལུ་བཟུམ་ར་འགྱོཝ་མས་པ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་གིས་ར་འབད་རུང་ཚ་གྱང་འདི་འབག་དགོ་པས་ལགས། ཁྲིམས་བདག་འཛིན་འབད་མི་གིས་ད་དཔེར་ན་ལུ་ཁྲིམས་སྲུང་འགག་སྡེ་འབད་དེ་འབད་ཞུ་རུང་ཏེ་དེ་བ་དྲགཔ་ཅིག་འབད་ཚུགས་ལགས། ང་འབད་བ་ཅིན། དེ་ལས་ལྟེ་གནས་ལྷན་ཁག་གིས་འབད་དེ་འབད་ཞུ་རུང་དེ་ནང་ལུ་ད་ཅི་ནཱ་སློབ་དཔོན་རྟ་མགྲིན་གསུངས་དོ་བཟུམ་སྦེ་མི་བདུན་བརྒྱད་དེ་ཅིག་གིས་ཏེ་མཛད་ཐབས་ཅིག་གིས་མི་བཏུབ་འོང་ཟེར། ང་བཅས་ག་ར་གཅིག་ཁར་སྦེ་སྡོད་ཞིན་ན་སྦེ་གནས་སྐབས་སྟོན་པ་ཅིན་དེ་བ་དྲགཔ་ཅིག་དེ་བ་ཕན་ཐོགསཔ་ཅིག་འབད་ཚུགསཔ་ཅིག་འདི་འོང་ར་འོང་། ཏེ་ཨ་ནི་ཅིག་སྟོན་དགོ་པ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། ཏེ་གདོང་བཟང་སྟེ་གདོང་ཁར་ཐོན་ཏེ་ར་ཐོན་འོང་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ཏེ་ང་བཅས་ལས་རིམ་ནང་ལུ་ཏེ་ཚུལ་མིན་གྱི་འདྲ་བཤུས་འབད་བའི་གི་ཏེ་གནས་སྟངས་ལས་བརྟེན་ཏེ་གིས་སྦེ་ཏེ་བྱ་ཐབས་བདེཝ་མ་བདེ་བའི་གི་འདི་ཚུ་ཏེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་སྦེ་ཨིན། ད་ཕུལ་སྦེ་འབདཝ་ད་ལུ་ད་ཞུ་དོ་བཟུམ་སྦེ་ར་ཏེ་ད་ནཱ་ལས་ཕར་ང་བཅས་ཏེ་ལམ་ལུགས་དང་སྲིད་བྱུས་ཀྱི་ཐོག་ལས་ཕུལ་ཚུགས་པའི་གི་རེ་བ་འདི་ཏེ་འདི་ར་ཡོད་ཟེར། ཏེ་ཨིན་རུང་ད་ད་རིས་ནཱ་ལུ་ད་ལྟོ་གི་དོན་ཚན་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་མང་ཆེ་ཤོས་ཅིག་ག་དེ་སྦེ་འགྱོ་དོ་ག་ག་དེ་སྦེ་འབད་དོ་ག་གི་ཏེ་འདི་གུ་གྲོས་བསྡུར་འབད་དེ་གིས་སྦེ་ཕུལ། ནཱ་ལས་ཕར་ད་ཨ་ནཱ་ ཏེ་ཚུལ་མིན་གྱི་ཐོག་ལས་འདྲ་བཤུས་འབད་མི་ཚུ་གིས་བསམ་འཆར་ག་དེ་སྦེ་བཀོད་དོ་ག་དེ་ཚུ་ཡང་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཐ་ན་ད་ལྟོ་ཏེ་ནང་ཁང་ནང་འགྲིག་འབད་དེ་གིས་སྦེ་ཡོད་མི་རྩོད་གཞི་ཕྱི་འཕྲོ་སྦེ་ཡོད་མི་ཚུ་གི་བསམ་འཆར་དེ་ཚུ་ཡང་ག་དེ་སྦེ་བཀོད་དེ་ཡོད་ག་ང་བཅས་ཀྱིས་ལེན་ཏེ་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གནས་ཚུལ་འདི་ཕུལ་སྦེ་འབད་ཞིནམ་ད་ལུ་དེ་གི་བསྟུན་ད་དེ་གིས་སྦེ་ཏེ་ལས་རིམ་འདི་འཕྲོ་མཐུད་དེ་གིས་སྦེ་ཕུལ་འོང་། ཏེ་དེ་ནང་ལུ་ཏེ་ལོག་སྟེ་ར་ཏེ་སྐུ་གཟུགས་བཟང་པོ་སྦེ་མཇལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་31ལུ་བཏང་མི་བརྡ་འཕྲིན་དང་འཁྲིལ་གྲོས་བསྡུར་ཞལ་འཛོམས་འདི་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་21ལུ་ཐིམ་ཕུག་གཏེར་མ་གླིང་ཀ་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་བཅའ་མར་གཏོགས་ནིའི་བློ་འདོད་ཡོད་མི་འདེམས་ངོ་ཚུ་གིས་འཐུས་ཤོར་མེད་པར་བཅའ་མར་གཏོགས་གནང་དགོ་ཟེར་ཨིན་མས། ཁ་གསལ་དོན་ལུ་77240996གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPSསི་སི་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་བི་33དང་66བརྒྱུད་དེ་གློག་མེ་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁག་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་175914་དང་17714603གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་ procurement.bbs.bt@gmail.com ནང་ལུ་གཟིགས་གནང་ཟེར་མས། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་འདི། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མགར་ས་རྫོང་ཁག་ལུ་ནོར་ནང་ལུ་ཏེ་འཆི་རིམས་གནས་ཚད་ཀྱི་རྒུད་སྐྱོབ་བརྡ་སྤྲོད་གནང་དོ་ཡོདཔ་ཨིན་པས། བློ་ལྡན་གཞི་ཚོགས་ཀྱིས་རྒྱལ་ཁབ་ནང་ལུ་སྔོན་མའི་གི་ལམ་སྲོལ་འདི་ཚུ་ཉམས་སྲུང་དང་དར་ཁྱབ་གཏང་ནི་གི་དོན་ལུ་སྦེ་གློག་བརྙན་ཚུ་བཟོ་དོ་ཡོདཔ་ཨིན་པས། སི་ནོ་མེན་རེསི་ཟེར་མི་ཉིནམ་ལྔ་གི་བང་རྒྱུག་གི་ལས་རིམ་འདི་ད་རིས་བུམ་ཐང་ལྕམ་མཁར་ཁྲོམ་ཁ་ལས་སྦེ་མཇུག་བསྡུ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མགར་ས་རྫོང་ཁག་ལུ་ནོར་ནང་ལུ་འཆི་རིམས་གནས་ཚད་ཀྱི་རྒུད་སྐྱོབ་ཀྱི་བརྡ་སྤྲོད་གནང་དོ་ཡོདཔ་ཨིན་པས། རྒུད་སྐྱོབ་ཀྱི་བརྡ་སྤྲོད་ལས་རིམ་འདི་ཡང་ལུ་ནོར་ནང་གི་མི་སེར་ཚུ་ལུ་མི་མང་གསོ་བའི་གི་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་སེལ་ནི་ལུ་དམིགས་ཏེ་སྦེ་འགོ་འདྲེན་འཐབ་ཨིན་པས། མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་སྦེ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡང་ཡོདཔ་ཨིན་པས། ཏེ་ཁ་ཙ་ལས་འགོ་བཙུགས་གནང་མི་གི་ཀུན་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་གཟའ་པ་སངས་ཚུན་ཚོད་ལུ་འགོ་འདྲེན་འཐབ་ནི་ཨིན་མས། མི་དབང་རྒྱལ་ཡུམ་མཆོག་གིས་ད་རེས་ཐང་ས་ནང་གི་རྒྱ་སྐྱེད་སློབ་གྲྭ་ནང་ལུ་སྦེ་ལུ་ན་ནང་གི་མི་སེར་ཚུ་ལུ་གསུང་བཤད་ཅིག་གནང་ཡི། དེ་སྒང་མི་དབང་རྒྱལ་ཡུམ་མཆོག་གིས་ཨམ་སྲུ་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལག་ལེན་འཐབ་དགོཔ་མ་ཚད་མངལ་སྒོའི་ཀེན་སར་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་དང་ལུས་འབྲེལ་ལས་སྤེལ་བའི་ནད་གཞི་ཚུ་བཀག་ནི་དེ་ལས་HIV་ཨེཌསི་དང་ན་གཞོན་དང་འབྲེལ་བའི་དཀའ་ངལ་དེ་བཟུམ་སྦེ་ནང་འཁོད་རྩུབ་སྤྱོད་ཚུ་གི་སྐོར་ལས་གསུངས་གནང་ནུག། ང་ལུ་ན་ནང་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། ད་རུང་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་མི་ས་གནས་ཀྱི་མི་སེར་500་ལྷགཔ་ཅིག་ལུ་ལྟོ་ཁ་ཡང་གནང་ནུག། ཏེ་གོ་བརྡའི་ཆ་ཤས་ལས་རིམ་ཅིག་སྦེ་གཤག་བཅོས་འབད་མི་དང་མོ་ནད་ཁྱད་ཆོས་ཚུ་ཡོད་པའི་གསོ་བའི་ལཱ་འབད་མི་སྡེ་ཚན་ཅིག་གིས་ལུ་ན་ནང་གི་མི་སེར་ཚུ་ལུ་གསོ་བའི་བརྟག་དཔྱད་དང་ཀེན་སར་གྱི་བརྟག་དཔྱད་ཚུ་འབད་དེ་སྦེ་འདུག། དེ་ལས་ནདཔ་འཚུབ་འཚུབ་ཅིག་སྦེ་ཡོད་མི་ཚུ་ད་རུང་སྨན་བཅོས་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ནུག། གསོ་བའི་ལྷན་ཁག་དང་ཤེས་རིག་ལྷན་ཁག་དེ་ལས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་འགོ་དཔོན་ཚུ་གིས་འབུ་ནད་ཅན་དང་འབུ་ནད་མེད་པའི་གི་ནད་གཞི་དེ་ལས་ཕོ་མོ་འདྲ་མཉམ་དང་ཨམ་སྲུ་དང་ཨ་ལུའི་དབང་ཆ་དེ་བཟུམ་སྦེ་ནང་འཁོད་རྩུབ་སྤྱོད་བཀག་ནི་དང་སྐྱེ་འབྱུང་འཕྲོད་བསྟེན་དང་སེམས་ཁམས་འཕྲོད་བསྟེན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ནངས་པ་མི་དབང་རྒྱལ་ཡུམ་མཆོག་གིས་ལུ་ན་ནང་ལུ་ཡོད་པའི་སློབ་གྲྭ་ཆུང་བ་གསུམ་གྱི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ནི་ཨིནམ་ད་དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་དང་ཞི་གཡོགཔ་ཚུ་ལུ་གསོལ་རས་དང་ལྟོ་ཁ་ཚུ་ཡང་གནང་ནི་ཨིན་མས། རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐུ་ཚབ་སྦེ་ཕྱག་ཞུ་སྟེ་མི་ལོ་20་ལྷགཔ་ཅིག་འགྱོ་དོ་ཡོད་མི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་མི་མང་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་གི་སྐོར་ལས་གོ་བརྡ་ཚུ་སྤེལ་ནི་ནང་བརྩོན་ཤུགས་བསྐྱེད་གནང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་རྩི་རང་སེམས་ལྗོངས་རྒེད་འོག་གི་བཀྲ་ཤིས་གླིང་སྨད་ལུ་འོང་འབབ་ཆུང་བའི་གི་བཟའ་ཚང་ཚུ་གི་སྡོད་ཁྱིམ་འདི་ཚུ་སྒོ་འབྱེད་མཛད་གནང་ཡི། དེ་ཡང་གཞི་ཚོགས་དེ་གི་ཁ་ཐུག་ལས་ཏེ་བཟའ་ཚང་26་ལུ་ཁྱིམ་རྐྱབ་ནི་གི་དོན་ལུ་མ་དངུལ་དང་ཁྱིམ་རྐྱབ་ནི་གི་ཅ་ཆས་ཚུ་རྒྱབ་སྐྱོར་འབད་ཡོདཔ་ཨིན་མས། ཁྱིམ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2015་ལས་འགོ་བཙུགས་ཏེ་སྦེ་ཡོདཔ་ད་སྤྱི་འོག་དེ་ནང་ལུ་ཁྱིམ་གུང་པ་60་ལྷགཔ་ཅིག་ཡོདཔ་ཨིན་པས། ད་རུང་ཏཱ་ར་ཡ་ན་གཞི་ཚོགས་ཀྱིས་སྤྱི་ལོ་2015་ལུ་འཐུས་མི་28་ཡོད་པའི་གི་མི་སེར་སོ་ནམ་པའི་གི་སྡེ་ཚན་གཞི་བཙུགས་འབད་མི་དེ་གི་ནང་ལུ་ཡང་ཏེ་རྒྱབ་སྐྱོར་ཚུ་འབད་ཡོདཔ་ཨིན་པས། རྩི་རང་རྫོང་ཁག་ནང་ལུ་ཨ་ཛུ་ཀི་བིན་ཟེར་མི་གི་སྲནམ་ལྕུམ་གྱི་ལཱ་འབད་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་པས། ཏེ་དེ་ཡང་གཞན་མི་གི་སྲནམ་ལྕུམ་ཚུ་དང་ཕྱདཔ་ད་ལུ་ཨ་ཛུ་ཀི་བིན་ཟེར་མི་གི་སྲནམ་ལྕུམ་དེ་འཇམ་ཏོང་ཏོ་སྦེ་བཙོང་ཚུགས་དོ་ཡོདཔ་མ་ཚད་གོང་ཚད་ལེགས་ཤོམ་སྦེ་ར་ཐོབ་ཚུགས་དོ་སྦེ་འདུག། ཏེ་སེང་གེ་ཐང་རྒེད་འོག་གི་ནང་ལུ་ཁྱིམ་གུང་པ་50་ལྷགཔ་ཅིག་གིས་ཏེ་སྲནམ་ལྕུམ་དེ་གི་ལཱ་དེ་ས་གཞི་ཨེ་ཀར་21་ལྷགཔ་ཅིག་གི་ནང་ལུ་འབད་དོ་ཡོདཔ་ཨིན་པས། སེང་གེ་ཐང་སྨད་སྤྱི་འོག་ནང་ཨ་ཛུ་ཀི་སྲནམ་ལྕུམ་གྱི་ལཱ་འགོ་དང་པ་འབད་མི་ཚུ་གི་གྲས་ལས་གཅིག་སྐྱེས་ལོ་21་ལང་མི་སུ་བཱཤ་ར་ཨིན་པས། ཏེ་ད་རེས་སུ་བཱཤ་འདི་ནང་མི་བཟའ་ཚང་ཚུ་དང་གཅིག་ཁར་ཡུརམ་རྐྱབ་སར་ཐོནམ་ཨིན་མས། ཏེ་བཟའ་ཚང་འདི་གིས་ཨ་ཛུ་ཀི་སྲནམ་ལྕུམ་གྱི་ལཱ་འདི་རྒྱ་སྦོམ་སྦེ་འབད་ནིའི་དོན་ལས་སྒེར་གྱི་ས་ཆ་ཨེ་ཀར་ཕྱེད་དང་གཉིས་ལྷགཔ་ཅིག་གླ་ཁར་ལེན་ཏེ་ཡོདཔ་ད་ཧེ་མ་ས་ཆ་འདི་བཟའ་སྤྱོད་མ་འབད་བར་བཞག་ནུག། ཨེ་གྲི་ས་གི་འདི་བཟུམ་ད་འདི་ཨ་ནི་འདི་ལེགས་ཤོམ་ཨིན་སླབ་དེ་ལགས་ས། ཏེ་ཨ་ནི་འདི་ཚར་གཉིས་འཐུ་བཏུབ། དེ་འབདཝ་ད་ཚར་གཅིག་འདི་ང་བཅས་ཀྱིས་ནི་རྩྭ་འདི་ཚུ་འབད་དགོ་ཧེ་དུམ་འདི་ཚུ་འབད་དགོ་ཟེར་གསུངས་དེ་ལགས་ས། འདི་ཅིག་ཨ་ནི་ལེགས་ཤོམ་ར་འགྱོ་བ་ཅིན་སང་ཕོད་ད་རུང་ཨ་ཙི་མངམ་སྦེ་བཙུགས་ནི་སྦེ་མནོ་བསམ་ཡོད་ལགས་ས། གོ་ཝར་མེནཊ་ཁོང་རའི་རིསཀ་ཅིག་སྦེ་འབག་འོང་། དེ་ལས་ཨེ་གྲི་ཁོ་ཁོ་རའི་ནང་ལས་འབག་འགྱོ་འོང་། དེ་ལས་ཀེ་ཇི་ནང་པར་ཀེ་ཇི་250་འགྱོ་འོང་ཟེར་གསུངས་ནི་ལགས། ཏེ་ང་བཅས་ཀྱིས་འདི་ཕརསཊ་ནང་ཁོང་ལས་ཨ་ནི་བཟུམ་ཧེ་མ་ཡང་རོགས་ལཱསཊ་ཡར་སོ་སོ་མི་འདི་ཚུ་གིས་བཙུགས་སྦེ་ཁོང་གིས་ལེགས་ཤོམ་གྱིས་ཨ་ནི་བཟུམ་འབག་ཡི་ཟེར་སླབ་སྦེ་ང་བཅས་ཨ་ཙི་ཨིནསི་པ་ཡར་ཅིག་ཡོད་པ་ལགས། ང་བཅས་ཀྱིས་ཨ་ནི་བཙུགས་པ་ཅིན་འདི་ལེགས་ཤོམ་སྐྱེ་འོང་ལོ། ཏེ་ཨེ་གྲི་གིས་ར་ཁྱིམ་ནང་ལས་ནཱ་ཁྱིམ་ནང་ར་འོང་250་འབག་པ་ཅིན་འདི་ང་བཅས་ལུ་ཕན་ཐོགས་ནི་མས་ཟེར། ཏེ་ན་ཧིང་སེང་གེ་ཐང་སྨད་སྤྱི་འོག་ནང་ཨ་ཛུ་ཀི་སྲནམ་ལྕུམ་གྱི་ལཱ་འབད་མི་འདི་ཁྱིམ་གུང་པ་དྲུག་ལས་བརྒལ་མ་སྡོདཔ་ཨིནམ་ད་ཁོང་ཆ་ཁྱབ་ཀྱི་ལཱ་འདི་ཡང་ས་ཆ་ཌེསི་མཱལ་དག་པ་ཅིག་ནང་མོ་བཏབ་ལུ་འབད་ནུག། ཞིང་ལཱ་འབད་མི་ཚུ་གིས་སླབ་མི་ནང་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་ཏེ་ཡོདཔ་མ་ཚད་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཅི་ཟེར་ཨིན་མས། དུས་ཅི་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཞིང་ལཱ་འབད་མི་ཚུ་ལུ་ཨ་ཛུ་ཀི་སྲནམ་ལྕུམ་སོན་ཀེ་ཇི་300་བཀྲམ་ནུག། ན་ཧིང་ང་གིས་སྲནམ་ལྕུམ་གྱི་ལཱ་འདི་ས་ཆ་ཌེསི་མཱལ་དག་པ་ཅིག་ནང་འགོ་དང་པ་འབད་ཡི། ཏེ་སྲནམ་ལྕུམ་འདི་གི་གོང་ཚད་ལེགས་ཤོམ་ཐོབ་ཅི། དུས་ཅི་ང་གིས་སྲནམ་ལྕུམ་འདི་ས་ཆ་ཨེ་ཀར་1་ནང་བཙུགས་ཏེ་ཡོད། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་སྲནམ་ལྕུམ་གྱི་སོན་ཀེ་ཇི་5་བྱིན་མི་ག་ར་བཙུགས་ཅི། ས་གཞི་ཁར་ལཱ་འབད་མི་ཚུ་གིས་སྲནམ་ལྕུམ་གྱི་སོན་ཚུ་དུས་ཅི་སྤྱི་ཟླ་8་པའི་ནང་བཙུགས་ཡོདཔ་ད་ཐོན་ཤུགས་ཚུ་སང་ཕོད་སྤྱི་ཟླ་2་པའི་ནང་བསྡུ་ཚུགས་ནི་མས། སོ་ནམ་འགོ་དཔོན་ཚུ་གིས་སླབ་མི་ནང་ཐོན་སྐྱེད་ཚུ་ཇ་པཱན་ལུ་ཚོང་འབྲེལ་འཐབ་ནིའི་དོན་ལས་ཐིམ་ཕུག་ཡོད་སའི་སྤང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྒྱལ་ཡོངས་རང་བཞིན་གྱི་སྨན་པའི་དམིགས་བསལ་གྱི་ལས་རིམ་བརྒྱུད་དེ་རྒྱབ་སྐྱོར་འབད་འོང་ཟེར་བཤད་ཅི། ཏེ་ཇ་པཱན་ལུ་སོན་ལྕུམ་འདི་ཡང་ཁབ་ཟས་ཚུ་བཟོ་ནིའི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ནངས་པའི་དུས་དང་བསྟུན་ཏེ་སྦེ་ཧེ་མ་གི་ལམ་སྲོལ་རྙིངམ་འདི་ཚུ་ཉམས་དོ་ཡོདཔ་ཨིན་པས། ཨིན་རུང་རྒྱལ་ཁབ་ནང་ལུ་ལམ་སྲོལ་འདི་ཚུ་ཉམས་སྲུང་དང་དར་ཁྱབ་བཏང་ནི་གི་དོན་ལུ་སྦེ་ཞི་བའི་གི་མི་སྡེ་ལས་ཚོགས་ཅིག་གིས་རྒྱལ་ཁབ་ནང་ལུ་ཉམས་ནི་གུ་ལུ་ཐུག་སྟེ་སྦེ་ཡོད་པའི་གི་ལམ་སྲོལ་འདི་ཚུ་ད་རེས་ནངས་པ་གི་དུས་དང་བསྟུན་ཏེ་གིས་སྦེ་ཉམས་སྲུང་འབད་དོ་ཡོདཔ་ཨིན་པས། དེ་ཡང་བློ་ལྡན་གཞི་ཚོགས་ཀྱིས་ཏེ་ཞབས་ཁྲ་དང་ཁ་རྒྱུན་བཟུམ་གྱི་འབྲུག་པའི་གི་མངོན་མེད་ཀྱི་ལམ་སྲོལ་10་གློག་བརྙན་བཟོ་ནུག། བློ་ལྡན་གཞི་ཚོགས་ཀྱིས་བཟོ་མི་གློག་བརྙན་ཅིག་གཡག་ལྷ་ཟེར་མི་འདི་ཨིནམ་ད་གློག་བརྙན་འདི་ནང་གཡག་འཚོ་མི་མར་ཕབ་འགྱོ་མི་དང་ཁོང་ལཱ་ཁག་སྡོད་མི་ཚུ་གི་འཚོ་བ་གཙོ་བོ་ཅིག་ཨིན་མི་གཡག་ཚུ་ལུ་སྟབས་མ་བདེཝ་ཐོན་མི་བཅུག་ནི་གི་དོན་ལས་གསོལ་མཆོད་ཕུལ་མི་གི་སྐོར་ལས་ཨིན་མས། ཏེ་གློག་བརྙན་འདི་གཡག་འཚོ་སྡོད་མི་དག་པ་ཅིག་གི་གྲས་ལས་མེམ་དམ་ཆོས་ལགས་ཀྱི་སྐོར་ལས་བཟོ་སྟེ་འདུག། Because of the modernizations and globalization. གོང་འཕེལ་དང་འགྱུར་བ་ཚུ་ལས་བརྟེན་ལམ་སྲོལ་ཚུ་ཉམས་ནི་གི་ཉེན་ཁ་སྦོམ་ཡོད། དེ་འབདཝ་ལས་ང་བཅས་ཀྱིས་རྒྱལ་ཡོངས་ཀྱི་སྲིད་བྱུས་ཚུ་ངོས་འཛིན་འབད་དེ་མངོན་མེད་ལམ་སྲོལ་ཚུ་ཉེན་སྲུང་འབད་དགོཔ་འདི་ཁག་ཆེ། ཏེ་འབྲུག་ལུ་ལམ་སྲོལ་མ་འདྲཝ་ལེ་ཤ་ཡོད་རུང་ན་གཞོན་ཚུ་གིས་དང་ཕུའི་ལམ་ལུགས་སྲོལ་ཚུ་ལུ་དང་འདོད་བསྐྱེད་མི་བཏུབ་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་མི་འདི་རྒན་རྒས་ཚུ་རྐྱངམ་ཅིག་ཨིན་ཟེར་གོ་ཡི། དེ་གིས་སྦེ་མཇུག་ལས་མཇུག་སུ་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོད། That the young generations is not interested. དེ་བཟུམ་སྦེ་ད་རུང་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་མངོན་མེད་ཀྱི་ལམ་སྲོལ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་བློ་ལྡན་གཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་པ་ཅིན་མི་ཚུ་གི་ཁྱད་པར་དང་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་ལམ་སྲོལ་འདི་ཚུ་ཉམས་སྲུང་འབད་མ་བཞག་པ་ཅིན་མི་གཅིག་གིས་གཅིག་ལུ་ལམ་སྲོལ་གྱི་སྐོར་ལས་ཧ་མ་གོ་བར་སྟབས་མ་བདེཝ་ཐོན་འོང་ཟེར་ཨིན་མས། ཏེ་གློག་བརྙན་ཚུ་ཡང་བློ་ལྡན་གཞི་ཚོགས་ཀྱིས་ཨེ་ཤི་ཡ་པེ་སི་ཕིག་ནང་ལུ་རྒྱལ་སྤྱིའི་མངོན་མེད་ལམ་སྲོལ་གྱི་སྲོལ་རྒྱུན་བརྡ་དོན་དང་ཡོངས་འབྲེལ་འབྲེལ་བ་དང་མཉམ་འབྲེལ་འབད་དེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནད་དོན་འདི་གི་སྐོར་ལས་ང་བཅས་ཀྱིས་རྒྱང་བསྒྲགས་ནང་ལུ་གྲོས་བསྡུར་འབད་ནི་གི་དོན་ལུ་སྦེ་བློ་ལྡན་གཞི་ཚོགས་ཀྱི་ནང་ལས་རྡོ་རྗེ་རྒྱལ་མཚན་ནཱ་ང་བཅས་རྒྱང་བསྒྲགས་ལྟེ་བ་ནང་ལུ་བྱོན་ཏེ་ནཱ་གིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལགས་སོ། ད་གནད་དོན་འདི་གུ་ལུ་འབདཝ་ད་ལུ་ང་བཅས་ར་མངོན་མེད་ལམ་སྲོལ་འདི་ཚུ་ཉམས་འགྱོ་ནི་གི་ཚ་གྱང་ཅིག་ཡོདཔ་ལས་བརྟེན་ཏེ་སྦེ་བློ་ལྡན་གཞི་ཚོགས་ཀྱི་ཁ་ཐུག་ལས་ཏེ་འདི་ཚུ་ང་བཅས་ར་ཏེ་ད་དུས་ཐུང་གི་གློག་བརྙན་འདི་ཚུ་བཟོ་ཞིནམ་ལས་སྦེ་ཏེ་ཐོ་བཀོད་འབད་བཞག་ནི་གི་ལམ་ལུགས་ཅིག་འགོ་བཙུགས་ཏེ་སྦེ་འདུག། ཨ་ནི་འབདཝ་ད་ལུ་ད་རེས་ཀྱི་གནས་ཚུལ་ནང་ང་བཅས་མཇལཝ་འདྲཝ་ཅིག་འབད་བ་ཅིན་དུས་ཐུང་གི་གློག་བརྙན་10་འདི་རྐྱངམ་ཅིག་ནཱ་བུ་གིས་ཏེ་ད་གློག་བརྙན་བཟོ་སྟེ་གིས་སྦེ་མངོན་མེད་ཀྱི་ལམ་སྲོལ་10་འདི་ཅིག་གློག་བརྙན་བཟོ་སྟེ་སྦེ་བཞག་པའི་གི་ཏེ་ད་གནས་ཚུལ་བཏང་ཡོདཔ་ད་ལུ་ཨ་ནི་10་འདི་ཉམས་ནི་ཨིན་མི་གི་ཞིབ་འཚོལ་ཅིག་ག་དེ་སྦེ་མཛད་ཅི་ག་ག་ཏེ་ལས་ཐོབ་ཅི་ག་ཅིག་ལགས། ལགས་སོ་ལགས། ད་ཅི་དང་པ་ར་ཨ་ནི་མ་ཞུ་ཧེ་མ་འདི་རྒྱབ་ཁུངས་ཅིག་ཞུ་དགོ་པས་སྨོ་ལགས། ལགས་སོ། ད་ཅི་མ་གཞི་གི་ང་བཅས་ཀྱི་མངོན་མེད་ལམ་སྲོལ་རྐྱངམ་ཅིག་མེན་པར་ངོ་མ་འདི་ང་བཅས་ཀྱི་མངོན་མེད་ལམ་སྲོལ་རྐྱངམ་ཅིག་མེན་པར་འབད་ཞིནམ་ད་ལུ་ང་བཅས་ཀྱི་དང་པ་ར་ལམ་སྲོལ་ལུ་དབྱེ་བ་ཕྱེ་དོ་ཅིག་འབད་བ་ཅིན་ལགས་ཡིག་ཐོག་གི་ལམ་སྲོལ་དང་ངག་ཐོག་གི་ལམ་སྲོལ་ལམ་པ་གཉིས་སྦེ་འདུག་པ་ལགས། ལགས། ཏེ་ང་བཅས་ཀྱི་ལཱ་འདི་ད་ལྟོ་ཉམས་སྲུང་གི་ལཱ་འདི་ཏེ་ཡིག་ཐོག་གི་ལམ་སྲོལ་དང་མངོན་མེད་ལམ་སྲོལ་གཉིས་ཆ་ར་འབད་དོ་ཟེར་ཞུ་ནི་ལགས། ཏེ་ད་ཏེ་མངོན་མེད་ལམ་སྲོལ་འབདཝ་ད་ལུ་ཡང་མངོན་མེད་ལམ་སྲོལ་གྱི་ཐད་ལུ་མ་གཞི་ནཱ་གིས་གསུངས་དོ་བཟུམ་སྦེ་ཨིན་མས། ཏེ་མངོན་མེད་ལམ་སྲོལ་འདི་ང་བཅས་ད་སྤྱི་ལོ་2013་ལས་འགོ་བཙུགས་ཏེ་གིས་སྦེ་ལགས་ང་བཅས་ཀྱིས་བཤད་རྒྱུན་ཟེར་མི་ཅིག་འགོ་བཙུགས་ཏེ་གིས་སྦེ་ཡོད། ཏེ་ཨ་ནི་བཤད་རྒྱུན་ཟེར་མི་འདི་གིས་ད་སྤྱི་ལོ་2013་གྱི་ལོ་ལུ་འབྲུག་རྒྱལ་ཁབ་ཀྱི་ལམ་སྲོལ་གྱི་མཁས་མཆོག་འདི་ཚུ་གདན་འདྲེན་ཞུ་སྟེ་གིས་སྦེ་ད་ལམ་སྲོལ་འདི་ཚུ་ཐོ་བཀོད་འབད་ལྟཝ་ད་ལུ་མངོན་མེད་ལམ་སྲོལ་ཐོ་བཀོད་འབད་ལྟཝ་ད་ལུ་མངོན་མེད་ལམ་སྲོལ་1600་དེ་ཅིག་ཐོ་བཀོད་འབད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཐོ་བཀོད་1600་དེ་ཅིག་འབད་དེ་ཡོད་མི་འདི་ཚུ་དབྱེ་བ་སྦེ་བཟོ་བའི་སྐབས་ལུ་དབྱེ་བ་དེ་རྩ་བའི་དབྱེ་བ་བདུན་ནང་ལུ་བསྡུ་སྟེ་གིས་སྦེ་ཡོད་ཟེར་ལགས། ད་ཨ་ནི་རྩ་བའི་དབྱེ་བ་བདུན་བསྡུ་ཞིནམ་ད་ལུ་ཨ་ནི་ནང་གསེས་ཀྱི་དབྱེ་བ་ཕྱེ་བའི་སྒང་ལས་99་ཐོན་ཏེ་གིས་སྦེ་ཨ་ནི་ད་རུང་ཡང་ནང་གསེས་ཀྱི་དབྱེ་བ་ཕྱེ་དོ་ཅིག་འབད་བ་ཅིན་420་ཐོན་ཏེ་གིས་སྦེ་ཞུ་ནི་ལགས། དེ་ལས་ཨ་ནཱ་ལས་ང་བཅས་ཀྱིས་2013་ལོ་ལུ་དེ་ལས་ཨ་ནི་སྦེ་ཐོ་བཀོད་འབད་ཚར་ཞིནམ་ལས་དེ་ལས་རྫོང་ཁག་རེ་རེ་ནང་ལུ་ཞིབ་འཚོལ་པ་གཉིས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 ་དེ་རེ་བཏང་སྟེ་གིས་སྦེ་ཏེ་ཧ་ལམ་ལོ་ལྔ་གི་རིང་ལུ་ང་བཅས་ཐོ་བཀོད་འབད་ཞུ་ནི་ལགས། ཏེ་ད་རེས་ཀྱི་འདི་ང་བཅས་ཨིཆ་ཀེབ་ཀྱི་ཨིན་ཞུ་ནི་ལགས། ཨིཆ་ཀེབ་སླབ་པ་ཅིན་ཏེ་ཀོ་རི་ཡ་ལུ་ང་བཅས་ཡུ་ནེ་སི་ཀོ་གི་ཆ་ཤས་ཅིག་སྦེ་ཏེ་གཞི་བཙུགས་འབད་དེ་ཡོད་པའི་གི་མངོན་མེད་ལམ་སྲོལ་ལྟེ་བ་ཅིག་ཨིན་མས་པ་ལགས། ཏེ་ཨ་ནི་གིས་མ་དངུལ་རྒྱབ་སྐྱོར་འབད་དེ་གིས་སྦེ་ཏེ་ཨ་ནི་འབདཝ་ད་ལུ་ད་ལྟོ་10་འབད་མི་འདི་ཨ་ནི་ཨིན་ཞུ་ནི་ལགས། ཏེ་ཨ་ནི་10་འདི་མ་གཞི་ཨ་ནི་རྐྱངམ་ཉམས་ནི་མས་ཟེར་མེན་ལགས། ཅིག་དང་ཅིག་མ་དངུལ་དང་འཁྲིལ་འགྱོ་དགོ་པས་ལགས། ཏེ་མ་དངུལ་འཚོལ་ཅིག་ལས་ཀྱི་མིན་འདུག། དེ་བཟུམ་སྦེ་དེ་ལས་ང་བཅས་ཨ་ནི་ཀོ་རི་ཡ་གི་ཨ་ནི་ཨིཆ་ཀེབ་ཀྱི་ད་འཁྲིལཝ་ད་ལུ་ཏེ་ཁོང་གིས་ང་བཅས་འབྲུག་རྒྱལ་ཁབ་ཀྱི་ཤར་ནུབ་དབུས་གསུམ་གྱི་ག་ར་ལས་དགོ་པས་སྦེ་ཨ་ནི་འབད་དགོ་པས་སྦེ་ཨིན་མས། དེ་ལས་དེ་གུ་ལུ་ཁོང་གིས་དུས་ཚོད་བཅད་འདུག་པ་ལགས། དཔེ་འབད་བ་ཅིན་གློག་བརྙན་དུས་ཐུང་གི་གློག་བརྙན་རེ་རེ་ལུ་སྐར་མ་ ཏེ་ཧེ་མ་འབདན་ཏེ་ཆརཔ་ག་ཆགས་མི་འདི་མར་ཐོན་ཡར་སོངམ་སྦེ་ཏེ་པི་ལིང་ཚུ་ད་ཉེན་ཁ་ཅིག་གི་ས་གུ་ལྷོད་སོ་ནུག། ད་རྒྱལ་ཚིག་བཟོ་ཡོདཔ་ད་ཆུ་འདི་བསགས་ཏེ་ཆུ་འགྲོ་གི་འགྲོ་གི་བཏང་སྟེ་སྦེ་ཏེ་པི་ལིང་ཚུ་ཡང་ཏེ་ལོག་སྟེ་ར་ཨ་རྟག་ཧ་ལུགས་ཀྱི་ཨ་ནི་འགྱོ་ནི་གི་ཨ་ནི་དམིགས་ཡུལ་ཅིག་ཨིན་མས་ལགས་ང་བཅས། ཟེར་མི་ཀ་ཏང་གོད་པ་ཁམ་ནི་ཐོག་མ་ཀ་ག་ཐུར་ཆུ་བ། ཧེ་མ་མཚོ་འདི་སྦོམ་སྦེ་ར་ཡོད། ཨིན་རུང་ལོ་གཅིག་བ་ལོ་གཅིག་མི་རློབས་ཡར་སེང་འགྱོ་སྟེ་མཚོའི་སྦོ་ལོགས་ཁ་ལས་ཕར་ལཱ་འབད་མི་འདི་གིས་མཚོ་འདི་འདྲུད་ཀྱིས་སྦེ་སྐམ་ནི་འགོ་བཙུགས་ཡི། ཏེ་ང་བཅས་ཀྱི་ཆུའི་རྐ་འདི་ཡང་སྐམ་ནི་མས་ཟེར་མནོ་སྟེ་མཚོའི་མཐའ་མ་ལས་ཕར་ལཱ་འབད་ནི་ཡང་བཞག་དགོཔ་ཐོན་ཡི། སང་ནང་མཚོ་སང་ང་ལ་ཨའི་ཏེ་དུང་བུ་གན་དི་ལེ་ག་ཐུར་ཨོ་ཕི་ལ་ཨན་ཐན། མཚོ་ཉམས་སྲུང་གི་ལས་འགུལ་འདི་ནང་ལུ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཨིན་པས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་མཚོ་ཉམས་སྲུང་འབད་མི་འདི་གིས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། དེ་བཟུམ་སྦེ་མི་སྡེ་ནང་ལུ་ལྟ་བཤལཔ་འོང་བཅུག་ནིའི་དོན་ལུ་རྐང་སྟོང་སྦེ་འགྱོ་སའི་མི་ལམ་བསལ་དོ་ཡོདཔ་ཨིན་མས། ད་མ་འོངས་པ་ལུ་འདི་གཙོ་བོ་ར་ལྟ་བཤལ་པ་ནཱ་འོང་ནི་གི་ཐབས་ལམ་ཅིག་ང་བཅས་སྒྲིག་སྟེ་ཡོད་ཟེར་ཞུ་ནི་ལགས། དེ་གི་དོན་ལས་ང་བཅས་ཧེ་མ་ར་ད་ཧའི་ཀིང་ཊེ་རེལ་དེ་ཚུ་བཟོ་སྟེ་ཡོད་ལགས། ལྟ་བཤལ་པ་ཟེརཝ་ད་ལུ་ཕྱི་རྒྱལ་གྱི་ལྟ་བཤལ་པ་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ར་ནང་འཁོད་ཀྱི་ལྟ་བཤལ་པ་དེ་ཚུ་ཡང་ཁོང་ཨ་ནི་མཚོ་བཤལ་འོང་ནི་དང་ཁོང་བཟའ་བཅོམ་བཟའ་ནི་དེ་ཚུ་མཚོ་སྐོར་ར་རྐྱབ་སྦེ་བཤལ་འགྱོ་ནི་གི་དེ་ད་ཧ་ལམ་ཀི་ལོ་མི་ཊར་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ང་བཅས་པི་ལིང་མཚོ་འདི་བསྐྱར་གསོ་འབད་བའི་ཨ་ནི་སྦེ་ཡར་སོང་པ་ཅིན་ཏེ་ལྟ་བཤལ་དང་རོགས་སེམས་ཅན་བལྟ་མི་བྱ་བལྟ་མི་དེ་ལས་ལ་ལུ་ཆུ་ནང་གི་སེམས་ཅན་སྲོག་ཆགས་རིགས་ཚུ་བལྟ་མི་འོང་ནི་དེ་ལས་གནམ་མེད་ས་མེད་མ་འོངས་པ་ལུ་ཕན་ཐོགས་སྦོམ་འོང་ནི་མས་ཟེར་མནོ་དོ་ལགས། མཚོ་ཉམས་སྲུང་གི་ལས་འགུལ་འདི་ཡང་སྤྱི་ལོ་2014ལུ་མཚོའི་མཐའ་བསྐོར་ཏེ་ར་བ་བསྒོར་ནི་གི་ལཱ་འགོ་བཙུགས་ཡོདཔ་མ་ཚད་ཤུལ་ལས་མི་ལམ་བཟོ་ནི་དང་ཤིང་འབྲས་བཙུགས་ནི་དེ་ལས་ཆར་ཆུ་བསགས་བཞག་ནི་གི་ཐབས་ལམ་ཚུ་བཏོན་ནུག། ཏེ་ལས་འགུལ་འདི་གིས་རྒེད་འོག་འདི་ནང་གི་སྤྱི་འོག་གསུམ་གྱི་མི་སེར་300ལྷགཔ་ཅིག་ལུ་ཕན་ཐོགས་ཚུགས་ནི་མས། དེ་དང་གཅིག་ཁར་མི་སྡེ་ནང་ལུ་མཚོ་ཉམས་སྲུང་འབད་ནིའི་དོན་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ལམ་སྟོན་ཅིག་ཡང་བཟོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་པའི་ཁར་ལྷོད་པའི་གི་ཤེག་ར་སེལ་ཀབ་ཟེར་མི་གི་ཏེ་ཅེསི་གི་འགྲན་བསྡུར་དེ་ནང་ལུ་འབྲུག་པའི་གི་སྡེ་ཚན་འདི་ཕམ་སོང་ནུག། ཏེ་འགྲན་བསྡུར་དེ་ཡང་གཟའ་པ་སངས་ལས་རྩེད་འགྲན་འབད་ནི་འགོ་བཙུགས་ཏེ་སྦེ་ལྷོདཔ་ད་ཏེ་འགྲན་བསྡུར་དེ་ཡང་འབྲུག་རྒྱལ་ཁབ་རྩིས་ཏེ་སྦེ་རྒྱལ་ཁབ་དྲུག་གིས་དོ་འགྲན་འབད་དོ་ཡོདཔ་ཨིན་པས། ཏེ་འགྲན་བསྡུར་དེ་ནང་ལུ་འབྲུག་པའི་གི་རྩེད་འགྲན་པ་བཞི་དང་སྡེ་ཚན་དེ་གི་འགོ་ཁྲིདཔ་གིས་གྲལ་ཁར་གཏོགས་ནུག། སི་ནོ་མེན་རེསི་ཟེར་མི་ཏེ་ཉིནམ་ལྔ་གི་བང་རྒྱུག་གི་ལས་རིམ་འདི་ད་རིས་བུམ་ཐང་ལྕམ་མཁར་ཁྲོམ་ཁ་ལས་སྦེ་མཇུག་བསྡུ་སྟེ་སྦེ་ལྷོདཔ་ད་ཏེ་དེ་ཁར་ལུ་བང་རྒྱུག་མི་10འདི་ལྷོདཔ་ཨིན་པས། ཏེ་འཛམ་གླིང་ནང་ལུ་བང་རྒྱུག་གི་ལས་རིམ་ལཱ་ཁག་ཤོས་ཅིག་ཨིན་མི་གི་སི་ནོ་མེན་རེསི་ཟེར་མི་གི་བང་རྒྱུག་གི་ནང་ལུ་འགོ་དང་པ་འབྲུག་མི་དང་རྒྱལ་སྤྱི་གི་ནང་ལས་མི་29གིས་གྲལ་ཁར་གཏོགས་ཏེ་སྦེ་ལྷོདཔ་ཨིན་རུང་མི་12ཀྱིས་ཏེ་བང་རྒྱུག་འདི་མཇུག་བསྡུ་དོ་ལུ་གྲལ་ཁར་གཏོགས་མ་ཚུགསཔ་ཨིན་པས། ཏེ་བང་རྒྱུག་མི་ཚུ་ལྕམ་མཁར་ཁྲོམ་ཁ་ལུ་ལྷོད་པའི་སྐབས་ལུ་མི་བརྒྱ་ལས་བཅད་མི་འདི་ཚུ་གིས་དགའ་སྤྲོ་དང་བཅས་པའི་སྒོ་ལས་སྦེ་བསུ་བ་འབད་ནུག། ཏེ་བང་རྒྱུག་གི་ལས་རིམ་དེ་ནང་ལུ་ཕོ་སྐྱེས་11དང་ཨམ་སྲུ་དྲུག་གིས་བང་རྒྱུག་སྟེ་སྦེ་མཇུག་བསྡུ་སྟེ་ཡོདཔ་ད་བང་རྒྱུག་དེ་ནང་ལུ་ཨང་དང་པ་ལས་གསུམ་པའི་གི་ནང་ལུ་སངས་རྒྱས་དང་དགའ་བ་བཟང་པོ་དེ་ལས་སངས་རྒྱས་དབང་ཕྱུག་གིས་ལྷོད་དེ་སྦེ་ལྷོདཔ་ཨིན་པས། ཏེ་བང་རྒྱུག་གི་ལས་རིམ་དེ་ཡང་འཛམ་གླིང་རྒྱལ་ཁབ་ཚུ་གིས་ཏེ་གནམ་གཤིས་འགྱུར་བའི་གི་ངོས་ལེན་འབད་ཐབས་ལུ་དམིགས་ཏེ་བསྐྱེད་དེ་སྦེ་ལྷོདཔ་ད་བང་རྒྱུག་མི་དེ་ཚུ་གིས་ཏེ་བང་རྒྱུག་པའི་གི་སྐབས་ལུ་ལམ་བདའ་སྟེ་སྦེ་གནམ་གཤིས་འགྱུར་བའི་གི་རྟགས་མཚན་དང་ཉམས་མྱོང་ཚུ་ཧ་གོ་སྟེ་ལྷོདཔ་སྦེ་བཤདཔ་ཨིན་པས། ཏེ་བང་རྒྱུག་གི་ནང་ལུ་རྒྱལ་ཁ་ཐོབ་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་ནངས་པ་གསལ་བསྒྲགས་འབད་ནི་ཨིནམ་ད་ཏེ་དེ་ཁར་ལུ་ཏེ་གནམ་གཤིས་འགྱུར་བ་དང་འབྲེལ་བའི་གི་གཞན་མི་གི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་པས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མགར་ས་རྫོང་ཁག་ལུ་ན་ནང་ལུ་བསྐྱེད་རིམ་གནས་ཚད་ཀྱི་ཕུལ་ཕྱག་བརྡ་སྤྲོད་གནང་དོ་ཡོདཔ་ཨིན་པས། བློ་ལྡན་གཞི་ཚོགས་ཀྱིས་རྒྱལ་ཁབ་ནང་ལུ་སྔོན་མའི་གི་ལམ་སྲོལ་འདི་ཚུ་ཉམས་སྲུང་དང་དར་ཁྱབ་བཏང་ནི་གི་དོན་ལུ་སྦེ་གློག་བརྙན་ཚུ་བཟོ་དོ་ཡོདཔ་ཨིན་པས། སི་ནོ་མེན་རེསི་ཟེར་མི་གི་ཉིནམ་ལྔ་གི་བང་རྒྱུག་གི་ལས་རིམ་འདི་ད་རིས་བུམ་ཐང་ལྕམ་མཁར་ཁྲོམ་ཁ་ལས་སྦེ་མཇུག་བསྡུ་སྟེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་ནངས་པ་རྒྱལ་ཁབ་ཀྱི་བྱང་ཕྱོགས་ས་གནས་ལ་ལུ་ཅིག་གི་ནང་ལས་ཕར་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་ཡང་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་གནས་ཚུལ་དང་གནམ་བཟང་ངན་འདི་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་དྲག་ཤོས་དབང་ཆ་དང་འབྲེལ་བའི་གི་དངོས་མཐོང་དྲི་ལན་གྱི་ལས་རིམ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། བཀའ་དྲིན་ཆེ། འབྲུག་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་31ལུ་བཏང་མི་བརྡ་འཕྲིན་དང་འཁྲིལ་ གྲོས་བསྡུར་ཞལ་འཛོམས་འདི་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་21ལུ་ཐིམ་ཕུག་གཏེར་མ་གླིང་ཀ་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་བཅའ་མར་གཏོགས་ནིའི་བློ་འདོད་ཡོད་མི་འདེམས་ངོ་ཚུ་གིས་འཐུས་ཤོར་མེད་པར་བཅའ་མར་གཏོགས་གནང་དགོ་ཟེར་ཨིན་མས། ཁ་གསལ་དོན་ལུ་77240996གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPSསི་སི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33འབད་མི་གསརཔ་བཙུགས་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སྤ་རོ་དང་ཧཱ་དེ་ལས་ཆུ་ཁ་གི་གློག་ཐག་ཀེ་བི་33དང་66བརྒྱུད་དེ་གློག་མེའི་ཨམ་ཐོབ་སའི་ས་གནས་ཆུ་ཁ་དང་སྤ་རོ་རྫོང་ཁག་འོག་ལུ་ཡོད་པའི་སྐྱབས་ཆ་དང་ཤལ་མ་སྒང་ཁ་དམ་ཆུ་གི་ས་གནས་ཁག་དག་པ་ཅིག་ཝང་ཁ་ཟླ་བ་ཁ་བི་ཏི་ཁ་ཆུ་འཛོམས་དེ་ལས་གོང་འཁོད་གློག་ཐག་ལས་རྒྱུན་ལམ་ཐོབ་མི་ས་གནས་གཞན་མི་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་ཉེ་འདབས་རིག་འཛིན་སྐུ་གསུམ་ཆོས་གླིང་དགོན་སྡེ་ལུ་སྦེ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་རྒྱལ་ཁབ་ནང་ནད་མུག་འཁྲུག་རྩོད་ཞི་སྟེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ནི་དང་འཛམ་གླིང་ནང་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། ཁམས་གསུམ་སེམས་ཅན་ཐམས་ཅད་འཁོར་བའི་མཚོ་ལས་སྒྲོལ་ཏེ་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་ལུ་དགོན་སྡེའི་ཆོས་དམངས་ཡོངས་དང་རྒེད་འོག་གི་མི་སེར་རྒྱལ་ཁབ་ཕྱི་ནང་གི་ཕྱོགས་སོ་སོ་ལས་ཕར་བཞུགས་མི་འདོད་མོས་ཅན་ཚུ་གིས་ཞལ་འདེབས་གནང་ཐོག་ལས་སྨྱུང་གནས་སྤྲུལ་སྐུ་སྐུ་ཕྲེང་གཉིས་པ་ཚེ་བརྟན་དཔལ་བཟང་པོ་མཆོག་དབུ་བཞུགས་ཐོག་དགོན་སྡེ་སོ་སོའི་ཕྱོགས་ཞལ་གྲངས་52དེ་ཅིག་གིས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་11ལས་27ཚུན་ཉིནམ་17གྱི་རིང་རྒྱལ་བའི་གསུང་རབ་བཀའ་འགྱུར་ཆེན་མོ་ཞལ་ཕྱེ་སྟེ་འཕགས་པ་བཟང་པོ་སྤྱོད་པའི་སྨོན་ལམ་འབུམ་བསགས་གནང་ནི་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་17591404དང་17716503གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལགས། ད་ད་ཅི་ང་བཅས་ལས་རིམ་གཟིགས་ཏེ་གི་སྦེ་ཏེ་ཞུ་ཞུཝ་ཨིནམ་འདྲཝ་ཅིག་འབད་བ་ཅིན་ད་གནད་དོན་འདི་ཚུ་ཁ་གསལ་སྦེ་དེ་གི་སྦེ་ཞུ་དགོཔ་མིན་ནུག། ཏེ་མ་གཟིགས་མི་ཚུ་གི་དོན་ལུ་ཏེ་ད་ལྟོ་གི་འདི་ཏེ་ང་བཅས་ར་ཚུལ་མིན་གྱི་ཐོག་ལས་ཏེ་འདྲ་བཤུས་དབང་ཆ་ཟེརཝ་ད་ཏེ་ད་རེས་སྤྱིར་བཏང་གི་གནས་སྟངས་ནང་ལུ་གློག་བརྙན་འདི་ཚུ་གི་ཏེ་སྟབས་བདེཝ་མ་བདེཝ་ཅིག་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་གི་གྲོས་བསྡུར་ཅིག་ཏེ་ཕུལ་གང་ཡོད་ཡོད་ཟེར་ཞུ་ནི། ད་དྲི་བ་འདི་ཚུ་འཕྲོ་མཐུད་དེ་གི་སྦེ་ཞུ་གེ་ལགས། ད་ནཱ་གསར་མོ་ལུ་ཞུ་དགོ་ནི་མས་ལགས། སྟབས་མ་བདེཝ་འདི་རང་གིས་བཟོ་བཟོཝ་ཨིན་པ་ཅིན་ཏེ་ཁས་ཅིག་ལེན་སྦེ་ཁྲིམས་ལས་འགལ་མི་འདི་ང་ཨིན་པ་ཅིན་ཏེ་བཏུབ་པས། ད་ཁྲིམས་ལས་འགལ་ཅི་ཟེར་མི་ངོས་ལེན་ཅིག་འབད་དགོ་ནི་མས་པ་ལགས། ཨིན་རུང་ད་རེས་ཏེ་གསར་མོ་དང་ཏེ་དེ་བཟུམ་སྦེ་ར་དར་ཁྱབ་བཏང་མི་གི་མི་ཚུ་གི་བར་ན་ལུ་ཁྲིམས་ཁང་ནང་ལུ་ཐུག་སྟེ་གི་སྦེ་སྟབས་མ་བདེཝ་མ་བདེཝ་གི་རྩོད་གཞི་རེ་ཕྱེ་དགོ་པའི་གནས་སྟངས་ལྷོད་འབདཝ་ད་ཁ་མི་བཟེད། ཏེ་ཁ་མ་བཟེདཔ་ད་ལུ་ག་ཅི་སྦེ་ཁ་མ་བཟེདཔ་སྨོ་ཟེར་བའི་གི་དྲི་བ་ཚུ་དྲིས་སྦེ་འབདཝ་ད་ལམ་ལུགས་གཅིག་མཚུངས་མིན་འདུག་ཟེར། ཏེ་བཏང་མི་འདི་ཅོག་ར་འཐདཔ་སྦེ་བཏང་མི་ཅོག་ར་འཐདཔ་སྦེ་ནང་ལས་དངུལ་མ་འདྲཝ་འདི་ཚུ་བཀལ་ཏེ་གི་སྦེ་གཅིག་ནང་ལུ་ཏེ་40000་དེ་ཅིག་ཕོག་པ་ཅིན་གཅིག་ལུ་50་ཕོག་ཟེར་གཅིག་ལུ་60་ཕོག་ཟེར་བའི་གི་གནད་དོན་འདི་ཚུ་མཐོངམ་ད་ལུ་ཁྱད་གི་མི་བཏུབ་པས་ཟེར་བའི་གི་ཏེ་བསམ་འཆར་རེ་བཀོད་མི་འདུག་ལགས། ད་ཨ་ནི་ཚུ་འབདཝ་ད་ལུ་དེ་གི་དངུལ་ཕོག་ཐངས་ཀྱི་ལམ་ལུགས་ཅིག་གསར་མོ་གི་ཁ་ཐུག་ལས་ག་དེ་སྦེ་གྲ་སྒྲིག་རྐྱབ་སྟེ་གི་སྦེ་འབད་དོ་ག་དེ་ཚུལ་ཁྲིམས་ཅིག་ཡོདཔ་སྦེ་ར་ཁས་ལེན་འོང་ག་ལགས། ལགས། ད་རེས་སེམས་དགའ་ཡི་ལགས། གོ་བ་བརྡ་སྤྲོད་ཟེར་མི་འདི་ཨ་ནི་སྦེ་ར་འབད་དགོ་པས་ཟེར་མནོཝ་ད་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་གསར་མོ་གི་ཁ་ཐུག་ལས་ཏེ་འབད་ཡི་ཟེར་ཨ་ནི་སྦེ་འབད་ནུག་ཟེར་མི་འདི་ང་བཅས་ར་རྒྱལ་ཁབ་ཀྱི་མི་སེར་ཚུ་གིས་མ་ཤེསཔ་འདྲས་ཟེར་མནོ་སྡོད་ཡོད་པས། ཤེས་ནུག་ལགས། ཁོང་གིས་ད་ལྟོ་ནཱ་ལས་དྲི་བ་བཀོད་ཐངས་བལྟཝ་ད་ལུ་ཏེ་དོགས་པ་དེ་སྦེ་ཆགས་འོངམ་འདྲཝ་ཅིག་འབད་བ་ཅིན་ང་བཅས་གསར་མོ་གིས་ཁྲིམས་ཁར་བཀལཝ་ཨིན་མས་ཤེས་ནུག། ང་བཅས་གསར་མོ་གི་ཁ་ཐུག་ལས་གོ་བ་བརྡ་སྤྲོད་འབདཝ་ཨིན་མས་ཤེས་ནུག། ང་བཅས་གསར་མོ་གི་ཁ་ཐུག་ལས་ནང་ཁ་ནང་འགྲིག་རྐྱབ་ཨིན་མས་ཤེས་ནུག་ཟེར་ཞུ་ནི་ལགས། ད་ཁྲིམས་ཀྱི་རིང་ལུགས་སྦེ་འགྱོཝ་ད་ལུ་ནང་ཁ་ནང་འགྲིག་རྐྱབ་སྟེ་འབད་རུང་ཁྲིམས་ར་ཨིན་ལགས། དེ་ནང་ལུ་ཡང་ལྕི་ཅིག་ཡོད་པས་ལགས། ད་དཔེར་ན་སློབ་དཔོན་དང་ང་ནང་ཁ་ནང་འགྲིག་རྐྱབ་པ་ཅིན་ཁྱོད་ཨ་ནེམ་ཅིག་སྤྲོད་དགོ་ཟེར། དེམ་ཅིག་འབད་མི་ཚུགས་པས་ཟེར། འཛོལ་ས་ཨིན་ང་གིས་ཟེར། ཤུལ་ལས་མི་འབད་དགོ་ཟེར། ད་ཤུལ་ལས་ང་ར་ཁ་ཐུག་ལས་འགན་ཁུར་འབག་གོ་བ་བརྡ་སྤྲོད་འབད་གེ་འོང་ཟེར། ཨ་ནི་སྦེ་ནང་ཁ་ནང་འགྲིག་ཅིག་རྐྱབ་དགོ་པས་ལགས། རྐྱབ་ད་ལུ་ངོ་མ་ཨརཝ་རྐུ་མི་འདི་དང་ད་ཨརཝ་རྐུ་ཞིནམ་ཅ་ལ་བཞག་མི་གཉིས་ཀྱི་བར་ན་ཁྲིམས་འདྲན་འདྲ་འདི་ག་ཡང་མི་འགལ་བས་ལགས། ད་ཨ་ནི་བཟུམ་སྦེ་ང་བཅས་ཁ་ཐུག་ལས་ལགས། ད་རེས་ནངས་པ་སྡེ་ཚན་འགོ་ཁྲིདཔ་ཟེར་ཊེ་ལི་གརམ་ནང་ལས་ཕར་ཝི་ཅེཊ་ནང་ལས་ཕར་སྡེ་ཚན་འགོ་ཁྲིདཔ་འདུག་ལགས། ད་ཨ་ནི་སྡེ་ཚན་འགོ་ཁྲིདཔ་ཚུ་གིས་དང་དོན་དག་དམིགས་ཡུལ་འདི་ར་འབྲུག་པའི་གི་གློག་བརྙན་དར་ཁྱབ་བཏང་ནི་གི་སྡེ་ཚན་ཨིན་ཟེར་ཡིག་ཐོག་ལུ་ཡང་བཀོད། དེ་ནང་མི་འདི་ཚུ་ལུ་གོ་བ་བརྡ་སྤྲོད་དེ་ཡ་ད་མེན་འབྲུག་པའི་གི་གློག་བརྙན་གསརཔ་མེད་ག་ཟེར། ཞབས་ཁྲ་གསརཔ་མེད་ག་ཨ་ནཱ་བཏང་ཤིག་ཟེར་གོ་བ་བརྡ་སྤྲོད་སྤྲོད་འབད་འབདཝ་ད་ལུ་ཝའི་ཟེར་གཅིག་ལགས། གཉིས་པ་ལུ་ཨ་ནི་སྦེ་འབད་མི་མི་འདི་ཚུ་ང་བཅས་ར་གློག་བརྙན་ཚོགས་པ་ནང་ལུ་ཞབས་ཁྲ་འཐེན་གློག་བརྙན་བརྩིགས་གློག་བརྙན་གྱི་སྦྱིན་བདག་མཛད་འཁྲབ་རྩེད་འབད་འབད་སྡོད་མི་གི་མི་གིས་འབདཝ་ད་ལུ་ཝའི་དེ་སྦེ་མི་བཏུབ་པས་ཟེར་ལགས། ཁོང་ལུ་འདི་གང་ཐོབ་ས་དོ་འདི་བཀལ་ཁོང་འདི་འདི་ཤེསཔ་ར་བཟོ་དགོ་པས་ཟེར། ཨ་ནི་སྦེ་འགྱོ་ནི་གི་གནས་སྟངས་ཅིག་འདུག་ཟེར་ཞུ་ནི་ལགས། གཅིག་གི་ཁ་ཐུག་ལས་ཝའི་ནང་ཁ་ནང་འགྲིག་ཅིག་རྐྱབ་གེ་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱི་རྩོད་གཞི་46་དེ་ཅིག་ནང་ཁ་ནང་འགྲིག་རྐྱབ་ཅི་ལགས། ག་ཅི་སྦེ་ནང་ཁ་ནང་འགྲིག་རྐྱབ་སྨོ་ཟེར་བ་ཅིན་སློབ་ཕྲུག་ཨ་ལུ་གསུམ་ཚུད་དེ་འདུག་ལགས། གཅིག་ང་བཅས་ར་ཡུ་ནི་ཝར་སི་ཊི་ད་ག་ར་མིང་སྟོན་མ་དགོ་པས། ཏེ་ཐུགས་ཁར་ཕོག་ཤེས་འོང་ལགས། ད་ཁག་ཆེ་ཏོག་ཏོ་མས། སྟོན་དགོཔ་ཅིག་འདུག་ཞུ་ནི། ཨིན་རུང་སྟོན་མི་ཤེས་གེ། ཡུ་ནི་ཝར་སི་ཊི་གི་ན་གཞོན་ཨ་ལུ་ཡོན་ཏན་སྦྱང་མི་ཚུ་གིས་གྲེ་ཇུ་ཨེཊ་མས་ཡ་ལགས། སློབ་རིམ་15པ་ཚང་མི་གི་ཨ་ལུ་ཚུ་གིས་ཨིན་བོལབ་འདུག་ལགས། ཨ་ལུ་ཡོདཔ་ཅིག་དེ་ནང་འབྲེལ་གཏོགས་སྨོ་ལགས། འབྲེལ་གཏོགས་འདུག་ལགས། གནམ་མེད་ས་མེད། དེ་ནང་ལུ་ཡོདཔ་ཅིག་ཨ་ལུ་11་12་དེ་ཅིག་འབྲེལ་གཏོགས་འདུག། ད་ཁོང་ཁྲིམས་ཀྱི་འདུན་སར་བསྐྱལ་ད་པ་ཅིན་མ་པ་འདི་ད་ཅི་སློབ་དཔོན་བསོད་ནམས་ཀྱིས་གསུངས་དོ་བཟུམ་སྦེ་ཤ་ཅིག་ཨིན་རུང་ཡང་སྤོག་ཟ་དགོ་མནོ། ཁྲག་ཅིག་ཨིན་རུང་ཡང་འཐུང་དགོ་མནོ་ཟེར་ཟེར་ལཱ་ཨིན་ལགས། མནོ་བསམ་ནང་དེ་སྦེ་བཏང་པ་ཅིན་རང་གི་གནས་སྟངས་ནང་འཛུལ་ལྟ་བ་ཅིན་ལགས། ཨིན་རུང་ད་དེ་ཚུ་དེ་སྦེ་མི་བཏུབ་པས་ཟེར། ཁོང་ལུ་ཐོབ་ཁུངས་ནི་མས་ཟེར། ཁོང་མ་ཤེསཔ་མ་མཐོངམ་སྦེ་འབད་ཡར་སོ་ཡི་ཟེར་མི་འདི་ཁོང་གིས་གསལ་ཆ་ཞུཝ་མས། དེ་སྦེ་ཨིན་པ་ཅིན་ཟེར་ད་རིས་ནང་ཁ་ནང་འགྲིག་རྐྱབ་རྐྱབ་ཨིན་ལགས། ནང་ཁ་ནང་འགྲིག་རྐྱབ་འབད་ཞིནམ་ང་བཅས་ཀྱི་ཡུ་ནི་ཝར་སི་ཊི་རྒྱལ་འཛིན་གཙུག་ལག་སློབ་སྡེ་གི་ཀོ་ལེཇ་ག་ར་ནང་ཡིག་ཐོག་ལུ་ཡི་གུ་བཏང་ས་ཨིན་ལགས། ཁྱེད་ཀྱིས་གོ་བརྡ་སྤེལ་གནང་སློབ་གྲྭ་ནང་ལུ་ཟེར། ཁྱེད་ཀྱིས་འབད་གནང་ཟེར། ང་བཅས་ཁ་ཐུག་ལས་རྒྱབ་སྐྱོར་འབད་གེ་ཟེར། ཤུལ་ལས་ཨ་ནི་བཟུམ་མའི་གི་འབྲེལ་གཏོགས་ནང་ལུ་ཚུད་སོངམ་འདྲཝ་ཅིག་འབད་བ་ཅིན་མེན་ང་བཅས་ལས་ཡངས་ཆག་མེད་ཟེར་ལགས། ད་དང་པ་ར་གསོལཝ་བཏབ་ནི་ལགས། འབྲུག་པའི་མི་སེར་ཚུ་ལུ་ག་གིས་ར་འབད་དེ་འབད་རུང་རང་གི་མེན་མས་ལགས། རོགས་ཀྱི་མས་ལགས། ཏེ་རང་ལྟ་ལྟ་ནི་གི་དོན་ལུ་གསུང་ཡར་ལས་ཡོད་སྨོ་ལགས། ལུ་འཇམ་ཏོང་ཏོ་ལགས། འབྲུག་པའི་གློག་བརྙན་ཅིག་ཏི་རུ་130་མཐོ་ཤོས་ལགས། ང་བཅས་སབ་སི་ཀརའིབ་འབད་ད་པ་ཅིན་ཏི་རུ་90་སྤྲོད་བཏང་མ་ཚུགས་པས་ལགས། ཟླཝ་གཅིག་ལུ་སབ་སི་ཀརའིབ་ཏི་རུ་300་དང་200་དེ་ཅིག་སྤྲོད་དེ་སྦེ་འབྲུག་པའི་གི་གློག་བརྙན་ སྟོང་ཕྲག་སྟོང་ཕྲག་སྦེ་བཏབ་ཚུགས་སྨོ་ལོ་སྦེ་ཟེར་ན། ལྟོ་བཅད་དེ་སྦེ་ང་བཅས་ཀྱིས་བཙུགས་བཞག་ཡི། ཨ་ནེམ་ཅིག་བལྟ་ནི་ལུ་མི་ཏེ་མནོ་བསམ་བཏང་མ་ཚུགས་པར་སྦེ་ཕར་དང་ཚུར་འདྲ་བཤུས་དབང་ཆ་འབདཝ་མེད་འདི་འབད་མ་ད་ཟེར་ཞུཝ་ད་ལགས། ད་འབད་བའི་ཤུལ་ལུ་ནཱ་ལས་ཕར་ད་འབད་ཡར་སོང་པ་ཅིན་ང་བཅས་ས་སྨུག་ཁ་ཐུག་ལས་འདི་མ་པ་ལས་སོ་སོ་མེད་ལགས། ལགས། གཅིག་ཐོན་གཅིག་ར་སྐྱེ་ནི་གཉིས་ཐོན་གཉིས་ར་སྐྱེ་ནི། ད་མེན་ས་སྨུག་ཁ་ཐུག་ལས་ནཱ་ཁ་ནཱ་འདྲེས་མི་བྱ་ནི་སྦེ་ཐག་བཅད་ས་ཡི་ཟེར་ཞུ་ནི། ལགས་ལགས། ད་ས་སྨུག་གི་ཁ་ཐུག་ལས་དྲི་བ་འཕྲོ་མཐུད་དེ་ཞུ་དགོ་ནི་མས་ལགས། དེ་ནང་ལུ་ཁྲིམས་དང་མ་འཁྲིལ་འགྱོ་ཅི་འབད་བ་ཅིན་ཏེ་དེ་ནང་ལས་ཁྲིམས་དང་འབྲེལ་བའི་གི་ལག་ལེན་འདི་འཐབ་སྟེ་གི་སྦེ་ར་འགྱོ་ནི་ཟེར་སྦེ་འབདཝ་ད་ལུ་དྲག་ཤུགས་དབང་ཆ་གི་ལམ་ལུགས་ནང་ལུ་དྲག་ཤུགས་དབང་ཆ་གི་དངུལ་གྱི་ཐོབ་ཐང་འདི་རང་གིས་ག་དེམ་ཅིག་བཏང་ཡི་ག། རང་ལུ་གྱོང་གུད་ག་དེམ་ཅིག་ཡོད་ག། ཨ་ནི་དང་འཁྲིལ་ཏེ་གི་སྦེ་བཀལ་དགོ་ཟེར་བའི་གི་ཁྲིམས་ལུགས་ཅིག་དེ་སྦེ་ཚུད་དེ་འདུག་ལགས། ད་རེས་ཏེ་ད་དཔེར་ན་ལུ་ཊེ་ལི་གརམ་ཅིག་ནང་ལུ་མི་100་ཅིག་འདུག་ཟེར་གསུངམ་མས་ལགས། མི་100་ཅིག་འདི་གུ་དེ་ནང་ལས་ཏེ་ད་ཕར་ཚུར་བཏང་མི་མི་ཏེ་15་16་ཅིག་མ་པ་ལས་ར་ཐོནམ་མས། 15་16་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལས་བཏང་བཏང་པའི་གི་ཏི་རུ་ཅིག། སྡེ་ཚན་འགོ་ཁྲིདཔ་འདི་ལུ་ཏི་རུ་ཅིག། དེ་ལས་ཕབ་ལེན་འབད་མི་འདི་ལུ་ཏི་རུ་ཅིག་སྦེ་ཡར་སོངམ་ད་ལུ་ཏེ་ཏི་རུ་གནམ་མེད་ས་མེད་ཚད་ལས་བརྒལ་མི་ཅིག་ར་ཐོབ་འདྲཝ་ཅིག་འབད་བ་ཅིན་འགྲིག་གི་འགྲིག་གི་སྦེ་ས་སྨུག་གིས་དེ་སྦེ་ར་དར་ཁྱབ་བཏང་བཞག་སྦེ་ཏེ་དངུལ་འདི་གུ་ལས་རྩིས་རྐྱབ་སྟེ་གི་སྦེ་ད་འགྱོ་ནི་གི་ཉེན་ཁ་ཡང་ཏེ་ཡོདཔ་སྦེ་བསམ་འཆར་དེ་སྦེ་བཀོད་མི་རེ་འདུག། ད་ཨ་ནི་སྦེ་འབདཝ་ད་ཏེ་ད་ལྟོ་གི་ལཱ་གི་རིམ་ལུགས་འདི་ཚུ་ཏེ་དྲག་ཤུགས་དབང་ཆ་གི་ཁྲིམས་ལུགས་དང་བསྟུན་ཏེ་གི་སྦེ་ཁོང་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ག་དེ་སྦེ་འདུག་ལགས། ལགས། ད་རེས་ཁྲིམས་ཁང་ནང་རྩིས་རྒྱབ་ཕྱེཝ་བཟུམ་ཅིག་ཚོར་ཡི་ལགས། ཕར་ཁྲིམས་ཁང་ནང་ལུ་ས་སྨུག་དང་གཅིག་ཁར་རྩིས་རྒྱབ་ཕྱེ་མི་གི་མི་ངོམ་ཚུ་གིས་ནཱ་བཟུམ་སྦེ་ར་དྲི་བ་ཨ་ནི་སྦེ་ང་བཅས་ལུ་བཀོད་སྦེ་འབདཝ་ད་ང་བཅས་ཁ་ཐུག་ལས་དོགས་སེལ་འབད་ཡི་ལགས། ཕར་ལུ་ཡང་འབད་ཡི། ད་རེས་ནཱ་ཡང་དེ་སྦེ་ར་འབད་ནི་ལགས། ལགས། ང་བཅས་ཁ་ཐུག་ལས་ད་ནཱ་ལས་ཕར་རིམ་ལུགས་ད་ལས་ནཱ་ལས་ཕར་ད་ཕར་ག་ཅི་ལོ་མང་ཡུལ་གྱི་ཐད་ཁར་ལྷོདཔ་ད་ལུ་དེ་ནང་ལུ་ཐོ་ཕོག་པའི་གི་གྱོང་བཀལ་ཐངས་འདི་འཇམ་ཏོང་ཏོ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་དྲག་ཤུགས་དབང་ཆ་གི་བཅའ་ཁྲིམས་ནང་ཧིང་སངས་ས་སྦེ་འདུག་ལགས། ལགས། སྤྱིར་བཏང་གི་བལྟ་བ་ཅིན་ཕྱི་རྒྱལ་ཁབ་དང་བལྟ་བ་ཅིན་ང་བཅས་འདི་ཉུང་ས་ནུག་ལགས། ཕྱི་རྒྱལ་ཁབ་ནང་ཏི་རུ་ས་ཡ་ས་ཡ་སྦེ་བཀལཝ་མས་སྨོ་ལོ་སྦེ་ཟེར་ནོ། ང་བཅས་ནཱ་དེམ་ཅིག་བཀལ་མི་ཚུགས་པས་ལགས། མཐོ་ཤོས་ར་འབུམ་15་16་དེ་ཅིག་མས་ལགས། བཀལ་མི་ཚུགས་པས་ང་བཅས་ཀྱིས། ད་ཨ་ནི་ག་དེ་སྦེ་བཀལཝ་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ས་སྨུག་གི་བཟོ་སྐྲུན་འབད་ཡོད་པའི་གི་གློག་བརྙན་ཅིག་ཡོད་ལགས། དཔེ་སྦེ་ཞུ་བ་ཅིན་ཏི་རུ་འབུམ་20་བཏང་ནུག། ཨ་ནི་འབུམ་20་འདི་ང་གིས་རྩིས་ཐག་ཆོད་པས་ཏེ་ལགས། ནི་གློག་བརྙན་འདི་ཁྱོད་ཀྱིས་དར་ཁྱབ་བཏང་ད་པ་ཅིན་ང་བཀལ་ནི་གི་དབང་ཚད་འདུག་ཏེ་ལགས། ལགས། དེ་འབདཝ་ད་འབུམ་20་འདི་ར་ང་ཁྲིམས་ཀྱི་འདུན་ས་ལས་ཐོབ་དགོ་ག་ཟེར་བ་ཅིན་ཐོབ་དགོ་ཟེར་ང་ལུ་དབང་ཚད་མིན་འདུག། ཁྲིམས་ཀྱི་འདུན་ས་ལུ་ལྷོདཔ་ད་རུང་ཁྲིམས་ཀྱི་དབྱེ་བ་འབྱེད་དེ་སྦེ་ཐོབ་ངེས་བདེན་ཨིན་ན་མེན་ན་དབྱེ་བ་འབྱེད་ནི་འདི་ཁྲིམས་ཀྱི་འདུན་ས་ཨིན་མས། ལགས། དེ་ཅོག་ར་གཅིག་སྦེ་རྩིས་རྒྱབ་ཕྱེཝ་ད་ལུ་རྩིས་རྒྱབ་ཕྱེ་བའི་གི་འཐུས་དཔེ་འབད་བ་ཅིན་སྟོང་ཕྲག་50་བཀལ་ཐག་ཆོད་ཟེར་ཁྲིམས་ནང་ལུ་འདུག། ལགས། ཏེ་ང་བཅས་དེ་ནང་ལུ་རྒུད་འཐུས་ཚུ་བཙུགས་པའི་སྐབས་ལུ་ཡང་ཨ་ནི་ཚུ་ག་ར་ད་བཙུགས་པས་ལགས། ལགས། ད་ཨ་ནི་སྦེ་འགྱོཝ་ད་ལུ་གནམ་མེད་ས་མེད་ཡར་ནོར་མས་ཟེར་ནང་འགྲིག་རྐྱབ་པས་ས་ལགས། ལགས་ལགས། དེ་འབདཝ་ད་ནང་འགྲིག་འདི་རྐྱབ་འགྱོཝ་ད་ལུ་ད་ཨ་ནཱ་ལུ་ནཱ་ལས་སླབ་མི་འདི་ཕར་ལས་སེལ་མ་བཏུབ། ཕར་ལས་སླབ་མི་འདི་ཚུར་འགྱོ་མ་བཏུབ་པ་ལས་བརྟེན་ཏེ་སྦེ་ཁྲིམས་ཀྱི་འདུན་ས་མས། ཁྲིམས་ཀྱི་འདུན་ས་ལྷོད་དེ་འབད་དེ་འབད་རུང་ད་ལྟོ་ཚུན་ཚོད་ཏེ་ང་བཅས་ཀྱིས་ནཱ་ལས་ཕར་ད་གྱངས་ཁ་ཨ་ནེམ་ཅིག་མི་ཨ་ནེམ་ཅིག་ལས་ཏི་རུ་ཨ་ནེམ་ཅིག་ཐོབ་ཅི། འདི་ས་སྨུག་གིས་གནམ་མེད་ས་མེད་ལུ་འདི་ལུ་ས་ལང་སྟེ་སྦེ་དོ་རུང་ཡང་མི་དབང་ཚད་ཅིག་ཁྲིམས་ཁང་བཀལ་ནི་ཟེར་ལོ་རྒྱུས་མེད་ལགས། ལགས། གཙོ་བོ་ར་ང་བཅས་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་བདག་འཛིན་འབད་བ་སླབ་མི་མེད། བདག་འཛིན་འབད་དོ་ལགས། ལགས་ལགས། ད་སྲུང་རྒྱབ་བཙུགས་ཀྲོབ་ད་པག་མ་རྐྱབ་རྐྱངམ་ཅིག་ཨིན་ལགས། བདག་འཛིན་འབད་དོ་ལགས་ང་བཅས་ཀྱི་འཕྲུལ་རིག་གི་ཁ་ཐུག་ལས། དེ་བཟུམ་སྦེ་ང་བཅས་ར་འབྲུག་པའི་མི་སེར་ག་ར་གི་ཁ་ཐུག་ལས་རོགས་ལཱ་འབད་ལྟོ་ཟཝ་མས་ཟེར་ལགས། ལགས། འབྲུག་པའི་ན་གཞོན་ཚུ་ལུ་གོ་སྐབས་ཨིན་པས་ཟེར་ལགས། ལགས། མི་གཅིག་དང་གཉིས་དཀའཝ་སྤྱད་སྒྲུབ་སྒྲུབ་པའི་གི་ཏི་རུ་བཙུགས་ཏེ་སྦེ་ཡོད་དེ་སྦེ་བཙུགས་བཙུགསཔ་མེན་མས། ཚོང་འབྲེལ་གྱི་ལཱ་ཅིག་འབད་ཟཝ་མས་མནོ་བའི་མནོ་བསམ་བཏང་ཞིན་ན་ག་ར་གིས་རྒྱབ་སྐྱོར་འབད་ད་པ་ཅིན་དྲག་ཤུགས་དབང་ཆ་འབད་མི་ར་མི་འོང་ལགས། ཕྱི་རྒྱལ་ཁབ་ལུ་འབད་བ་ཅིན་དྲག་ཤུགས་དབང་ཆ་འབད་མི་ར་མིན་ནུག་ལགས། ལགས་ལགས། ཧིང་སངས་ས་མས། དྲག་ཤུགས་དབང་ཆ་འབད་མི་མི་འདི་ཐ་ཟེར་སྦེ་བརྩིཝ་མས་སྨོ་ལོ་སྦེ་ཟེར་ན། ལོ་སྦེ་ད་ཁོ་ལས་ཕར་བྱོན་ག་དེ་ཅིག་མཁྱེན། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་ཨ་ནི་མེདཔ་ཡར་སོང་པ་ཅིན་ད་ཅི་ལོ་སྦེ་བསོད་ནམས་ཀྱིས་གནམ་མེད་ས་མེད་ཁག་ཆེ་ཏོག་ཏོ་གསུངས་དེས་ལགས། ལགས། ད་ལྟོ་ས་སྨུག་དང་སྲུང་ཡར་ལས་སྐད་རྐྱབ་དོ་ལགས། ལགས། ད་རེས་ཨ་ནེམ་ཅིག་ལས་དྲན་མ་བཏོན་པ་ཅིན་ནམ་ཅིག་ཟེར་དུས་རབས་21 2 3 ནང་ཕར་འགྱོ་བའི་སྒང་ལས་ག་ཏེ་ར་འགྱོ་སྟེ་འབད་རུང་འཕྲུལ་རིག་གི་གོང་འཕེལ་སྦེ་འགྱོ་འོང་། ཨ་ནི་གི་སྐབས་ལུ་དྲག་ཤུགས་དབང་ཆ་འདི་ད་ལྟོ་ལས་རྩ་མ་འགེངས་པ་ཅིན་ཕྱིས་འོང་ཟེར་ཞུ་ནི་ཨིན་ལགས། ལགས། ཨ་ནི་ཅིག་ཞུ་ནི་ཨིན་ལགས། ཁ་རྒྱ་གཏམ་གཅིག་ཟེར་མི་རྒྱ་དཔུང་གཅིག་ཟེར་སླབ་མས་ལགས། ཏེ་འདི་གོ་བརྡ་སྤེལ་ཏེ་གི་སྦེ་འགྱོ་དགོཔ་གཅིག་ཕོག་གཅིག་གཉིས་ཕོག་གཉིས་སྦེ་བཀལ་འགྱོ་དོ་ཅིག་འབད་བ་ཅིན་ད་དོ་རུང་ད་སྲུང་ཡར་ལས་ད་ས་སྨུག་བཟུམ་སྦེ་ལེ་ཤ་ཅིག་ར་ཐོན་དེས་ལགས། གཅིག་གི་ཁ་ཐུག་ལས་ཨེབ་སྟེ་ར་འགྱོ། གཅིག་གི་ཁ་ཐུག་ལས་མི་སྟོབས་དང་འབྲེལ་བའི་གི་བྱ་ཐབས་བདེཝ་མ་བདེཝ་སྦེ་འབད་ཞིནམ་ད་ལུ་ག་ནི་ཡང་མ་སླབ་པར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཁེ་ཕན་འདི་ག་ར་ཐོབ། དོང་རི་གཅིག་གིས་ཟེར་སྦེ་འགྱོ་ནི་ཨིན་མས། ད་ཨ་ནི་སྦེ་འབདཝ་ད་ནཱ་ལས་ཕར་མཉམ་འབྲེལ་ཅིག་དགོཔ་བཟུམ་སྦེ་ཚོརཝ་མས་ལགས། ཐད་རི་བ་རི་ག་དེ་སྦེ་ཨ་ནི་ཅིག་ཐུགས་བསམ་བཞེས་དོ། མཉམ་འབྲེལ་གྱི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཏེ་ང་བཅས་ར་གིས་དེ་སྦེ་ར་ཚོར་ཏེ་གི་སྦེ་ཡོད། ཏེ་ང་བཅས་ར་ཆ་ཁྱབ་སྦེ་ཏེ་ཏེ་ཏེ་ར་གཅིག་ཁར་སྡོད་ཞིན་ན་བློ་སླབ། ཏེ་དེ་ལས་འབྲེལ་བ་ཡོད་པའི་གི་ཏེ་ལྷན་ཁག་ལས་སྡེ་འདི་ཚུ་དང་གཅིག་ཁར་ལུ་ཡང་སྡོད་ཞིན་ན་སྦེ་ཏེ་ང་བཅས་ཨ་ནི་ཐབས་ལམ་འདི་ག་དེ་སྦེ་སེལ་ན་འདི་ཚུ་གི་གནས་སྐབས་འདི་ཚུ་སྟོན་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ཁག་ཆེ། ཏེ་ས་སྨུག་དང་སོང་ཡང་ལགས་རྐྱངམ་ཅིག་མེན། དེ་ནང་ལུ་ང་བཅས་གློག་བརྙན་ཚོགས་པའི་ནང་ལུ་ལཱ་འབད་མི་འཁྲབ་རྩེདཔ་ལས་འགོ་བཙུགས་ཏེ་སྙན་ཆ་བཟོ་མི་ལས་ཞབས་ཁྲ་འཐེན་མི་ལས་འགོ་བཙུགས་ག་ར་ཏེ་དེ་ནང་ལུ་གཅིག་ཁར་སྡོད་ཞིན་ན་བློ་སླབ་དེ་སྦེ་དགོཔ་ལེ་ཤ་ར་ཡོད་ལགས། ལགས། གཅིག་འདི་ད་ལྟོ་གོ་བརྡ་སྤེལ་ཡུལ་གྱི་ནང་ལུ་ད་ཁེ་ཕན་ཅིག་བྱུང་ཚུགས་པ་ཅིན་OTT ནང་ལས་ལྟ་མི་འདི་སི་ཊི་རི་མིང་ཟེར་སླབ་འོང་ལགས། ལགས། སི་ཊི་རི་མིང་ཟེར་བ་ཅིན་ད་དཔེར་ན་ལུ་ཆུ་འགྱོ་དོ་བཟུམ་མེན་པ་ལགས། ལགས། རོགས་ཏེ་ཨ་ནི་སི་ཊི་རིམ་ལས་བརྟེན་ཏེ་གི་སྦེ་ཨ་ནི་སི་ཊི་རི་མིང་ཟེར་སླབ་མས། ལགས། ཊེ་ལི་གརམ་ནང་ལས་ལྟ་མི་འདི་ཌའུན་ལོཌ་འབད་དགོ་ལགས། ལགས། ཌའུན་ལོཌ་འབདཝ་ད་ལུ་ཌེ་ཊ་གནམ་མེད་ས་མེད་རྫོགས་པས་ལགས། ལགས། མི་གིས་འདི་ཧ་མི་གོ་བས་ལགས། སི་ཊི་རི་མིང་འབདཝ་ད་ལུ་ཨ་ནི་ཕར་ཕོན་གྱི་ནང་ལུ་ས་གོ་ཡང་མི་ཟ། ཏེ་དེ་ལས་ཨ་ནི་སི་ཊི་རིམ་འབདཝ་ལས་བརྟེན་ཏེ་གི་སྦེ་ཌེ་ཊ་ཡང་ནེམ་ཅིག་མི་ཟ་ལགས། ལགས། མི་གིས་ཨ་ནི་ཧ་མི་གོ་བས་ལགས། ལགས། ཏི་རུ་གཅིག་གཉིས་ཅིག་ག་ལོ་ད་ཁེ་ཕན་ཅིག་ཡོདཔ་འདྲས་ཟེར་མནོཝ་མས། ཁེ་ཕན་ཁོང་ར་ལེགས་ཤོམ་སྦེ་ཨ་ནི་དབྱེ་བ་ཅིག་བལྟ་བ་ཅིན་དེ་གི་ཁེ་ཕན་མེད་ཟེར་ལགས། ལགས། ག་ཅི་ཟེར་བ་ཅིན་ཌའུན་ལོཌ་འབདཝ་ད་ལུ་དེ་ནང་ལུ་ཌེ་ཊ་ཐེབས་ཟ་འོང་། ཌའུན་ལོཌ་འབད་ཚརཝ་ད་ལུ་ལྟཝ་ད་ཡང་ཌེ་ཊ་ཟ་འོང་ལགས། ལགས། ཏེ་ང་བཅས་འདི་སི་ཊི་རིམ་འབདཝ་ལས་བརྟེན་ཏེ་གི་སྦེ་རུང་ཤར་ར་ཐེངས་མ་གཅིག་འདི་ར་ཨིན་པས་ལགས། ལགས། ཏེ་དེ་གིས་ཌེ་ཊ་ཡང་ག་མི་ཟ། ཏེ་ཨ་ནི་འབདཝ་ད་ལུ་ཨ་ནི་གི་ཁྱད་པར་ཅིག་ཧ་གོ་ན་ཟེར་ལགས། ཨ་ནེམ་ཅིག་ཧ་གོ་བ་ཅིན་དེ་གིས་ཨ་ཙི་ཕན་མི་ཐོགས་ག་ཟེར། ལགས། ཏེ་ད་མཉམ་འབྲེལ་འབད་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ནང་ལུ་ཁྲིམས་བཟོའི་ལྷན་སྡེ་ནང་ལས་ཏེ་ང་བཅས་ལུ་ཆ་རོགས་འབད་དགོཔ་སྦེ་མཇལཝ་མས་ལགས། ལགས། ད་ལྟོ་ཡོད་མི་གི་ཁྲིམས་འདི་གུ་ཁ་སྐོང་བཀལ་དགོཔ་འདུག་ག་བཏོན་དགོཔ་འདུག་ག་མ་བཏུབ་འདུག་ག་འདི་ཚུ་ཡང་མཇལ་དགོ་པས་ལགས། ལགས། དཔེར་ན་ལུ་ཊེ་ལི་གརམ་འདི་གིས་ང་བཅས་ཀྱི་རྒྱལ་ཁབ་ནང་ལུ་ཕན་ཐོགས་པས་ག་གནོད་པས་ག་ཟེར་མི་འདི་ལེགས་ཤོམ་སྦེ་ར་ཐུགས་བཞེད་གནང་དགོ་པས་ཟེར་མནོཝ་མས་ལགས། ལགས། ང་གིས་འདི་དེ་སྒང་ད་དག་པ་ཅིག་དང་གཅིག་ཁར་བློ་སླབ་འབད་ནི་སྦེ་འབདཝ་ད་ལུ་ཊེ་ལི་གརམ་འདི་མེདཔ་སྦེ་ར་བཟོ་ད་རུང་ང་བཅས་ལུ་ཁེ་ཕན་གུ་སྦོམ་སྦེ་འདི་མིན་འདུག་ལགས། མ་བཏུབ་མིན་འདུག། དེ་འབདཝ་ད་ལུ་ད་ལྟོ་གནོད་པ་འདི་ང་བཅས་ད་ཅི་ཞུ་དོ་བཟུམ་སྦེ་ར་སྐད་རྐྱབ་མི་ང་བཅས་འབདཝ་ད་ལུ་ང་བཅས་ལུ་རྐྱངམ་ཅིག་ཡོདཔ་འདྲས་ཟེར་མནོཝ་མས་ལགས། ལགས། ཏེ་མཉེན་ཆས་བཟོ་མི་ཅིག་ལས་འགོ་བཙུགས་ཏེ་ག་ར་ལུ་གནོད་པ་བྱུང་སྟེ་གི་ཡོད་ལགས་ཊེ་ལི་གརམ་འདི། ལགས། དེ་ནང་ལུ་ཏེ་ད་ལུ་ད་ཚུལ་དང་མ་མཐུན་མི་གི་གློག་བརྙན་གཞན་མི་ཚུ་བཏང་སྤེལ་འབད་བའི་གི་ལོ་རྒྱུས་འདི་ཚུ་འདི་ཕར་བཞག་ལགས། ལགས། ཨ་ནི་ང་བཅས་ཀྱི་ད་ལྟོ་སྒྲ་བཤད་དབང་ཆ་གི་ལོ་རྒྱུས་རྐྱངམ་ཅིག་གིས་ར་གནོད་པ་སྦོམ་སྦེ་ར་ཐོན་ཏེ་འདུག། ཨ་ནི་ཚུ་ཡང་དགོཔ་འདུག་ག་མིན་འདུག་ག་ཅིག་ཚར་ཅིག་ལེགས་ཤོམ་སྦེ་བལྟ་ནི་གི་དོན་ལས་ཏེ་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་འབད་རུང་ཏེ་བྱོན་ཚུགས་པ་ཅིན་ཟེར་ལགས། དེ་ལས་དེ་དང་གཅིག་ཁར་སྦེ་འབད་ཞིནམ་ལས་བླ་སློབ་འདི་ཚུ་གིས་ཏེ་ཨ་ཙི་ཙི་ལེགས་ཤོམ་སྦེ་ར་ཏེ་ཁ་སྐད་ཏེ་བསླབ་བྱ་འདི་ཚུ་གནང་པ་ཅིན་ཕན་མི་ཐོགས་ག་ཟེར་མནོཝ་མས། ལགས་ལགས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཉམས་མྱོང་ནང་ལུ་ང་བཅས་ཀྱིས་ཨ་ནི་སྦེ་འཚོལ་སྦེ་འགྱོཝ་ད་ལུ་ལ་ལུ་དགེ་སློང་ཐོན་ཡི་ལགས། ལགས། དགེ་སློང་ཐོན་སྦེ་འོང་མི་སྐབས་སུ་ལུ་ཏེ་དེ་ལས་དགེ་སློང་གི་རྒྱབ་ལས་བླམ་ཐོནམ་མས། བླམ་གི་རྒྱབ་ལས་ཏེ་ད་ཨ་ནི་སྦེ་ཐོནམ་མས་ལགས། ཐོནམ་ད་ལུ་ཏེ་ད་བླམ་ཆོསཔ་གི་མི་ཨིན་མས། ཏེ་དེ་སྦེ་འབད་མ་ད་ཟེར་གསོལཝ་བཏབ་སྦེ་འོང་མི་སྒང་ལས་ཏེ་རང་ར་འབད་རུང་མནོ་བསམ་བཏང་དགོ་པས་ལགས། ལགས། ཏེ་སྤྲོ་བ་འདི་ག་ར་ལུ་འདུག་སྨོ་ལགས། ལགས། ཏེ་ཡོདཔ་ད་ལུ་ཏེ་ད་དེ་སྦེ་མཛད་ནི་མེདཔ་ཅིག་ཟེར་བའི་གི་ཏེ་ག་ཅི་ལོ་བསླབ་བྱ་ཅིག་ཏེ་ཨ་ནི་སྦེ་གསུངས་ད་དེ་སྦེ་ཞུ་རུང་ཕན་ཐོགས་མས། དེ་ལས་ཁྲིམས་ག་ལོ་ལགས་ད་ང་བཅས་ར་པུ་ལིསི་གི་ལགས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་འབད་དེ་སྦེ་ཞུ་རུང་ཏེ་ཝའི་ཁྱོད་ཨ་ནི་བཟུམ་ཅིག་ཇེ་ཨའི་པི་གུ་རུབ་ནང་ལུ་ཁྱོད་ཨ་ནེམ་ཅིག་གུ་རུབ་ནང་འདུག་པ་ཏེ་ལགས་ཁོང་ར་ཆ་ཁྱབ་སྦེ། ལགས། ཝའི་ཨ་ནེམ་ཅིག་འབད་དེ་ཟེར་ང་ཨ་ནི་སྦེ་འདི་ཨ་ནི་འདི་མི་བཏུབ་མས་ཟེར་གསུངས་ད་དེ་སྦེ་ཞུ་རུང་དེ་གིས་གནམ་མེད་ས་མེད་ཕན་ཐོགས་ལགས། ལགས། ང་བཅས་འབདཝ་ད་འདི་ཞུ་ད་འབདཝ་ད་འབདཝ་མས་པ་ལ་ལུ་ཅིག་ལགས། ལགས། ཏེ་དེ་འབདཝ་ད་ལུ་ད་ཨ་ནི་སྦེ་འབད་ད་པ་ཅིན་ཏེ་ད་ཨིན་ཅི་མིན་ཅི་འབད་དགོ་བཅའ་དགོ་ཟེར་ང་བཅས་ཀྱིས་ད་ཞུ་ནི་མེད། དེ་འབདཝ་ད་ལུ་འབད་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས་ཟེར་བའི་གི་ཨ་ནི་ཅིག་ཨིན། ལགས། ད་འབད་དགོཔ་བཅའ་དགོཔ་འདི་དེ་ནང་ལུ་ཕབ་ལེན་འབད་དེ་གི་སྦེ་ཌའུན་ལོཌ་འབད་དེ་གི་སྦེ་བལྟ་མི་འདི་ཏེ་འབྲུག་རྒྱལ་ཁབ་ཀྱི་མི་སེར་གྱི་ནང་ལས་ག་ར་གི་ནང་ལས་ཡོདཔ་སྦེ། ཏེ་དཀའ་ངལ་འདི་སེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ས་ག་ར་བཀོ་འཐེན་འགྱོ་དོ་བཟུམ་སྦེ་འགྱོ་ནི་མས་ལགས། ཏེ་དེ་འབདཝ་ད་རྐངམ་ལྷམ་བཙུགས་ཏེ་ཏེ་རང་གཅིག་གི་ནང་ལུ་འབད་ཚུགས་ནི་མས། ད་ད་རེས་རྒྱལ་སྤྱི་གི་ནང་ལུ་ད་ཅི་གི་ལོ་རྒྱུས་གསུངས་སྦེ་འབདཝ་ད་ལུ་ལ་ལུ་ཅིག་རུང་གླུ་གཞས་འདི་ཚུ་ཕེསི་བུཀ་ནང་བཙུགསཔ་ཅིན་དེ་ཏེ་ཉན་མ་བཏུབ། གློག་བརྙན་འདི་ཚུ་ཏེ་ཕེསི་བུཀ་དང་འདི་ཚུ་ནང་ལུ་མར་བཙུགསཔ་ཅིན་ཉན་མ་བཏུབ། ཨ་ནི་བཟུམ་མའི་གི་ཉེན་སྲུང་འདི་ཚུ་ཏེ་རྒྱལ་ཁབ་གཞན་ནང་ལུ་མར་འདི་ཚུ་ཐབས་ལམ་སྟོན་ཏེ་གི་སྦེ་ར་འདུག་ལགས། ད་ཨ་ནི་འབདཝ་ད་འདི་ཚུ་གུ་ཅིག་ཤུགས་བཏོན་ཏེ་གི་སྦེ་འགྱོ་དགོཔ་འདི་ད་རང་ཁ་ཐུག་ལས་རྩ་འགེངས་དགོཔ་འདི་ཁག་ཆེ་ནི་མས། ཐད་རི་བ་རི་ལགས། ཐད་རི་བ་རི། ཏེ་ད་ང་བཅས་ཀྱི་ཁ་ཐུག་ལས་འབད་མི་འདི་ཨ་ནེམ་ཅིག་ར་ཨིན་ལགས། ལགས། ད་དེ་ཨ་ནི་ད་ལྟོ་ནཱ་གིས་གསུངས་མི་གི་དཔེ་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ་འདུག་པ་ལགས། ད་ཕེསི་བུཀ་ནང་ཨིན་རུང་འདྲ་གཞན་མི་གི་མི་སྡེ་བརྡ་བརྒྱུད་ནང་ལས་ཕར་ཨིན་དེ་སྦེ་ཞུ་རུང་འདྲ། འབད་རུང་ཨ་ཕི་འདྲ་བཤུས་དབང་ཆ་གི་ནེམ་ཅིག་ཨིན་པས་མས་ཟེར་བ་ཅིན་སྐད་ར་ཉན་མ་བཏུབ། ཡང་ཅིན་ད་གློག་བརྙན་ནི་བལྟ་མ་བཏུབ་སྦེ་འགྱོ་ནི་ཡོད་པ་ལགས། ལགས། དེ་ནང་ལུ་གཞུང་གི་ལགཔ་ཡོད་ལགས་རོགས། གཞུང་གི་ཕྱག་ཡོད་ལགས། ལགས། གཞུང་གི་རྒྱབ་སྐྱོར་ཡོད། ལགས། དཔེ་འབད་བ་ཅིན་ང་བཅས་ཀྱི་ནང་ལུ་ག་དེ་སྦེ་འབད་དགོཔ་ཡོད་ཟེར་བ་ཅིན་དེ་ནང་ལུ་ཊེ་ལི་ཀོམ་འདི་ཚུ་ཡང་བྱོན་དགོ་ལགས། ལགས། ག་ཅི་སྨོ་ཟེར་བ་ཅིན་ད་ཨིན་ཊར་ནེཊ་འདི་རུང་ཊེ་ལི་ཀོམ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ག་ལོ་ལགས་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་མས་པ་ལགས། ལགས། ཏེ་ཁོང་གི་ཁ་ཐུག་ལས་འབད་ཞུ་རུང་ཁོང་གིས་འབད་ས་འབད་ཐབས་ཨ་ནི་ག་ལོ་ལགས་ཐབས་ལམ་ཨ་ཙི་ཙི་སྟོན་དགོཔ་ཡོད་པ་ལགས་ཨ་ནི་ཚུ་ནང་ལུ། དེ་དང་འདྲཝ་སྦེ་ང་བཅས་ར་གི་གཞུང་གི་ཁ་ཐུག་ལས་ད་ག་ལོ་ལགས་ལྷན་ཁག་འབད་བ་ཅིན་བརྒྱུད་འབྲེལ་ལྷན་ཁག་མས། བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་ཏེ་ཨ་ནཱ་ལུ་རྒྱབ་སྐྱོར་ཅིག་འབད་དཔ་འདྲཝ་ཅིག་འབད་བ་ཅིན་དེ་དང་གཅིག་ཁར་སྦེ་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཨ་ནི་འདྲ་བཤུས་དབང་ཆ་གི་ང་བཅས་ཀྱི་ནང་ལས་ང་བཅས་གློག་བརྙན་བཟོ་མི་དང་དེམ་འབད་མི་ཚུ་གིས་འབད་དེ་འབད་ཞུ་རུང་ཕར་ད་ཐོ་བཀོད་བཀོད་དགོ་ལགས། ལགས། ཨ་ནི་འདི་ཞབས་ཁྲ་འདི་ད་འདི་དབང་ག་ཅི་ལོ་འདྲ་བཤུས་དབང་ཆ་ཡོད་པའི་གི་གློག་བརྙན་ཞབས་ཁྲ་ཅིག་ཨིན་ཟེར་ཏེ་ཕར་ཐོ་བཀོད་བཀོད་ཞིནམ་ལས་ད་ཨ་ཕི་འདི་ཏེ་ནེམ་འབད་བའི་སྒང་ལས་ཏེ་སྐད་ཐོན་མ་བཏུབ་སྦེ་བཟོ་ནི་དང་ཨ་ནི་ཚུ་ནང་ལུ་ཏེ་ག་ར་གིས་གཅིག་ཁར་སྦེ་འབད་མ་ཚུགས་པ་ཅིན་ང་བཅས་OTT་ཅིག་གིས་འདི་ཏེ་ལཱ་ར་མི་ཁག་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་ས་མུ་ལུ་ཞུ་དགོ་ནི་མས་ལགས། ད་རིས་ནང་ཁ་ནང་འདྲེན་རྐྱབ་པའི་གི་ཏེ་དོན་ཚན་ཅིག་ཚུར་ཉན། ཁྱིམ་ཁ་ནང་བསྐྱལ་བའི་གི་དོན་ཚན་ཅིག་ཚུར་ཉན་སྦེ་འབདཝ་ད་ལུ་མང་ཤོས་ར་གློག་བརྙན་འདུག་ལགས། འདྲ་བཤུས་ཟེར་བའི་སྒང་ལས་མིང་ཅིག་ར་འདྲ་བཤུས་རྐྱབ་དོ་རུང་འདི་འདྲ་བཤུས་དབང་ཆ་གི་ཏེ་ཚུད་དགོ་ནི་ཅིག་ཨིན་མས་ལགས། ད་གཞན་མི་ང་བཅས་ར་གླུ་གཞས་དང་འབྲེལ་བའི་གི་ལས་རིམ་འདུག། གླུ་གཞས་འདི་ས་མུ་གིས་བཟོ་སྐྲུན་འབད་འབད་བའི་གི་གླུ་གཞས་ར་ཏེ་འདུག། ད་ཨ་ནི་ཚུ་གི་ནང་ལུ་ཆེམ་ཆེམ་ཅིག་མ་མཐོང་སྦེ་འབདཝ་ད་ལུ་ཏེ་གློག་བརྙན་འདི་གོང་སྦོམ་སམ་ཅིག་འབད་ནི་འདི་གིས་ཏི་རུ་གཅིག་གི་ཐོབ་ཁོངས་ཅིག་བལྟ་སྦེ་སྦེ་ཏེ་འདྲ་བཤུས་དབང་ཆ་གུ་གཙོ་བོ་བཏོན་པས་ཟེར་གསུངས་ད་དེ་སྦེ་ཟེར་བཅུག་རུང་ཏེ་གློག་བརྙན་ལུ་རྐྱངམ་ཅིག་གཙོ་བོ་བཏོན་པས། གཞན་མི་འདི་དེ་སྦེ་ར་ག་དགོ་པའི་ཞབས་ཁྲ་ཡོད་ཟེར་མནོ་བའི་གི་མནོ་བསམ་རེ་བཏང་ཟེར་ནི་མས་ལགས། འདྲ་བཤུས་དབང་ཆ་གི་ང་བཅས་ར་ཡར་ཡིག་ཚང་ནང་ལུ་ཏེ་ལས་བྱེདཔ་ར་སོ་སོ་སྦེ་ཡོད་ལགས། ལགས། ད་ད་ཅི་ནཱ་ཁྲིམས་སྲུང་གི་ནང་ལུ་སྦེ་གིས་གསུངས་དོ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་དགོཔ་ད་ལན་འབྲེལ་ཡོད་ལས་སྡེ་གི་ཁ་ཐུག་ལས་རྒྱབ་སྐྱོར་དགོ་པའི་ལོ་རྒྱུས་སླབ་ད་ལུ་ཏེ་དགོཔ་ངེས་བདེན་ཨིན་མས་ལགས། ལགས། དཔེ་འབད་བ་ཅིན་འདྲ་བཤུས་དབང་ཆ་ག་ཅི་ར་ཨིན་རུང་ཡར་སོང་པ་ཅིན་མི་འདི་གིས་འདྲ་བཤུས་དབང་ཆ་བཏང་ནུག་ཟེར་བ་ཅིན་དང་པ་ར་ང་བཅས་ཀྱིས་མི་འདི་འཚོལ་དགོ་པས་ལགས། ལགས། གཞན་འཚོལ་ནི་གི་རེ་བ་འདི་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་ཅིག་མཛད་སྦེ་འབད་བ་ཅིན་ལེགས་ཤོམ་འགྱོ་ནི་མས་ཟེར། ཨིན་རུང་ཏེ་ད་འདི་རུང་ཁྲིམས་སྲུང་གི་ཁ་ཐུག་ལས་ཁོང་རུང་ལམ་ལུགས་མིན་འདུག་ཟེར། ལགས། ཏེ་འདི་ལོ་རྒྱུས་སོ་སོ་སྦེ་གསུངས་ཏེ་འདི་ཚུ་ཏེ་ད་རིས་ཁོང་ར་ཁྲིམས་སྲུང་གི་ཁ་ཐུག་ལས་ནཱ་བྱོན་སྦེ་ཏེ་ད་ཅི་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་ད་རིས་བསོད་ནམས་དབུ་རྒྱན་དང་རྟ་མགྲིན་ཚེ་རིང་གིས་ནཱ་ལས་ཕར་ག་དེ་སྦེ་སླབ་རུང་སླབ་ང་བཅས་ར་གཉིས་ཀྱི་གོང་བུ་གཙོ་བོ་གི་མནོ་བསམ་ཨིན་ལགས། ལགས། ཨ་ནི་སྦེ་ཐུགས་བསམ་བཞེས་དོ་འོང་ལགས། ལགས། འབྲེལ་ཡོད་ལས་སྡེ་གི་ཁ་ཐུག་ལས་འོང་ཞིན་ན་ཨིན་པ་ཅིན་ཨིན་པས་ལགས། ཁོང་གི་ཁ་ཐུག་ལས། ལགས། ཨིན་སྨ་རེ་ཟེར་མི་ཅིག། ལམ་ལུགས་ནང་དེ་སྦེ་ཡོད་སྨ་རེ། ཁྲིམས་ལུགས་ནང་དེ་སྦེ་ཡོད་སྨ་རེ་ཟེར་མི་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ཉན་མི་ཚུ་གི་ཁ་ཐུག་ལས་འབད་རུང་ཝའི་ཨིན་མས་སྨ་རེ། ལགས། ཁོང་གཉིས་ཀྱི་ཁ་གཏད་ཡོད་གུ་ཅིག་གིས་འདི་སླབ་མེན་པས་རུང་ཁོང་གཉིས་ལུ་དང་གྱོང་གུད་ཕོག་གཉིས་འདི་ནང་ལུ་ལམ་ལུགས་ཡོད་པ་ལས་བརྟེན་ཨིན་མས་ཟེར་མི་འདི་འགྱོ་ནི་མས། ད་གླུ་གཞས་དང་ གློག་བརྙན་གྱི་ཐད་ཁར་ལྷོདཔ་ད་གླུ་གཞས་ཀྱི་གློག་བརྙན་འདི་ཚུ་ལགས། MTV་ཟེར་སྨོ་ལགས། ང་བཅས་གླུ་གཞས་ཀྱི་གློག་བརྙན་ས་མུ་གིས་ཅིག་བཟོཝ་ད་ལུ་ཉུང་ཤོས་ར་ཏི་རུ་50,000 60་སྤྲོད་པས་ལགས། ལགས། ང་བཅས་ཀྱིས་གློག་བརྙན་ཅིག་བཟོཝ་ད་ལུ་ཉུང་ཤོས་ར་ཏི་རུ་འབུམ་ཁལ་ལྷག་སྦེ་སྤྲོད་པས་ལགས། ལགས། ད་ཨ་ནི་འབདཝ་ད་ང་བཅས་ཨིང་སྐད་ནང་ཞུ་བ་ཅིན་པ་རའི་ཡོ་རི་ཊི་ཟེར་སླབ་མས་པ་ལགས། ལགས། གོ་སྐབས་དང་པ་གཉིས་པ་སྦེ་བཟོཝ་ད་སྨོ་ལགས། ལགས། ཨ་ནི་རྒྱུ་མངམ་ཕོག་མི་འདི་ཧེ་མ་ཨ་ནི་བདག་འཛིན་འབད་ཞིན་ན་ཨ་ནི་འདྲཝ་འབད་དགོ་པས་ལགས། ལགས། དེ་འབདཝ་ད་ཞབས་ཁྲ་ཚུ་བཏང་ཐབས་མ་ཆོག་པས་ན་ཟེར་བ་ཅིན་མ་ཆོགཔ་མས། མ་པ་ལས་མི་ཆོག་ཟེར་ཞུ་ནི། ལགས། ད་ཨ་ནི་འབདཝ་ད་ད་རིས་ང་བཅས་གཉིས་དང་གཅིག་ཁར་ལུ་རེ་བ་ག་ཅི་བསྐྱེད་ཅི་ཟེར་བ་ཅིན་ང་བཅས་ར་གློག་བརྙན་བཟོ་མི་གི་སྦྱིན་བདག་ཅིག་འོང་སོང་རུང་ལེགས་ཤོམ་བཏང་ནུག་ལགས། ལགས། ཞབས་ཁྲ་ཁ་ཐུག་ལས་ཞབས་ཁྲ་འབྲུག་རྒྱལ་ཁབ་ནང་ལུ་གསུང་སྐད་འགྲན་བསྡུར་མ་ཧེ་ག་དེམ་ཅིག་འཐོན་དེས་ལགས། ལགས། ཞབས་ཁྲ་འཐོན་མི་མ་ཧེ་ག་དེམ་ཅིག་འདུག། ལགས། སློབ་དཔོན་ཁྱོད་ར་ལས་འགོ་བཙུགས་ཞབས་ཁྲ་གི་ཚིག་རྩོམ་སློབ་དཔོན་ཁྱོད་ར་ལུ་ཡང་མ་ཤེས་པ་ཨིན་ལགས། གནམ་མེད་ས་མེད་བྱེམ་དང་ཐོ་ཕོག་སྟེ་ཡོད་ཟེར་མནོཝ་མས་ལགས། ལགས། སློབ་དཔོན་གྱི་ཞབས་ཁྲ་ཚུ་ག་ལས་ཕར་ཁྱབ་སོ་ཡི་ག་ང་གིས་ཤེས་ལགས། ལགས། ག་ལས་ཕར་འདུག་ག། ལགས། དེ་འབདཝ་ད་སློབ་དཔོན་ཁྱོད་ཀྱི་རྒྱབ་ལས་ཐོན་ཏེ་སྦེ་ང་གིས་སླབ་པ་ཅིན་ད་ལྟོ་ནཱ་ས་མུ་གི་ཁ་ཐུག་ལས་རང་ལུ་ཕོག་པའི་གི་འགན་ཁུར་འབག་སྟེ་གི་སྦེ་མི་སེར་གྱི་ལཱ་ཁག་རྐྱབ་མ་པ་ཁྱོད་རྒྱབ་ལས་ཐོན་སླབ་སྟེ་འདི་ལཱ་ཁག་རྐྱབ་ནི་མས། ཨ་ནི་འབདཝ་ད་ང་བཅས་ར་ག་ར་གི་ཁ་ཐུག་ལས་ ནཱ་ལས་ཕར་འདི་འབད་ནི་གི་འཆར་གཞི་འདི་ཚུ། ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་དང་པ་གོ་བ་བརྡ་སྤྲོད་སྤེལ་ར་འགྱོ་དོ་ལགས། ལགས། ཏེ་ཨ་ནི་གོ་བ་བརྡ་སྤྲོད་འདི་ནཱ་ལས་ཕར་ད་ཡང་སྤེལ་འགྱོ་ནི་ལགས། མ་དངུལ་ཐེབས་བཞག་སྟེ་ར་སྤེལ་དོ་ལགས་ང་བཅས་ཀྱིས། ལགས། དང་པ། ལགས། གཉིས་པ་ང་བཅས་ཁ་ཐུག་ལས་གསོལ་འདེབས་ཞུ་གསོལཝ་བཏབ་ནཱ་ཧ་ནཱ་འདི་རྐྱབ་ཅི་ལགས། ལགས། ད་དེ་སྦེ་འགྱོ་མི་བཏུབ་པས་ལགས། ལགས། དེ་སྦེ་གནམ་མེད་ས་མེད་མར་ཕབ་འགྱོ་མི་བཏུབ་པས། ད་ཨ་ནི་འབད་ནི་འདི་གིས་ད་ནཱ་ལས་ཕར་ད་འདི་གང་ཐོབ་ས་གང་ར་བསྐྱལ། དོ་ཐོབ་ས་དོ་ར་འབད་ནི། དེ་ད་ང་བཅས་ཁ་ཐུག་ལས་གསོལ་འདེབས་འདི་ར་ལགཔ་གཉིས་ཀྱིས་གཅིག་བཟོ་ཞིན་ན་ཁྱེད་ར་འབྲུག་པའི་མི་སེར་ཆ་ཁྱབ་ཀྱིས་ཁྲིམས་འདུག་དེ་འབད་ཐབས་མི་ཆོག་པས་ཟེར་མི་འདི་མཁྱེན་དགོཔ་ཁག་ཆེ་ཟེར། དེ་དང་གཅིག་ཁར་འབྲེལ་བའི་ལས་སྡེ་གི་ཁ་ཐུག་ལས་ ལགས། གོ་བ་བརྡ་སྤྲོད་འདི་རྩ་འགེངས་ཏེ་ར་མཛད་གནང་ཟེར། བཀའ་དྲིན་ཆེ་ལགས། ད་ད་མ་པ་ཨ་ནི་ད་འབྲེལ་ཡོད་ལས་སྡེ་གི་ནང་ལུ་ཅིག་ང་ཁ་གསལ་ཅིག་ཞུ་གེ་ལགས། ད་སྤྱིར་བཏང་ང་བཅས་ད་ཞུ་དོ་བཟུམ་སྦེ་ར་ཨིན། ཏེ་ནཱ་ལས་དྲག་ཤུགས་དབང་ཆ་གི་ནང་ལུ་ང་བཅས་སྙན་ཞུ་ཅིག་ཕུལ་ཏེ་གི་སྦེ་ཡོད། ཏེ་ད་ཤུལ་ལས་ཁོང་གི་ཁ་ཐུག་ལས་དུས་ཚོད་ལུགས་སྲོལ་ཅིག་བཏོན་སྦེ་འབད་ཚུགས་པའི་གི་རེ་བ་ཅིག་བསྐྱེད་དེ་གི་སྦེ་ཞུཝ་ཨིན་མས་ལགས། དེ་ལས་དེ་བཟུམ་སྦེ་ད་སྙན་ཆ་གི་ཁ་ཐུག་ལས་དེ་སྦེ་ར་བསྐྱེད་དེ་གི་སྦེ་ཡོད། ཏེ་ཤུལ་ལས་ད་འགོ་བཙུགསཔ་ད་ལུ་ད་ཅི་གསུང་དོ་བཟུམ་སྦེ་ལགས། ག་ཆེ་ས་ལས་འགོ་བཙུགས་ཏེ་གི་སྦེ་འོང་ནི་དེ་གིས་ནཱ་གཉིས་ལུ་ལོགས་སུ་སྦེ་ལགས། ལགས་ལགས། ད་དེ་བྱོན་ཚུགས་རུང་ད་བི་བི་ཨེསི་ནང་བྱོན་མ་ཚུགས་ཏེ་འབད་ཚུགས་རུང་ང་བཅས་གཅིག་ཁར་སྦེ་མཉམ་རུབ་སྦེ་འབད་ཞིན་ན་ལཱ་ཅིག་འབད་ནི་ཡོད། དེ་གིས་བཏུབ་པས་པ་སྨོ། ལགས། ད་ད་ལྟོ་ཅིག་ག་དེ་སྦེ་འདུག་ཟེར་བ་ཅིན་གློག་བརྙན་ནང་ལས་སྦེ་འདྲ་བཤུས་བཏང་མི་མི་ངོ་མ་ངོ་མ་དེ་ར་ཏེ་མཱསི་ཊར་དྷརྨ་ཟེར་མི་འདུག་པ་ལགས། ལགས། ད་ང་བཅས་ད་ལྟོ་ཚུན་ཚོད་ཅིག་ཁྲིམས་ཁང་ནང་མ་བཀལ་མི་འདི་ཅིག་ང་བཅས་ད་ལྟོ་ལྟ་དོ་ལགས། ལགས། ཨ་ནི་བདའ་ཟུན་ནི་གི་དོན་ལས་ཟད་འགྲོ་ཨ་ཙི་ཅིག་བཏང་ཞིན་ན་ཨ་ཕི་མི་ངོ་མ་འདི་བདའ་ཟུན་སྦེ་ཁོ་འདྲཝ་འབད་ན་ཡང་ཅིན་ཏེ་ཨ་ཕི་འདི་ཟད་འགྲོ་འདི་མ་ཐོནམ་ཚུན་ཚོད་བར་ན་ལུ་ཨ་ཙི་ཏེ་ཚར་ཅིག་བལྟ་ཡི་བལྟ་ཡི་སྦེ་སྡོད་ན་ཟེར་མནོ་བསམ་བཏང་དོ་ལགས། ལགས། ག་དེ་སྦེ་ཐོན་དོ་ཟེར་བ་ཅིན་དེ་ནང་ལུ་ཏི་རུ་ཁ་སྐོང་ཨ་ཙི་བཀལ་སྦེ་ཨ་ཕི་མི་ངོ་མ་འདི་བདའ་ཟུན་ནི་གི་གོ་སྐབས་འདུག་ལགས། ལགས་ལགས། ད་ཨ་ནི་འབད་ནི་འབད་དོ་ལགས། ཨ་ཕི་འདི་མི་ངོ་མ་འདི་བདའ་ཟུན་པ་ཅིན་ཏེ་ད་ལྟོ་འདི་གུས་མི་གུས་མི་རྐྱངམ་ཅིག་ཕོག་སྦེ་འགྱོ་དེས་པ་ལགས། ཨ་ནི་སྦེ་ལྟཝ་ད་ལུ་ཏེ་ཨ་ཕི་འདི་ངོ་མ་འདི་བདའ་ཟུན་མི་སྒང་ལས་འདི་ཏེ་ཁྲིམས་དང་འཁྲིལ་བའི་སྒང་ལས་ཉེས་འགེལ་གྱི་ཁྲིམས་ཡང་ཕོག་པས། དེ་ལས་ལགས། ཞི་བའི་གི་ནང་ལས་ཕོག་པས། ལགས། བཙོན་ཁྲིམས་ཡང་ཕོག་པས། ཕའིན་ཡང་བཏབ་དགོ་པས། གཉིས་ཆ་ར། ལགས། ཨ་ནི་གཉིས་ཆ་ར་ཕོག་སྦེ་འགྱོཝ་ད་ལུ་དེ་འདི་ཏེ་ཕོག་ཆེ་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ལགས། ཨ་ནི་བཟུམ་སྦེ་གཅིག་གཉིས་ཅིག་འདི་ཏེ་འདྲོག་འབད་ནི་གི་དུས་ཚོད་རན་ཆི་ནུག། ཏེ་ད་ང་བཅས་ཏེ་ཕྲན་ཆུང་ར་ཨ་ནེམ་ཅིག་འགོ་བཙུགས་ནི་འབད་དོ་ལགས། ལགས། ཏེ་ཨ་ནེམ་ཅིག་ཏེ་ཐོན་ཡར་སོང་པ་ཅིན་ཏེ་དེ་ལས་འདི་ཏེ་ཨ་ཙི་དེ་གིས་ཏེ་ཕན་ཅིག་མི་ཐོགས་ག་ཟེར་མནོ་བསམ་བཏང་སྟེ་ཡོད་ལགས། ལགས། ད་གོ་བ་བརྡ་སྤྲོད་འདི་ཏེ་ལྷོད་ལྷོད་ཅི་ཟེར་བ་ཅིན་མ་ལྷོདཔ་བཟུམ། མ་ལྷོདཔ་འདྲཝ་ཅིག་འབད་བ་ཅིན་ལྷོད་ལྷོདཔ་བཟུམ་མའི་གི་གནས་སྟངས་ཅིག་ནང་འདུག་ལགས། དེ་ལས་ད་གཞུང་གི་ཁ་ཐུག་ལས་དེ་ནང་ལུ་འཆར་གཞི་བརྩམས་ཏེ་གི་སྦེ་སྲིད་བྱུས་ཚུ་བཟུང་སྟེ་མ་ཚུགས་པས་ལགས། སྟབས་མ་བདེཝ་ག་ཨིན་ན་ར་ཁོང་ངོ་མ་འདི་བདའ་ཟུན་ཚུགས་པའི་གི་གནས་སྟངས་མིན་འདུག། ཚར་གཅིག་དེ་ནང་བཙུགསཔ་ཅིག་མ་དངུལ་ལོག་ཚུགས་པའི་གི་འོས་འབབ་འདི་འབྲུག་རྒྱལ་ཁབ་ནང་མིན་འདུག། ད་ཨ་ནི་སྦེ་འབདཝ་ད་སོང་ཡར་ལས་འདི་སྒོ་ཕྱེ་ནི་འདི་མ་ཧེ་ག་ཟེར། ད་ང་བཅས་ར་འགོ་བཙུགསཔ་ད་འདི་རེ་བ་ག་ཅི་བསྐྱེད་ཅི་ཟེར་བ་ཅིན་མ་ཕྱེ་བས་ག་ཟེར་མནོ་སྦེ་འགོ་བཙུགས་ཅི་ལགས། ལགས། ག་ཅི་ཟེར་བ་ཅིན་ཏེ་རོགས་རྒྱལ་ཁབ་གཞན་ཁ་ལས་ཕར་ཏེ་ནཱ་བཟུམ་མི་ལས་བརྟེན་ཏེ་གི་སྦེ་ཏེ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཏེ་གི་སྦེ་འགྱོ་འགྱོཝ་འདུག། ང་བཅས་ནཱ་ཕྱེ་སོཔ་ཅིག་བཏང་ནུག་ཟེར་མནོ་སྦེ་ཨ་ནི་སྦེ་འགོ་བཙུགས་ཅི། ཏེ་འགོ་བཙུགས་ཚར་བའི་གི་མཐའ་མ་ལུ་ཏེ་སྟབས་བདེཝ་མ་བདེཝ་ཨ་ནི་བཟུམ་སྦེ་ཐོནམ་ད་ལུ་ཏེ་ཕྲང་སྟེ་ར་ཞུ་དགོ། སྟབས་བདེཝ་མ་བདེཝ་རང་ལས་ཐོན་ཡི་སྨོ་ལགས། ལགས། ཏེ་རང་ལས་ཐོན་མི་འདི་རང་ཁ་བཟེད་དགོ། ཏེ་གཞན་ཁ་ལས་འབདཝ་ད་ལུ་ཨ་ནི་བཟུམ་གྱི་རེ་བ་འདི་བསྐྱེད་ར་མ་བསྐྱེད་ལགས། ལགས། ཨ་ནི་བཟུམ་མའི་སྟབས་བདེཝ་མ་བདེཝ་ཟེར་མི་འདི་ལགས། ཐོན་འོང་ཟེར་མི་འདི་རེ་བ་ར་མ་བསྐྱེད། ང་གིས་འདི་ད་ང་ར་གི་རང་རྐྱང་གི་ལོ་རྒྱུས་ཨིན་ལགས་ནི་འདི། ལགས། ནམ་ར་འབད་དེ་འབད་ཞུ་རུང་མི་ངོ་མ་ཤེསཔ་ཅིག་ར་འབད་དེ་འབད་ཞུ་རུང་ཨ་ཕི་མི་འདི་མི་ལེགས་ཤོམ་ཅིག་འོང་ས་ར་མནོ་ཡི་ལགས་ང་ད་ར། ལགས་ལགས། ལཱ་དང་ཚོང་ག་ཅི་ར་འབད་དེ་འབད་ཞུ་རུང་ལགས། འབྲེལ་བ་ཨ་ནི་སྦེ་ར་འཐབ་འགྱོ་ཡི། དེ་འབདཝ་ད་ལུ་ཉམས་མྱོང་ཐོབ་ཅི་ཐོབ་ཅི་ར་འགྱོཝ་ད་ལུ་མི་ག་ར་ཅོག་ར་མི་འཐད་པས་ཟེར་མི་འདི་ཧ་གོ་དོ་ལགས་ད། ལགས་ལགས། ང་བཅས་ར་འབྲུག་པའི་མི་གིས་འདི་ང་བཅས་ཆོས་ལྡན་གྱི་རྒྱལ་ཁབ་ནང་གི་མི་ཨིན་ཟེར། ལགས། ལཱ་བསག་ནི་མི་འོང་ཟེར། དུས་ཚོད་ཨ་ནི་བཟུམ་ནང་ལས་ཕར་མ་ཎི་རེ་བགྱང་དཀར་མེ་རེ་ཕུལ་སྦེ་འབད་མི་ལགས། ལེ་ཤ་འདྲོག་ནི་འདི་འདྲོག་མས། དེ་འབདཝ་ད་ལུ་ཨ་ནི་བཟུམ་ནང་ལུ་ག་ཅི་སྦེ་མ་འདྲོགཔ་ཨིན་ན་ཟེར་མི་འདི་ང་མནོ་བསམ་ལོག་ལོག་ཅིག་ར་བཏང་དོ་ལགས། ལགས་ལགས། ད་ཏེ་ཨ་ནི་བཟུམ་སྦེ་འབདཝ་ད་ལུ་འདི་མི་གིས་ད་ནི་ག་ཅི་ལོ་ལགས་ད་དང་པ་ཅིག་ལུ་ཁོང་ར་གི་ངག་ཐོག་གུ་ཨ་ནི་ངག་ཐོག་རྡོ་དང་མ་བརྗེད། འདི་གིས་ལགས། གཉིས་པ་ཅིག་ལུ་ལྷོདཔ་ད་ལུ་དེ་ནང་གོམས་འདྲིས་ཅིག་མ་ཚུད། འོང་ལགས། ཏེ་ཨ་ནི་ཚ་གྱང་ར་མིན་འདུག་པ་ལགས། ཨ་ནི་ལས་བརྟེན་ཏེ་གིས་སྦེ་གོ་བ་བརྡ་སྤྲོད་མ་ལྷོདཔ་འདི་འདི་མེན་པས་ཟེར་ར་མནོཝ་མས་ལགས། ལགས་ལགས་ལགས། བཀའ་དྲིན་ཆེ། ད་འདི་ད་ཅི་ལོག་ཅི་ར་གསུང་གནང་སྟེ་ད་མཇུག་གི་དྲི་བ་ཅིག་ནཱ་ས་མུ་ལུ་ཅིག་ཞུ་དགོ་ནི་མས་ལགས། ད་རིས་འབྲུག་རྒྱལ་ཁབ་ནང་ལུ་སྙན་ཆ་ཅིག་བཟོ་བ་ཅིན་འབྲུག་རྒྱལ་ཁབ་ཀྱི་སྙན་ཆ་འདི་ཏེ་གཞན་ལས་དཔེ་མ་ལྟ་བའི་སྙན་ཆ་མེན་པས། གློག་བརྙན་ཅིག་བཟོ་བ་ཅིན་ཏེ་རྒྱལ་ཁབ་འདི་ཏེ་ད་ཨིན་རོགས་ལས་འདྲ་བཤུས་རྐྱབ་རྐྱབ་ཨིན་ཟེར་ཀོ་པི་ཨིན་ཟེར་སྲུང་ཅིག་ར་འབྲི་རུང་ཨ་ནི་སྦེ་ཨིན་ཟེར་མི་ཅིག་འདུག་ལགས། ཏེ་གལ་སྲིད་ཨ་ནི་འདྲ་བཤུས་འབད་འབདཝ་གི་སྲུང་འདྲ་བཤུས་འབད་འབདཝ་གི་གློག་བརྙན་འདྲ་བཤུས་འབད་འབདཝ་གི་གླུ་གཞས་ཅིག་ས་མུ་ནང་ལུ་བཙུགས་ཏེ་འདྲ་བཤུས་གཞན་ཁར་འབད་འབདཝ་ད་ལུ་དེ་ལས་ཏེ་ཁྲིམས་ཅིག་གི་ནང་ལུ་ཐུག་ས་ཅིག་ཁར་ཐུག་འགྱོཝ་ད་ལུ་འདྲ་བཤུས་ཡོད་མི་ཅིག་དོ་རུང་ར་འདི་གིས་འདྲ་བཤུས་བཟུང་སྟེ་གིས་སྦེ་འགྱོཝ་མས་ཟེར་བའི་གི་གནས་སྟངས་ཡང་བྱུང་སྲིད་ནི་ཨིན་པས། ད་ལྟོ་ཡར་གྱི་ནང་ལུ་གློག་བརྙན་ནི་བཟོ་སྟེ་དེ་བཟུམ་སྦེ་གླུ་གཞས་བཟོ་སྟེ་དེ་ཚུ་གུ་ལྟ་རྟོག་ཅིག་ག་དེ་སྦེ་ཡོད་ལགས། ལགས། སྤྲོད་དོ་བསམ་ཅིག་སྦེ་ལགས། དུས་ཚོད་མེད་པར་དྲིས་བཏང་ཡི། སློབ་དཔོན་གྱིས་དྲི་བ་འདི་ག་སོ་ག་སོ་སྦེ་ར་བཏངམ་མས། མ་པ་ཐུགས་བདེན་ལགས། ང་བཅས་རྒྱལ་ཁབ་ནང་ལུ་ཞབས་ཁྲ་ཅིག་སྦེ་གིས་མ་འཐོན་ཏེ་འབད་རུང་མི་རང་ལས་བལྟ་སྟེ་སྦེ་ཡར་བོད་པའི་གི་ཞབས་ཁྲ་ཅིག་ནི་མ་བྱིན་ད་ཡང་ནཱ་ལས་མེད་ལགས། ཚིག་ཧ་ལམ་ག་ར་དེ་ནང་ཚར་གཅིག་ལས་ཨིན་པས། དེ་ཚུ་ཤེས་ཡི་ཟེར་ཞུ་ནི་ཨིན་ལགས། ལགས། ཨིནམ་ད་ལུ་ང་བཅས་ར་ང་ར་ཆུང་སུ་ཅིག་སྡོད་པའི་སྒང་ལས་ར་མར་རྒྱ་གར་གྱི་གློག་བརྙན་འདི་ཕྱི་གླིངཔ་ལས་དཔེ་ལྟ་དོ་ནུག་ལགས། ལགས། འབྲུག་འདི་མར་རྒྱ་གར་དང་གཅིག་ཁར་ཁྱིམ་མཚེས་ཉེ་ཤོས་ཅིག་འབདཝ་ལས་བརྟེན་ཏེ་སྦེ་ཧ་ལམ་མར་ལས་ཏེ་དཔེ་ལྟ་དོ་ནུག། ལགས། ད་ད་རིས་རང་གི་གློག་བརྙན་གསརཔ་མ་འདྲཝ་ཅིག་སྦེ་ར་བཟོ་སྟེ་འབད་དེ་འབད་རུང་ཡར་ལས་ཕར་བསྟུན་བསྟུན་བསྟུན་འགྱོ་བའི་སྒང་ལས་གནས་སྟངས་འདི་ཧ་ལམ་དཔེ་ལྟ་དོ་བཟུམ་ཅིག་སྦེ་ར་ཡང་ནུག་མས་ཟེར་ཞུ་ནི་ལགས། ལགས། ཨིན་དེ་ར་འབད་རུང་སློབ་དཔོན་གྱི་དྲི་བ་འདི་ང་བཅས་ར་གསུང་ཡར་ལས་གསང་མོ་ག་ར་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་མས་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ཏེ་དེ་ཨ་ནི་ནང་ཡང་བལྟ་དགོཔ་ཅིག་འདུག་ཟེར་ལགས། ལགས། ད་བཅུད་ངོ་མ་འདི་ང་རའི་ཁ་ཐུག་ལས་ད་ག་ཅི་འབྲུག་པའི་མི་སེར་ཚུ་ལུ་ཞུ་ནི་ཡོད་ཟེར་བ་ཅིན་ང་བཅས་ཁ་ཐུག་ལས་ལགས་འདྲ་བཤུས་དབང་ཆ་གི་ཏེ་བཅའ་ཁྲིམས་གནམ་མེད་ས་མེད་དམ་དམ་སྦེ་འདུག་ཟེར་ལགས། ལགས། ད་ཨ་ནི་འབདཝ་ད་འབྲུག་པའི་མི་སེར་ག་ར་གི་ཁ་ཐུག་ལས་ལགས། ཨ་ནི་བཅའ་ཁྲིམས་འདི་ཡོདཔ་ཨིནམ་ཤེས་ཏེ་སྦེ་གོ་བ་ལགས། བརྡ་སྤྲོད་སྦེ་རང་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ལགས། ང་བཅས་གསང་མོ་ཁ་ཐུག་ལས་འདི་ཏེ་གསོལ་འདེབས་སྦེ་ཞུ་ཡི། གོ་བ་བརྡ་སྤྲོད་སྦེ་ཏེ་ད་ཡང་ཅིན་འདི་རྩ་ལས་ར་མེད་ཟེར་མི་འདི་ཏེ་ནཱ་ཞུ་ནི་ཨིན་ཟེར་ལགས། ལགས། བཀའ་དྲིན་ཆེ་ལགས། ད་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ལས་རིམ་གཟིགས་མི་ཚུ་གིས་ཏེ་ནཱ་ལས་ད་ད་ལྟོ་ཉམས་རྒུདཔ་ཚུ་གི་ཁ་ཐུག་ལས་འབད་དེ་འབད་སོང་ཅི་རུང་མཉམ་འབྲེལ་འབད་ཞིནམ་ད་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་བདག་འཛིན་འབད་བ་ཏེ་སླབ་མི་མེད། ཨ་ཁེ་པ་བ་འཇམ་འཇམ་མེད་ཟེར་དོ་བཟུམ་སྦེ་དེ་གི་ཁ་ཐུག་ལས་ཤུགས་ཅིག་རྐྱབ་སྟེ་གིས་སྦེ་འོང་དེས་ལགས། དོ་རུང་ཅིག་གཏམ་ཅིག་ག་ཅི་འདུག་ཟེར་བ་ཅིན་ཨརཝ་མི་བཙོ་ཨ་གསར་བཙོ་ཟེར། ཨརཝ་རྐྱབ་མི་འདི་གིས་མ་ཤེས་ཏེ་འབད་སོང་ཅི་རུང་རང་ནང་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་དཀའ་ངལ་ལས་བྱུང་སྲིད་ནི་ཨིན་པས། ཨ་ནི་འབད་ནི་འདི་གིས་ཏེ་ནཱ་བུ་གི་ཁ་ཐུག་ལས་ཐབས་ལམ་དང་གོ་བ་བརྡ་སྤྲོད་འདི་ཚུ་གུ་གཙོ་བོ་བཏོན། ཏེ་མི་མང་གི་ཁ་ཐུག་ལས་འདི་ཚུ་གི་ཁྲིམས་དང་གནད་དོན་ཚུ་ཧ་གོ་སྟེ་གིས་སྦེ་འགྱོ་འགྱོཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་པའི་གི་ལམ་ཅིག་འདུག། ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། ཇོ་གླང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་*23277*དང་32260**གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ག་རི་དཀརཔོ་འདི་བཀག་ཤིག། ཨོ་ཝར་སི་པིཌ་མས། ཨོ་སློབ་དཔོན་ང་ག་ཅི་སྦེ་བཀག་དགོཔ་སྨོ། སློབ་དཔོན་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་སློབ་དཔོན་ ནཱ་གིས་ཆབ་ཆང་བཞེས་ད་ནུག་མེན། སློབ་དཔོན་ཨ་ཙི་ཅིག་འབོ་ཤིག། པ་སློབ་དཔོན་ནཱ་གིས་ཆབ་ཆང་བཞེས་ད་ནུག་མེན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ལགས། དེ་འབད་བ་ཅིན་མོ་ཊར་སའི་ཀལ་ཨང་ཞུ་གེ་ལགས། MRST གི་ཨེཔ་ནང་ལུ་དབྱེ་ཞིབ་ཅིག་འབད་བལྟ་གེ་ལགས། མོ་ཊར་སའི་ཀལ་ཨང་། 11240047། པ་སློབ་དཔོན་ནཱ་ལུ་རླངས་འཁོར་བཏང་ཤེས་པ་ཆོག་ཙམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། Kuzuzangpo la, you're watching BBS News with me, Kulawati Kurakai. In the headlines, Her Majesty Queen Mother Sangye Choden Wangchuck in Lunana to raise awareness on health and social issues. Loden Foundation documents intangible cultures on the verge of disappearance. And 17 runners complete the 5-day snowman race. Her Majesty the Queen Mother Sangye Choden Wangchuck is in Lunana, Gasa as part of a high-level advocacy tour. The tour is to address public health and social issues faced by Lunaps and to spread awareness on measures to prevent the issues. Her Royal Highness Princess Euphelma Choden Wangchuck is accompanying Her Majesty. The tour, which began yesterday, will end on Thursday. Her Majesty the Queen Mother addressed the people of Lunana at the Thanza Extended Classroom today. Her Majesty's address stressed the timely utilization of health services to improve the health and well-being of mothers and children, the importance of cervical cancer screening, prevention of sexually transmitted infections and HIV and AIDS, youth issues and domestic violence. ང་ལུ་ན་ན་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། Her Majesty the Queen Mother also hosted a tokha for over 500 locals who attended the public gathering. As part of the tour, a team of health workers, including a surgeon and a gynecologist, provided general medical checkups and cancer screening for the people of Lunana. Patients with serious medical conditions requiring further assessments were referred to the National Referral Hospital. The Health Ministry, the Education Ministry, ReNeW and UNFPA officials created awareness on communicable and non-communicable diseases, gender equality, protection of women and children's rights, and the prevention of all forms of violence, sexual and reproductive health, and maternal health care. Tomorrow, Her Majesty the Queen Mother will grant an audience to students and teachers of all three primary schools of Lunana. At the event, Her Majesty will award sera and host a tokha for the students and 40 civil servants. As per a news release from Office of the Gyalyum Charitable Trust, as the UNFPA ambassador to Bhutan for over 20 years, Her Majesty the Queen Mother Sangye Choden Wangchuck continues her efforts to advocate for public health and social issues in the country. Sonam Pem for BBS News. The royal patron of the Tarayana Foundation, Her Majesty the Queen Mother Dorji Wangmo Wangchuck, inaugurated houses for low-income families in Tashiling May of Semjong Gewog in Tsirang today. The foundation provided fund and construction materials to construct houses for 26 families. The construction works began in 2015. The foundation also helped farmers to form a 28-member vegetable group in 2015. The Chiwog has over 60 households. Earlier, our family had a small house which was used both as a kitchen and a bedroom. But later, we could construct a better house with more rooms with the help of Tarayana Foundation. We are also making a good income from fruit trees and vegetables. So I decided to return home after spending a few years in Thimphu. We used leaves and tarpaulin as roofs in the past. It was difficult to reside in the houses when it rained. But we don't have any problems and worries now, as we have CGI sheet roofing. In other news, there is no denying that our age-old cultures are slowly disappearing. While the blame is on globalization and modernization, a civil society organization is doing what it can to preserve dying cultures using resources made available by the same globalization and modernization. The Loden Foundation has documented 10 intangible cultures like superstitions, songs, and oral traditions of Bhutan that are on the brink of disappearance. Yak Lha is one of the 10 documentaries the Loden Culture team published. Yak Lha presents the declining trend of yak herders and a ritual performed for the well-being of the yaks, the main source of their livelihood. The documentary revolves around Mem Damchola, who is one of the few remaining yak herders. Because of the modernizations and globalization, so it's going to be very fragile stages. So we have to find the right national policies and to safeguard the intangible cultural heritage in the Bhutan. You have so much of the rich cultures, intangible cultural heritage exists, but I heard that the young generations is not interested. Similarly, there are many such intangible cultures in the country that are on the verge of disappearing. According to the officials of the Loden Foundation, understanding cultures help understand the differences. And if these cultures are not recorded and archived, differences will prevail, causing disharmony. The Loden Foundation made the documentaries in collaboration with the International Information and Networking Center for Intangible Cultural Heritage in the Asia Pacific Region, or ICHCAP. For Kinley Dem, Sonam Pem for BBS News. We have Sangay Tsering, President of Loden Foundation, in the studio to elaborate on the documentary. Welcome, la. So, we as Bhutanese take pride in our many unique culture, but why is Loden Foundation only documenting 10 of them, la? Last, thank you, la. Yes. We are definitely on a quest to cover more, la. With the support that we've received, and we had to choose 10, la. But this, we would like to share that 10 is a start, la, and we'd like to do more. Yes. Yes. So, how many more would there be, la, if you have to? Now, I would like to share this, la. We, a while back, Loden Foundation had done a study, la, yes, and in which numerous interesting, the cultural aspects were listed. There were about 1,600 of them, la. Wow. And subdivided into seven different groups. That was a project which was done, initiated around 2002, 2003, la. Yes. So, it basically shares that there's a lot to be documented, la. Yes. If I were to give a number, I think it would not do justice at the moment, la. But yes, la, 10 is definitely not where it's ending, la. Yes, so you started with the 10 numbers. So how long do you think you'll take to document that many numbers? Yes, thank you. To really share a timeline would be difficult, la. I think there's so many facets to it, yes, you know, la. Yes, yes. Financial support, yes, access to finance to make, yes, it. And also, we have a small team at Loden. And with access to finance and fund support, definitely we could expand our team. Yes. And documenting culture, we have to do actual justice to what we are documenting as well. Sure. So, cannot really give you a timeline, la, but I think there's a lot of resources, cultural heritage resources to be covered. Yes, so what were the challenges faced while documenting, la? Yes, the community was very open, la. I'm not a cultural expert, but I wear the hat of the president of Loden Foundation. So prior to coming here, I had a discussion with my team, la. So what were the difficulties? I was asking them, and all of them actually put up a smile, la. Yes. They said that the community was very open. Yes. But the difficulty, like I shared before, la, was actually really trying to narrow down which 10 do we do, la. There's so many out there, and it was a difficult choice to actually pick the 10, la. Yes. So, with modernization and increasing global outlook, how challenging would it be to revive and preserve and remain relevant and viable to younger generation, la? Yes. So, what I'd like to share here, la, I'd like to cite the example, pick on the snowman race, which is just being organized, being completed today, la. Culture is ever evolving, and to stay relevant is the key, la. Yes. The snowman race, the whole trail itself is built on the whole cultural stories, la, of how our highlanders are living and how climate change has basically changed their lives, la. Yeah, yeah. So building on culture, and what happened was, let's say, la, the snowman race, 50 years ago, 40 years ago, it was a trail used by the Lunaps. And then came tourism, 1970 opened up to tourism. Sure. Then it became the snowman trek. And now it's the snowman race, basically telling the whole world a story about climate change impacting their lives. So that's how I think culture and heritage actually stays relevant in this particular space and time, la. Yes. And if we were to really hold on what was in the same place right now, I think that would not really prove to be beneficial at this point, la. Yes, so moving on. So what are your future plans, la? So, I was basically given this responsibility as the president of Loden Foundation. The whole intent was, "Sangay, you're younger than me." My predecessor, that's what he told me. No, la. So the organization has to stay relevant. And it has been about not even a year. So much for me to learn, la. Yes. And to really share, if there is a very clear path, it would be unfair at this point. But I think there are so many things which could be done, la. And the key thing that resonates with me is culture and heritage, la. One thing that needs to be adopted and a transformation required in this particular space is refinement and making things better. No la. I think just because we used to walk before, now we just cannot say, like, we walked before. Like, we cannot just be riding horses in Thimphu town, no la. True. Times have changed. There was a time when our mom and dad rode fossil fuel cars. For us, it has come to a point we are talking about electric vehicles. But sometimes I sit down and I think maybe it's time to give up cars. So we're running into a whole loop, mela. No la. Yes. So this is what's running through my mind. Yes. And I think we are onto something, la. Leslie, anything else you would like to add? I would like to take this opportunity to share the gratitude to the agencies, la, the National Library and the Department of Culture, Ministry of Home and Cultural Affairs, and we have done digitizing books, la, our religious texts, with the Tratshang as well. We have never really had the opportunity to formally come on air and thank them, la. So I take this opportunity. Thank you, BBS, for giving us this spot, la, and the international donors for supporting us in our quest to document and digitize the cultural aspects of Bhutan, la. Les, thank you so much for joining us, and congratulations. And I wish you all the best for future documentaries, la. Yes, thank you so much. Thank you so much. Now moving on, in Tsirang, adzuki beans farming is gaining popularity among farmers in the district. The bushy non-climbing bean species is easy to sell and can fetch attractive prices compared to other beans. More than 50 households in Sergethang Gewog are cultivating adzuki beans on over 21 acres of land. Subhash Rai is one among many growing adzuki beans for the first time in Sergethang Me Chiwog. The 21-year-old is busy weeding the beans with his family members. The family has leased more than 1.5 acres of land from a private individual to venture into large-scale adzuki beans production. The land was left fallow until he took up. My family decided to grow the beans this year after the Gewog Agriculture Extension Supervisor told us we will be getting good income from the beans. The officer also told us we can harvest twice from a one-time plantation. If we get a good harvest and good income this time, we will grow the beans next year as well. We are convinced that the government will take the product paying Ngultrum 250 per kilogram, irrespective of a marketing issue. Our fellow farmers who grew the beans last year told us that the beans grow well here. So my family got confidence from them to take up the adzuki beans farming this year. Only six households in Sergethang Me Chiwog have grown the beans in a few decimal last year on a trial basis. The farmers say the production was good and fetched good prices. This time, the Gewog Agriculture Extension Office distributed 300 kilograms of adzuki beans seeds to farmers. Last year, I grew the beans only on a few decimals since I grew the beans for the first time. The beans fetched a good price. This time, I've grown the crop on an acre. I've sowed all the 5 kilograms of seeds distributed by the Gewog Agriculture Extension Office. The farmers started sowing the beans in August and will be ready for market by February next year. Agriculture officials said the Agriculture Research and Development Center in Yosipang in Thimphu will help facilitate the export to Japan through the flagship organic program. The beans are used widely for baking cakes and manufacturing biscuits in Japan. For Pema Tshewang in Tsirang, Tshering Zam, BBS News. Over in Pema Gatshel, Peling Tsho or Peling Lake at Kolomri of Dechenling Gewog is on the verge of disappearance. This happened after residents started cultivation around the lake a few decades ago. But thanks to an initiative by the forestry officials, the residents are now trying to save the dying water body by digging trench above the lake. Residents of Kolomri started digging these trenches to keep water flowing for Rizumo and Dungchilo residents below the lake. Each of these trenches are a foot deep and up to 3 feet wide. They will collect the rainwater and their highly permeable soil will allow the water to quickly seep into the lake. In addition, they have also dug pits to store rainwater. The lake is a wetland spanning almost 100 acres. But residents of Kholomri, Dechenling Gonpung and Shingchongri Chiwok started clearing the forests and bushes and began cultivating paddy on some portions of the wetland a few decades ago. In a bid to save the lake, the government provided land substitution and stopped farmers from cultivating nearby the water body. ཧེ་མ་འབདན་ཏེ་ཆརཔ་ག་ཆགས་མི་འདི་འདི་མར་ཐོན་ཡར་སོ་སྦེ། In the past, when it rains, the water overflows and the lake started drying up during the dry season. Now, after digging up the trenches, we are expecting water to seep into the ground, which will help restore the lake. ཨ་ནི་འགྱོ་ནི་གི་ཨ་ནི་དམིགས་ཡུལ་ཅིག་མས་ལགས། གནམ་མེད་ས་མེད་བཀའ་ཐང་གོ་པ་ཁམས་ནི་ཐོག་མ། The lake used to be a large water body in the past, but with increase in population over the years, people started cultivating, which has caused the lake to dry up gradually. We used to cultivate paddy nearby and had to stop it, fearing the water sources may dry and that we would eventually be forced to abandon the place due to water shortage. The United Nations Development Programme Country Office, the Royal Society for Protection of Nature and the Department of Forest and Park Services are supporting the revival project. According to the Gewog administration, besides saving the water body, the revival project will boost the livelihood of farmers. They are clearing a trekking route to attract tourists in the community. Although the wetland doesn't host endangered animal or plant species for now, rufous-necked hornbill can be sighted in the area. ད་མ་འོངས་པ་ལུ་འདི་གཙོ་བོ་ར་ལྟ་བཤལ་པ་ནཱ་འོང་ནི་གི་ཐབས་ལམ་ཅིག། We are planning to welcome tourists in the future. For that, we have developed a hiking trail. When we talk about tourism, we mean both foreign and domestic tourists. They can visit the lake and hike or even have a picnic. We are developing a 5-kilometer long trekking route around the lake. མཚོ་སྐོར་ར་རྐྱབ་སྦེ་སྦེ་བཤལ་འགྱོ་ནི་གི་འདི་ད་ཧ་ལམ་ཀི་ལོ་མི་ཊར་5་དེ་ཅིག་ཡོད་ཟེར་ཞུ་ནི། ང་བཅས་པི་ལིང་མཚོ་འདི་བསྐྱར་གསོ་འབད་བ་ཨ་ནི་སྦེ་ཡར་སོ་བ་ཅིན་འདི། If the lake revives soon, we are expecting to receive tourists for trekking, bird watching, to see the animals and other species in the water. འོང་ནི་འདི་ལས་གནམ་མེད་ས་མེད་མ་འོངས་པ་ལུ་ཕན་ཐོགས་སྦོམ་འོང་ནི་མས་ཟེར། The revival project first began in 2014 with the villagers enclosing the lake with fencing. Later, they started the construction of the trekking trail, plantation of fruit trees, and installation of rainwater harvesting technologies. The lake revival project will benefit around 300 households of three chiwogs in Dechenling Gewog. The Royal Society for Protection of Nature also developed a guideline on the management of lake for the community. For Thinley Dorji and Pema Gatshel, Sonam Pem for BBS News. In sports, Team Bhutan wows out of the Sheikh Russell Cup Invitational Team Chess Championship. Bhutan lost to host Bangladesh, Sri Lanka, Nepal, Pakistan and Maldives in the last 5 days. Six countries, including Bhutan, participated in the competition. Five Bhutanese players, including the team captain, participated in the championship. The first ever snowman race came to a close today with 17 runners completing the 5-day ultra marathon at Chamkhar in Bumthang. The race, dubbed one of the toughest in the world, saw 29 international and Bhutanese athletes taking part in it. However, 12 of them decided not to continue the race. As the runners touched the finish line, hundreds of people gathered at Chamkhar football ground cheered for them. 11 male and six female athletes completed the race. Sangay, Gawa Zangpo and Sangay Wangchu are the top three racers for the day. They finished the final 43-kilometer lap in less than 5 hours, which would usually take 2 days on foot. It was really difficult, but was adventurous at the same time. I've reached places where I have never been. Most of all, I'm happy that I made it safely from Gasa to Bumthang. I would say it's quite difficult to put the experience in words. The mountains, the people, a term that we used often when we were out there was magical. I have done a lot of races who claim to be the toughest race in the world, and I would say in many ways, yes, it is the toughest. This is my first experience in Bhutan, my first time being with Bhutanese people. It was really moving to chase them around every day. And also, we're not here just to be racers, we're here to be learners and then to go and be storytellers. And so That's what kept me going when it was difficult. I was praying the whole time that I don't come across wild animals. However, I had a great experience as the race went on, seeing beautiful landscapes. I have never imagined there would be such a beautiful place like those that I came across, even if I am a Bhutanese. The Snowman Race aims at bringing global attention for climate action. The runners shared their experiences of signs of climate change seen along the race course. You could see the mountain and the glaciers, and then the large moraine where the glacier had been. And so I can only imagine, you know, a couple decades ago that would have all been full of ice, and now there was, you know, some ponds of water and just rock. On day three, we went through a very wide riverbed, and you can see how the river has meandered all over the place and carved away different parts. A really nice old farmer came out with a bowl of apples for us and gave us some apples. And he was telling us how the river used to be a really big, wide river there and that it was just trickling. The official declaration of the winners and prize awarding ceremony will be held tomorrow morning. A tree nurturing program will also be conducted, followed by the Bhutan Climate Action Conclave in the evening. For Kipchu in Bumthang, Yeshe Gyaltsuen, BBS News. In the latest update on the war in Ukraine, Russia has attacked the center of Kyiv with drones and shelled other cities around the country. The attack during the rush hour this morning is the second time in a week it has unleashed strikes across Ukraine while its forces face setbacks on the battlefield. Soldiers fired into the air trying to shoot down the drones after a blast rocked central Kyiv. An official in Ukraine's presidential office said three people were killed in an attack on a residential building in Kyiv. Black smoke poured out of the windows of a blasted building, and emergency service workers toiled to douse flames. According to media reports, Ukraine said the attacks were carried out by Iran-made suicide drones which fly to the target and detonate. Russia's defense ministry said it had carried out a massive attack on military targets and energy infrastructure across Ukraine using high-precision weapons. The strikes came exactly one week after Russia unleashed its heaviest aerial bombardment of Kyiv and other Ukrainian cities since the start of the war. Phub Khen, BBS News. Reminder of the headlines. Her Majesty Queen Mother Sangye Choden Wangchuck in Lunana to raise awareness on health and social issues. Loden Foundation documents intangible cultures on the verge of disappearance. And 17 runners complete the 5-day snowman race. In the weather forecast from the National Center for Hydrology and Meteorology, the next 3 days will be partly cloudy to mostly sunny across the country. Gusty winds are likely over northern parts of the country tomorrow. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. Consequent to the public notification dated 31st of August 2022, the Election Commission of Bhutan notifies that the seminar is scheduled to take place on 21st of October 2022 at Termalingka in Thimphu. All candidates intending to contest NC election 2023 are requested to attend the seminar without fail. For further query, please call 77240996. The Department of Procurement and Properties, DPP, informs the interested bidders to kindly visit MOF website www.mof.gov.bt for addendum for the tender of centralized procurement of laptops and desktops for the financial year 2022 to 2023. For further clarification, please contact Central Procurement and Property Management Division at 02324151 during office hours. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Bhutan Power Corporation Limited notifies all its valued customers in Chhukha, Paro and Haa Dzongkhag that BPC Substation Maintenance Division Semtokha will be taking shutdown of 33 kV outgoing feeders at 66 by 33 kV Watsa substation for the installation of new 33 kV RMU panels on 19th of October 2022 from 9 AM till 5 PM. In this regard, there will be power interruption in some parts of Chhukha, Paro and Haa Dzongkhags, namely Chapcha, Shemagangkha, part of Damchu, Wangkha, Dawakha, Betikha and Chunzom and any other areas where power is fed from the 66 by 33 kV Watsa substation. However, BPC will make every effort to minimize power interruption and to complete the works on time and normalize the supply as early as possible. They regret for the inconvenience caused. The Dzongkhag administration in Gasa announces that the 5th Royal Highland Festival will be held from 23rd to 24th of October 2022 at Laya. For more information about the festival, please log on to www.gasa.gov.bt and Dzongkhag Facebook page. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 AM to the procurement section, BBS head office in Thimphu, and it will be opened on the same day at 11 AM. For details, please contact procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 AM through an open auction at BBS office Chubachu in Thimphu. For inspection and further details, interested bidders may call 02322600. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 AM, and it will be opened on the same day at 11 AM. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 AM to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. The Bhutan Amateur Athletic Federation is organizing the Thimphu Half Marathon on the 1st of November 2022 as a tribute to the coronation of His Majesty the Druk Gyalpo. Therefore, all interested runners, both national and foreigners, may register immediately during the office hours. For further details, please call Mr. Tsitum Yezer at 17716503 or Miss Pinky Pulami at 17591404. Get a chance to win the brand new Samsung 43-inch LED TV, the Vivo V23, the Teclast M40 SE, data subscription for 6 months for both bmobile and TashiCell users, or Lunana merchandise. We will be having giveaways during the premiere of the film Lunana, A Yak in the Classroom. Please download the Bhutan app if you would like to participate. In each break, there will be a QR code which will lead you to five questions. Open the Bhutan app. On the home page under Events, please click BBS Channel 3. Scan the QR code during each break, answer all the questions and submit it. The winner will be announced in the following break. Good luck to all the participants. Kuzuzangpo la, I'm Chuni Zukselden. Welcome to this special segment on the upcoming national television premiere of Bhutan's first Oscar-nominated, critically acclaimed film, Lunana, A Yak in the Classroom, on BBS Channel 3 on October 13th at 7 p.m. We're also going to be talking about the exciting giveaways that all of us can participate in to win amazing prizes. Joining me today are the lead actors of the film, Sherab and Kelden, and the managing director of BBS 3, Tseden Dorji. So to start with, Tseden, first of all, welcome everybody. Tseden, let me ask my first question. Tell us a little more about BBS Channel 3 and the significance of the movie premiering on 13th of October. Okay. Thank you so much, Cho. So nice to be here with the cast, the lead cast of Lunana, and with you, of course. Yeah. So October 13th is a very special day for us, not just because it's the 11th royal wedding anniversary of Their Majesties, but it also marks the first year anniversary since Channel 3 has been on air. We had a very quiet launch on the 13th of October in 2021. And what else? Well, it's also, Lunana has had such, it's made a mark on the global scene. As you've mentioned, it's been critically acclaimed. Our first and only Oscar-nominated film, which is a big achievement. So what better way to celebrate than to have it make its maiden premiere at home and on Channel 3. Channel 3 was established a year ago as a royal project to inculcate lifelong learning for all age groups. What else? We are a small team. We have only 15 members. And before I forget, I want to thank Pao and the producers for allowing us to air their wonderful movie on our channel. We're honored and also very excited that the whole nation can watch the movie. I'm sure many have seen it in Thimphu in the big screen. Maybe, I think it's on Netflix as well. Oh. But for especially our rural viewers, I think this is going to be a visual treat and also a movie that brings to light many of the pertinent issues that we're currently facing. I want to ask this question now to Kelden and Sherab. How do you feel now that this film that both of you have worked on is going to be nationally premiering on television? Yes, it's a huge honor to be screening nationwide, and that too as part of our royal wedding anniversary. Words can't describe it. And also, it's on the SAS satellite, so the SAARC nations, and there's nowhere like home. So I hope everyone watching Lunana will like it, and it means so much to us. Thank you for screening it. Did you expect, let me ask this to Kelden then, did you expect this film, because this is your first and your only film, did you expect it to be this big? Not really, because I was only expecting it to be screened in Thimphu actually more, because that's the reality here, no? Once you make a movie, it's only screened here or Punakha or Phuentsholing and then done. Yeah. So. Well, what I want, 'cause this is, you're not actors by profession, right? Both of you agreed to a guy who was doing films. I think this is Pao's first too, right? A feature film. Yes. What made you say yes to it? Pao, he's very charismatic, Achu Pao. He has a way of talking to people, and he convinced us, and we are also lucky. You had to convince me twice. Yeah, she had to be convinced twice. So, to have a director like Achu Pao as our first director, it was a blessing for us as well, because on set, you need someone to set the mood, and Achu Pao does it so well. He just speaks so well. I'm praising him a lot, but it's true. He makes sure we're in character. Yeah, he gives us a good prompt, and then we're in the mood. So we were very lucky to have him also. And what made us say yes was him and the team. And then it's mostly a Bhutanese crew, like from the actors to the people who are working in the film. It's like mostly Bhutanese, and also it's Pao's wife, Oh, yeah. our acting coach. She coached us for almost 2-3 months. 2-3 months, and she's trained in theater, so she helped a lot as well to get us into the actor phase. Wow. She helped us mentally prepare for the character before shooting. So, to answer the question, Achu Pao and the team basically, and Steph, really, really pushed us to say yes. In a good way, pushed us. I see, I see. Cho, from a audience point of view, I think that was also the magic of Lunana, was that we have these hidden talents like Sherab and Kelden, who had no acting experience before. So I think that sort of authenticity, that genuine, what you say, charm. Yeah, that you feel like you can connect with them because these are not these glamorous actors you've seen. Right. And the fact that you're much more relatable, the characters and the way you were portrayed, it was beautifully done. I watched it when it was premiered in theaters here in Thimphu. And it was, I mean, I can't say more about it because the world has spoken. Right. And I also think the two of them are being very humble. They have beautiful voices. Yes, exactly. They're both singers too. And Kelden's voice as Salden, her character's name is Salden. Yeah, so goosebumps, you know. True, the Ya Lebi Lhada, right? Wow. Did you know that song before, or did you have to learn it for the film? Well, I had to learn it, but before learning it, Paola made sure I knew the backstory and the meaning, no? Yes, yes. He did it. He made sure I was connected to the song before I even started shooting. So it means something to us also. To us, it sounds like a very difficult song to do, and I think it is a difficult song. Was it for you? Yeah. It is because I think there's no female version of the song to this day, and there's quite a pressure, to be honest. But yeah, I think it turned out okay. Yes, yes, beautiful. Tsering, so when this movie is aired, it's on 13th at 7 p.m., you said, right? Correct. Of October, 7 p.m. There is, like I've mentioned earlier in the introduction, there are exciting giveaways and prizes. Let's talk more about it. We want to know, how can we win? Sure. I'll give them all the answers. Yes, please. So it's a celebration. So it's a celebration, as I mentioned, to celebrate such an important occasion, the royal wedding, BBS's first year on BBS Channel 3's first year on air. So like any good celebration, we want to share the joy. So we wanted to have giveaways. And I want to just share that these giveaways were possible with the support of DHI, the Royal Monetary Authority, or RMA, and also the NEC, the National Environment Commission. So we are very grateful to these three organizations for sponsoring the prizes la. So those of you who follow our social media pages would have already seen a video that explains that there's going to be QR codes. So reminiscent of the National Day celebrations where we had QR codes to win the lottery, during the premiere of Lunana on October 13th at 7 p.m. on Channel 3, you'll have four breaks to look forward to. And these are just quick ad breaks, although BBS Channel 3 does not have ads. During these breaks, there'll be a QR code flashed on your screen. So these are four QR codes for four breaks, and there'll also be a bonus round after the credits come up. So on your Bhutan app, which is the same app that you have to download for the National Day to participate, you just have to scan the QR code, and that'll lead you to five questions. So it's like a mini quiz. So the five questions open up on your phone once you scan the QR code. Correct. I think, All right. most likely on a Google Doc. And these are multiple choice questions, so not too much pressure. No 5,000-word essays required. And then I think at the moment we're probably going to have it as the quickest fingers, the quickest answers, to make it fair la, because we don't want, not that anyone's going to do it, of course, but we don't want people to Google the answers. So we'll have a general knowledge round and other subjects that are in connection with the movie. I don't want to give too much away because then you might already anticipate. True. And some of the prizes are, from the top of my head, we have data packages, 'cause we know our young viewers, maybe some middle-aged viewers as well. We're on TikTok. We need data to upload our videos. True. Hopefully we need data for, you know, for educational purposes as well. So there's data packages, and then we also have two mobile phones, Vivos, and I think it's called a Teclast. It's a tab. I think there's four Teclasts to be won. And lastly, the grand prize is a Samsung TV. Wow, okay. So there are four ad breaks, yes, four different QR codes. Correct. With mini, it's like mini quizzes each break. I see. So for each QR code, there are how many winners? One winner? Right, multiple winners. Multiple, okay. But for the last one, or the fourth QR code break, there's only one prize, which is the television. I see. Yeah. Okay, wow. Okay, this is a huge opportunity. But everything will be also, it's already explained in our social media. We have a video, and hopefully after this interview, people will be more Yes, we can direct the social media, we have Facebook and Instagram. Instagram, correct. We're on both. Correct. So what's the handle name? BBS Channel 3, all in one word. Okay, for both Facebook and Instagram. And Instagram. Okay, so if you are interested to take this opportunity to win exciting prizes from Channel 3, follow BBS Channel 3 on Instagram and Facebook for more updates on how to do so. But most important is you have to download the Bhutan app. Bhutan app, okay, on your phone. And I think we're also working with our technical consultant, technical team to, we'll most likely have the winners flashed in the next break. So, for example, if you participated in the first break, you'll get a token. So not your ID card or your phone number, but you will get a token number, and that, if you've won, if you're one of the winners, that'll be flashed on the screen, so you'll know immediately that you won in the next in the next break. Break. Wow. Okay, so instant response, instant gratification. That's what we're aiming for. But I already want to, you know how things are, Cho. We have a plan, but sometimes there could be technical difficulties. True. So if that happens, we want your forgiveness in advance. But it will be mentioned, but there will be a notification on your social media handles. Yes, yes. If there are problems. But so far, this is the plan, that you will instantly find out if you have won in the second ad, if you have participated in the first ad. And we hope that this will, because, you know, TV is one-dimensional. With the QR codes, we're trying to make it interactive. Sure. So this is our sort of our mini goal, is to see how well we can do this feature of television viewing. Get a chance to win the brand new Samsung 43-inch LED TV, the Vivo V23, the Teclast M40 SE, data subscription for 6 months for both bmobile and TashiCell users, or Lunana merchandise. We will be having giveaways during the premiere of the film Lunana, A Yak in the Classroom. Please download the Bhutan app if you would like to participate. In each break, there will be a QR code which will lead you to five questions. Open the Bhutan app. On the home page under Events, please click BBS Channel 3. Scan the QR code during each break, answer all the questions and submit it. The winner will be announced in the following break. Good luck to all the participants. Selden and Sherab, do you plan to participate? And while watching the film, are we allowed to? Yeah, they should be. Unless, and it wouldn't be fair if the questions were related to the film and you won it. Well, there's going to be a bonus round though, which is We won't be participating. No. So for the bonus round, it's only going to be questions on the movie, and for those, the prizes are a very, very nice Lunana T-shirts and hoodies, and that's sponsored by Pao. Wow, okay, all right, wow. So Kelden and Sherab, now this film was made in 2018, released in 2019 in the country, mo. And it's now 2022. And you must have so many memories from the film. But one I want to know, and I'm sure a lot of our viewers want to know, is this was a month and a half in Lunana, up in the remote Lunana. I want to know, how were you able to maintain your hygiene there? Because it was so cold. I'll go first. Yeah, you go first. Since I didn't have a lot of scenes to be shot, I got time to take bath. Oh, okay. But starting from Pao to Sherab, I think they only took bath once. Once, and that was like God sent, and we had just the right time, and it was starting to get, like, the sun was setting, so we had to go in fast, and we have a greenhouse, and then they keep the warm water there 'cause the water will stay warmer inside the greenhouse. So we have to go rush, and there's like a crew of 46 people waiting to just take a shower. So by the time we got back, you could say we were pretty smelly. Oh my goodness. Yeah, but we didn't mind 'cause Acho Pao prepared us, and he was like, "Be ready. You guys are not gonna get a shower." And then we agreed. Wow. So yeah, we didn't take many baths. She did. 'Cause I cannot imagine being up there for that long. Did they have electricity? Yes, they do. Okay. And we carried our solar panels. Yes, I heard about that too. So why did you have to have the solar panels if they had To charge our batteries, first of all, we had a limited amount of power outlets, so we had to take our own solar panels in case any of them failed. We had a generator also, and we didn't even use it. And we had taken extra petrol just in case. But Acho Pao donated it all to the villages, and they auctioned off the power generator also at a very, very, very cheap rate. And then we didn't even use the gas generators. So it was all solar powered. We charged our batteries, our phones for our own personal pictures. So yeah, it was pretty well thought out. Yeah. And the theme of the movie is so relevant to us right now, with what is happening in the country. I didn't even, I mean, at that point, was it that prevalent, the theme, like, of people, the mass exodus from Bhutan to outside? I think so. Yeah, yeah. Yeah, so it's been Because when Pao briefed us on the script, he wanted to focus on Bhutan. So he wanted you to know that there's nowhere else like Bhutan, and also our traditional songs as well. He wanted to focus on traditional songs, and he wanted a resurgence. So that's why he focused on Yali Bi Lhadar as well. So Pao had a broad vision, and then the first script was really broad, and then you know how it is with producers and all, they condensed, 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 and what we got was really good as well, because we could focus on the main issues, global warming, the mass exodus, as you said, and also our traditional songs. And yeah, I think Acho Pao did a great job, and the team as well did a great job in bringing that message forward. And I hope people who watch it now will at least, you know, reconsider. Tseren, you have watched this film. What was your reaction? Well, I think it was a beautiful movie, and I think that's why it had the kind of reaction it did in so many countries, whether you're in Punjab or Paro or Prague. You know, everyone had a similar reaction to this movie because it touches on a lot of human elements, which transcends nationalities. And what a wonderful time to premiere such a movie also, because it was during the pandemic, we had lockdowns, people, you know, this sense of hopelessness. And here comes this treasure of a film from such a beautiful country like ours. And most of us, I know, haven't been to Lunana. I haven't. Have you? Not yet. No, not at all. So even for us Bhutanese, it was a visual treat. True. So I'm just imagining someone who's not from Bhutan, it would have been even more of a visual treat. And I have to admit, Sherab and Kelden, I am big fans, but my favorite character has to be Pemzam. True. Yeah, and yeah, she was such a diamond in the rough, mo. So I think Pao and the casting team, they hit the jackpot with little Pemzam. And yeah, she lives up there, mo. Yes. They She does. Met her after you guys reached there. Yes. Wow. And I have a special announcement is, I don't know, I think by the time this interview airs, we probably would have aired Pemzam's interview on our social media or our channel, but we managed to get an interview with Pemzam from Lunana. Wow. And she's grown up, but you can still see the twinkle in her eyes. You know that's still Pemzam. So, and also we have a teacher from Lunana called Lopen Namgay. I don't know if Sherab, yes, yeah, yes, he was there during our shoot. So Lopen Namgay also sent us a video. So we, oh, and BBS Channel 3 can be seen in Lunana, which is really nice. It's one of those inception things. You can see Lunana in Lunana. Connected, yeah, like that. Oh, okay. Let me ask my final questions to the actors here. Lunana being nominated for Oscars, it means a huge deal for the country, right? And I think when Pawo was leaving the country to go to the Oscars, you could see there was a vibe going around on social media. It was prevalent. Everybody could see that we were rooting for our film. And the fact that it was just nominated itself was a huge deal. What does it mean? What does it mean to you? It was like an inspiration, no? A gateway for bigger opportunities, a bigger picture. Also, it humbled us, the amount of appreciation and reacts we got. Yeah. And I think for Bhutan, we are a landlocked country and we're so small on a global scale. And countries, our neighbors like India, China, they try yearly to get into the Oscars. And they have great movies, great movies. Some of their movies are too good, and we're shocked that they don't get nominated. And when we were shortlisted, it was a dream come true already, 'cause we had no expectations. Achu Pawo, Ata Jimmy, the cinematographer, us, we had no expectations. And we were like, "We are shortlisted. This is the best we can do. Great job, guys." That's what Achu Pawo said. And during the nominations, we weren't even watching it. Achu Pawo was playing Fortnite. So you can see that we didn't expect to be nominated. And bigger countries have like even more high budget films and great films with great stories. So we didn't expect it. So when we were nominated, it was a huge shock. And I think for Bhutan, it is significant, though we might not feel it now. It may come in the future. And for me personally, yes, it really, really, really showed me that if we have the right team, the right mindset, we can really achieve something huge, even though we are a small country. So it's significant to me, and I hope it is to our country as well. And His Majesty has mentioned that what we can't make up in numbers, we have to make up in talents and skills, right? So I think this is proof, because Oscars is like a dream for a lot of our filmmakers. And they haven't even actually, it's not even a dream because they think it's so far-fetched. And now I've actually met, and I'm not even kidding, I've met multiple Bhutanese filmmakers and actors who are aiming for Oscars here on because Pawo has opened the gateway. Like he's laid the carpet. He's like, "Okay, if I can do it." And you mentioned His Majesty, and also I am so grateful to our Majesties for having the vision of free education, free hospitals. Because if it wasn't for free education, I don't know if I'd be here. And for me to sell myself to Achu Pawo, you know, in the audition, to have the vocabulary, it was gifted to us by our Majesties. And I'm so thankful that I was born in Bhutan. So I'm so thankful. It starts way, way back from our Majesties, and it has culminated to this moment. And I'm so thankful to be born in Bhutan. And I hope everyone is here in Bhutan. So yeah, that's just my message. I'm so thankful. To add to that, we are grateful to Her Majesty also for providing us a platform for creative artists. So, a very happy wedding anniversary la. We're lucky to be born here. We're lucky to be alive at this time, watching great films, right? Being guided by great leaders. So, Tseten, talking about this movie that is going to premiere on Channel 3, what other programs are you planning to air on Channel 3 for the 1-year anniversary of the channel? Right. So speaking of good programs, that's the cornerstone of our channel. We have a, I guess it's an ambition, a goal is we really want to offer the best in programming. And that's why I think you see a lot of international shows on BBS Channel 3. That's because we also have the philosophy of if it's already made wonderfully, why reinvent it? Why spend the resources to make something that won't be of the same standard anyway? So, but having said that, just like Sherab and Kelden mentioned, we are now, our local content creators are stepping up, are raising the bar. So we have a lot of talented people out there. And even our own in-house production, we're trying to do more of la. So we want more Bhutanese shows of that international standard, if that makes sense. Yes, yes. So on 13th October, because it's such a special day, we are also going to launch Nga Lu Sung Chita, which is for our little ones. So I think Genzo will like it. Stories from Bhutan. So we're starting off with books by Am Karma C. Tsering. Okay. I think you might have read some of her books to Genzo, The Gift, Yes, yes. Just the Way It Is, Kado Goes the Tshechu. So we'll start with that. But of course, the highlight is definitely the Lunana. And we also have another children's program. Right now, what we realize are, what's missing is good children's programming. Of course, BBS 2 has wonderful ones. Your show, Parentology, is also up there. But we wanted to have more of that on our channel as well. And we have many more in the pipeline. So we hope that our viewers can look forward to a lot more varied shows on our channel la. Yes, there's definitely a lot to look forward to, a lot of excitement in the air, especially with the prizes and the film that is going to be premiering on TV on 13th of October at 7 p.m. on BBS Channel 3. So there's a lot to look forward to from our side. There's a lot to look forward to on your side too. We hope you participate and we hope you win. Thank you so much for watching. Thank you so much for your time and thank you so much for watching. And we hope to see you guys next time. Bye. Get a chance to win the brand new Samsung 43-inch LED TV, the Vivo V23, the Teclast M40 SE, data subscription for 6 months for both bmobile and TashiCell users, or Lunana merchandise. We will be having giveaways during the premiere of the film Lunana, A Yak in the Classroom. Please download the Bhutan app if you would like to participate. In each break, there will be a QR code which will lead you to five questions. Open the Bhutan app. On the home page under Events, please click BBS Channel 3. Scan the QR code during each break, answer all the questions and submit it. The winner will be announced in the following break. Good luck to all the participants. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzang Po la, you're watching BBS News with me, Kulawati Guragai. In the headlines, Her Majesty Queen Mother Sangay Choden Wangchuck in Lunana to raise awareness on health and social issues. Loden Foundation documents intangible cultures on the verge of disappearance. And 17 runners complete the 5-day snowman race. The royal patron of the Tarayana Foundation, Her Majesty the Queen Mother Dorji Wangmo Wangchuck, inaugurated houses for low-income families in Tashiling May of Semjong Gewog in Tsirang today. The foundation provided fund and construction materials to construct houses for 26 families. The construction works began in 2015. The foundation also helped farmers to form a 28-member vegetable group in 2015. The Chiwog has over 60 households. Earlier, our family had a small house which was used both as a kitchen and a bedroom. But later, we could construct a better house with more rooms with the help of Tarayana Foundation. We are also making a good income from fruit trees and vegetables. So I decided to return home after spending a few years in Thimphu. We used leaves and tarpaulin as roofs in the past. It was difficult to reside in the houses when it rained. But we don't have any problems and worries now, as we have CGI sheet roofing. Her Majesty the Queen Mother Sangay Choden Wangchuck is in Lunana, Gasa, as part of a high-level advocacy tour. The tour is to address public health and social issues faced by Lunaps and to spread awareness on measures to prevent the issues. Her Royal Highness Princess Euphelma Choden Wangchuck is accompanying Her Majesty. The tour, which began yesterday, will end on Thursday. Her Majesty the Queen Mother addressed the people of Lunana at the Thanza Extended Classroom today. Her Majesty's address stressed the timely utilization of health services to improve the health and well-being of mothers and children, the importance of cervical cancer screening, prevention of sexually transmitted infections and HIV and AIDS, youth issues and domestic violence. ང་ལུ་ན་ན་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། Her Majesty the Queen Mother also hosted a tokha for over 500 locals who attended the public gathering. As part of the tour, a team of health workers, including a surgeon and a gynecologist, provided general medical checkups and cancer screening for the people of Lunana. Patients with serious medical conditions requiring further assessments were referred to the National Referral Hospital. The Health Ministry, the Education Ministry, ReNEW and UNFPA officials created awareness on communicable and non-communicable diseases, gender equality, protection of women and children's rights, and the prevention of all forms of violence, sexual and reproductive health, and maternal health care. Tomorrow, Her Majesty the Queen Mother will grant an audience to students and teachers of all three primary schools of Lunana. At the event, Her Majesty will award sera and host a tokha for the students and 40 civil servants. As per a news release from Office of the Gyalyum Charitable Trust, as the UNFPA ambassador to Bhutan for over 20 years, Her Majesty the Queen Mother Sangay Choden Wangchuck continues her efforts to advocate for public health and social issues in the country. Sunam Pem for BBS News. In other news, there is no denying that our age-old cultures are slowly disappearing. While the blame is on globalization and modernization, a civil society organization is doing what it can to preserve dying cultures using resources made available by the same globalization and modernization. The Loden Foundation has documented 10 intangible cultures like superstitions, songs, and oral traditions of Bhutan that are on the brink of disappearance. Yak Lha is one of the 10 documentaries the Loden Culture team published. Yakla presents the declining trend of yak herders and a ritual performed for the well-being of the yaks, the main source of their livelihood. The documentary revolves around Mem Damchola, who is one of the few remaining yak herders. Because of the modernizations and globalization, so it's going to be very fragile stages. So we have to find the right national policies and to safeguard the intangible cultural heritage in the Bhutan. You have so much of the rich cultures, intangible cultural heritage exists, but I heard that the young generations is not interested. Similarly, there are many such intangible cultures in the country that are on the verge of disappearing. According to the officials of the Loden Foundation, understanding cultures help understand the differences. And if these cultures are not recorded and archived, differences will prevail, causing disharmony. The Loden Foundation made the documentaries in collaboration with the International Information and Networking Center for Intangible Cultural Heritage in the Asia Pacific Region, or ICHCAP. For Kinley Dem, Sonam Pem for BBS News. We have Sangay Tsering, President of Loden Foundation, in the studio to elaborate on the documentary. Welcome, la. So, we as Bhutanese take pride in our many unique culture, but why is Loden Foundation only documenting 10 of them, la? Last, thank you, la. Yes. We are definitely on a quest to cover more, la. With the support that we've received, and we had to choose 10, la. But this, we would like to share that 10 is a start, la, and we'd like to do more. Yes. Yes. So, how many more would there be, la, if you have to? Now, I would like to share this, la. A while back, Loden Foundation had done a study, la, yes, and in which numerous interesting, the cultural aspects were listed. There were about 1,600 of them, la. Wow. And subdivided into seven different groups. That was a project which was done, initiated around 2002, 2003, la. Yes. So, it basically shares that there's a lot to be documented, la. Yes. If I were to give a number, I think it would not do justice at the moment, la. But yes, la, 10 is definitely not where it's ending, la. La, so you started with the 10 numbers. So how long do you think you will take to document that many numbers? Well, thank you. To really share a timeline would be difficult, la. I think there's so many facets to it, yes, no, la? Yes, yes. Financial support, yes, access to finance to make, yes, it. And also, we have a small team at Loden. And with access to finance and fund support, definitely we could expand our team. Yes. And documenting culture, we have to do actual justice to what we are documenting as well. Sure. So, cannot really give you a timeline, la, but I think there's a lot of resources, cultural heritage resources to be covered. Yes, so what were the challenges faced while documenting, la? Las, the community was very open, la. I'm not a cultural expert, but I wear the hat of the president of Loden Foundation. So prior to coming here, I had a discussion with my team, la. So what were the difficulties? I was asking them, and all of them actually put up a smile, la. Yes. They said that the community was very open. Yes. But the difficulty, like I shared before, la, was actually really trying to narrow down which 10 do we do, la. There are so many out there, and it was a difficult choice to actually pick the 10, la. Yes. So, with modernization and increasing global outlook, how challenging would it be to revive and preserve and remain relevant and viable to younger generation, la? Yes. So, what I'd like to share here, la, I'd like to cite the example, pick on the snowman race, which is just being organized, being completed today, mo la. Culture is ever evolving, and to stay relevant is the key, mo la. Yes. The snowman race, the whole trail itself is built on the whole cultural stories, mo la, of how our highlanders are living and how climate change has basically changed their lives, mo la. Yeah, yeah. So building on culture, and what happened was, let's say, la, the snowman race, 50 years ago, 40 years ago, it was a trail used by the Lunaps. Mo la. And then came tourism, 1970 opened up to tourism. True. Then it became the snowman trek. Mo la. And now it's the snowman race, basically telling the whole world a story about climate change impacting their lives. So that's how I think culture and heritage actually stays relevant in this particular space and time la. Yes. And if we were to really hold on what was in the same place right now, I think that would not really prove to be beneficial at this point la. Yes, so moving on. So what are your future plans la? So I was basically given this responsibility as the president of Lhotun Foundation. The whole intent was, Sangay, you're younger than me. My predecessor, that's what he told me. No la. So the organization has to stay relevant. And it has been about not even a year. So much for me to learn la. Yes. And to really share if there is a very clear path, it would be unfair at this point. But I think there are so many things which could be done la. And the key thing that resonates with me is culture and heritage la. One thing that needs to be adopted and a transformation required in this particular space is refinement and making things better. No la. I think just because we used to walk before, now we just cannot say, like, we walked before. Like, we cannot just be riding horses in Thimphu town, no la. True. Times have changed. There was a time when our mom and dad rode fossil fuel cars. For us, it has come to a point we are talking about electric vehicles. But sometimes I sit down and I think maybe it's time to give up cars. So we're running into a whole loop la. Yes, yes. So this is what's running through my mind. Yes. And I think we are onto something la. Lastly, anything else you would like to add? I would like to take this opportunity to share the gratitude to the agencies la, the National Library and the Department of Culture, Ministry of Home and Cultural Affairs, and we have done digitizing books la, our religious texts, with the Tratshang as well. We have never really had the opportunity to formally come on air and thank them la. So I take this opportunity. Thank you, BBS, for giving us this spot la, and the international donors for supporting us in our quest to document and digitize the cultural aspects of Bhutan la. Thank you so much for joining us, and congratulations. And I wish you all the best for future documentaries la. Yes, thank you so much. Thank you so much. Now moving on, in Tsirang, adzuki beans farming is gaining popularity among farmers in the district. The bushy non-climbing bean species is easy to sell and can fetch attractive prices compared to other beans. More than 50 households in Sergithang Gewog are cultivating adzuki beans on over 21 acres of land. Subhash Rai is one among many growing adzuki beans for the first time in Sergithang Me Chiwog. The 21-year-old is busy weeding the beans with his family members. The family has leased more than 1.5 acres of land from a private individual to venture into large-scale adzuki beans production. The land was left fallow until he took up. My family decided to grow the beans this year after the Gewog Agriculture Extension Supervisor told us we will be getting good income from the beans. The officer also told us we can harvest twice from a one-time plantation. If we get a good harvest and good income this time, we will grow the beans next year as well. We are convinced that the government will take the product being Ngultrum 250 per kilogram, irrespective of a marketing issue. Our fellow farmers who grew the beans last year told us that the beans grow well here. So my family got confidence from them to take up the adzuki beans farming this year. Only six households in Sergithang Me Chiwog have grown the beans in a few decimal last year on a trial basis. The farmers say the production was good and fetched good prices. This time, the Gewog Agriculture Extension Office distributed 300 kilograms of adzuki beans seeds to farmers. Last year, I grew the beans only on a few decimals since I grew the beans for the first time. The beans fetched a good price. This time, I've grown the crop on an acre. I've sowed all the 5 kilograms of seeds distributed by the Gewog Agriculture Extension Office. The farmers started sowing the beans in August and will be ready for market by February next year. Agriculture officials said the Agriculture Research and Development Center in Yosipang in Thimphu will help facilitate the export to Japan through the flagship organic program. The beans are used widely for baking cakes and manufacturing biscuits in Japan. For Pema Tshewang in Tsirang, Tshering Zam, BBS News. Over in Pema Gatshel, Phuenling Tso or Phuenling Lake at Kolomri of Dechenling Gewog is on the verge of disappearance. This happened after residents started cultivation around the lake a few decades ago. But thanks to an initiative by the forestry officials, the residents are now trying to save the dying water body by digging trench above the lake. Residents of Kolomri started digging these trenches to keep water flowing for Rizumo and Dungchilo residents below the lake. Each of these trenches are a foot deep and up to 3 feet wide. They will collect the rainwater and their highly permeable soil will allow the water to quickly seep into the lake. In addition, they have also dug pits to store rainwater. The lake is a wetland spanning almost 100 acres. But residents of Kolomri, Dechenling Gonpung and Shingchongri Chiwogs started clearing the forests and bushes and began cultivating paddy on some portions of the wetland a few decades ago. In a bid to save the lake, the government provided land substitution and stopped farmers from cultivating nearby the water body. In the past, when it rains, the water overflows and the lake started drying up during the dry season. Now, after digging up the trenches, we are expecting water to seep into the ground, which will help restore the lake. The lake used to be a large water body in the past, but with increase in population over the years, people started cultivating, which has caused the lake to dry up gradually. We used to cultivate paddy nearby and had to stop it, fearing the water sources may dry and that we would eventually be forced to abandon the place due to water shortage. The United Nations Development Programme Country Office, the Royal Society for Protection of Nature and the Department of Forest and Park Services are supporting the revival project. According to the Gewog administration, besides saving the water body, the revival project will boost the livelihood of farmers. They are clearing a trekking route to attract tourists in the community. Although the wetland doesn't host endangered animal or plant species for now, rufous-necked hornbill can be sighted in the area. ད་མ་འོངས་པ་ལུ་འདི་གཙོ་བོ་ར་ལྟ་བཤལ་པ་ནཱ་འོང་ནི་གི་ཐབས་ལམ་ཅིག། We are planning to welcome tourists in the future. For that, we have developed a hiking trail. When we talk about tourism, we mean both foreign and domestic tourists. They can visit the lake and hike or even have a picnic. We are developing a 5-kilometer long trekking route around the lake. མཚོ་སྐོར་ར་རྐྱབ་སྦེ་སྦེ་ཤེས་འགྱོ་ནི་གི་འདི་ད་ཧ་ལམ་ཀི་ལོ་མི་ཊར་ལྔ་དེ་ཅིག་ཡོད་ཟེར་ཞུ་ནི། ང་བཅས་པི་ལིང་མཚོ་འདི་བསྐྱར་གསོ་འབད་བ་ཨ་ནི་སྦེ་ཡར་སོང་པ་ཅིན་འདི། If the lake revives soon, we are expecting to receive tourists for trekking, bird watching, to see the animals and other species in the water. འོང་ནི་འདི་ལས་གནམ་མེད་ས་མེད་མ་འོངས་པ་ལུ་ཕན་ཐོགས་སྦོམ་འོང་ནི་མས་ཟེར། The revival project first began in 2014 with the villagers enclosing the lake with fencing. Later, they started the construction of the trekking trail, plantation of fruit trees, and installation of rainwater harvesting technologies. The lake revival project will benefit around 300 households of three chiwogs in Dechenling Gewog. The Royal Society for Protection of Nature also developed a guideline on the management of lake for the community. For Thinley Dorji in Pemagatshel, Sonam Pem for BBS News. In sports, Team Bhutan vows out of the Sheikh Russel Cup Invitational Team Chess Championship. Bhutan lost to host Bangladesh, Sri Lanka, Nepal, Pakistan and Maldives in the last 5 days. Six countries, including Bhutan, participated in the competition. Five Bhutanese players, including the team captain, participated in the championship. The first ever snowman race came to a close today with 17 runners completing the 5-day ultra marathon at Chamkhar in Bumthang. The race, dubbed one of the toughest in the world, saw 29 international and Bhutanese athletes taking part in it. However, 12 of them decided not to continue the race. As the runners touched the finish line, Hundreds of people gathered at Chamkhar football ground cheered for them. 11 male and six female athletes completed the race. Sangay, Gawa Zangpo and Sangay Wangchuk are the top three racers for the day. They finished the final 43-kilometer lap in less than 5 hours, which would usually take 2 days on foot. It was really difficult, but was adventurous at the same time. I've reached places where I have never been. Most of all, I'm happy that I made it safely from Gasa to Bumthang. I would say it's quite difficult to put the experience in words. The mountains, the people, a term that we used often when we were out there was magical. I have done a lot of races who claim to be the toughest race in the world, and I would say in many ways, yes, it is the toughest. This is my first experience in Bhutan, my first time being with Bhutanese people. It was really moving to chase them around every day. And also, we're not here just to be racers, we're here to be learners and then to go and be storytellers. And so that's what kept me going when it was difficult. I was praying the whole time that I don't come across wild animals. However, I had a great experience as the race went on, seeing beautiful landscapes. I have never imagined there would be such a beautiful place like those that I came across, even if I am a Bhutanese. The Snowman Race aims at bringing global attention for climate action. The runners shared their experiences of signs of climate change seen along the race course. You could see the mountain and the glaciers, and then the large moraine where the glacier had been. And so I can only imagine, you know, a couple decades ago that would have all been full of ice, and now there was, you know, some ponds of water and just rock. On day three, we went through a very wide riverbed, and you can see how the river has meandered all over the place and carved away different parts. A really nice old farmer came out with a bowl of apples for us and gave us some apples. And he was telling us how the river used to be a really big, wide river there and that it was just trickling. The official declaration of the winners and prize awarding ceremony will be held tomorrow morning. A tree nurturing program will also be conducted, followed by the Bhutan Climate Action Conclave in the evening. For Keep Chu in Bumthang, Yeshe Gyaltsuen, BBS News. In the latest update on the war in Ukraine, Russia has attacked the center of Kyiv with drones and shelled other cities around the country. The attack during the rush hour this morning is the second time in a week it has unleashed strikes across Ukraine while its forces face setbacks on the battlefield. Soldiers fired into the air trying to shoot down the drones after a blast rocked central Kyiv. An official in Ukraine's presidential office said three people were killed in an attack on a residential building in Kyiv. Black smoke poured out of the windows of a blasted building, and emergency service workers toiled to douse flames. According to media reports, Ukraine said the attacks were carried out by Iran-made suicide drones, which fly to the target and detonate. Russia's defense ministry said it had carried out a massive attack on military targets and energy infrastructure across Ukraine using high-precision weapons. The strikes came exactly 1 week after Russia unleashed its heaviest aerial bombardment of Kyiv and other Ukrainian cities since the start of the war. Pup Kim, BBS News. Reminder of the headlines. Her Majesty Queen Mother Sangay Choden Wangchuck in Lunana to raise awareness on health and social issues. Loden Foundation documents intangible cultures on the verge of disappearance. And 17 runners complete the 5-day snowman race. In the weather forecast from the National Center for Hydrology and Meteorology, the next 3 days will be partly cloudy to mostly sunny across the country. Gusty winds are likely over northern parts of the country tomorrow. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. Consequent to the public notification dated 31st of August 2022, the Election Commission of Bhutan notifies that the seminar is scheduled to take place on 21st of October 2022 at Termalingkha in Thimphu. All candidates intending to contest NC election 2023 are requested to attend the seminar without fail. For further query,